པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ལོ་ལྔའི་ནང་འཁོད་གསོ་བའི་དྲུང་འཚོ་ཚུ་རྒྱལ་ཁབ་ནང་ར་སྦྱོང་བརྡར་འབད་མི་ཤོ་ཐེངས་དང་པ་ཅིག་འོང་ནི་མས། དེ་ཡང་རྒྱལ་ཁབ་ནང་ལུ་གསོ་བའི་ཤེས་ཡོན་འདི་ཡར་དྲག་གཏང་ནི་གི་དོན་ལས་སློབ་ཕྲུག་25གིས་MBBS ཟེར་མི་དྲུང་འཚོ་གི་སློབ་སྦྱོང་ལས་རིམ་འདི་རྒྱལ་ཁབ་ནང་ར་འབད་ནི་མས། ཏེ་དྲུང་འཚོ་གི་སློབ་སྦྱོང་ལས་རིམ་འདི་ཡང་ཁ་ཙ་རྒྱལ་མཚན་ཁབ་ཏུ་བཞེས་པའི་དུས་སྟོན་ཐེངས་12པ་དང་འབྲེལ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་སེམས་རྟོགས་ཁ་རྫོང་ནང་ལུ་སྦེ་སྒོ་འབྱེད་འབད་ནུག། དྲུང་འཚོ་གི་སློབ་སྦྱོང་ལས་རིམ་འགོ་བཙུགས་ཀྱི་རྟེན་འབྲེལ་ནང་བློན་ཆེན་བློ་གྲོས་ཚེ་རིང་གིས་རྒྱལ་ཁབ་ནང་ལུ་MBBS ཟེར་མི་དྲུང་འཚོ་སློབ་སྦྱོང་ལས་རིམ་གསརཔ་འགོ་བཙུགས་མི་དེ་གིས་འབྲུག་གི་གསོ་བའི་ལམ་ལུགས་ཡར་དྲག་གཏང་ནི་ནང་ཁག་ཆེ་ཤོས་ཅིག་ཨིན་པས་གསུངས་ཡི། ད་རུང་བློན་ཆེན་གྱིས་ལས་རིམ་འདི་ད་ལྟོ་འགོ་བཙུགསཔ་ཅིག་ཨིན་རུང་ད་རུང་ད་ལས་ཕར་འབད་དགོཔ་བཅའ་དགོཔ་ལེ་ཤ་ཡོད་ཟེར་ཨིན་མས། དེ་བཟུམ་སྦེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེའི་གཙོ་འཛིན་གྱིས་ཡང་རྒྱལ་ཁབ་ནང་དྲུང་འཚོ་གི་སྦྱོང་བརྡར་དེ་གིས་རྒྱལ་ཁབ་ནང་གསོ་བའི་དྲུང་འཚོ་ལངམ་སྦེ་མེད་པའི་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་དང་གཅིག་ཁར་སློབ་སྦྱོང་འབད་མི་ཚུ་གིས་འབད་རུང་ལས་རིམ་འདི་རྒྱལ་ཁབ་ནང་དྲུང་འཚོ་རང་མགོ་རང་འདྲོངས་ཀྱི་དོན་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས་ཟེར་ཨིན་མས། ནད་ཡམས་ཀོ་བིཌ་19འདི་ཐོན་པའི་གི་སྐབས་སུ་ལུ་ང་བཅས་ཀྱི་རྒྱལ་ཁབ་ནང་ལུ་སྨན་ཁང་ནང་ལས་ཕར་དྲུང་འཚོ་དང་སྨན་པ་འདི་ཚུ་མ་ལངམ་པར་ག་དེམ་ཅིག་དཀའ་ངལ་བྱུང་ས་ག་གིས་མཐོང་པས་ཟེར་ཞུ་ནི། དེ་བཟུམ་མའི་གི་རྐྱེན་འདི་དུས་ནཱ་ལས་ཕར་འབད་རུང་ད་རེས་ནངས་པ་འབད་རུང་དེ་བཟུམ་འབྱུང་ག་མི་འབྱུང་ག་མི་ཤེས་པས་ཟེར་ཞུ་ནི། དེ་གི་དོན་ལུ་ང་བཅས་ཀྱི་རྒྱལ་ཁབ་ནང་ལུ་དྲུང་འཚོ་གི་སྦྱོང་བརྡར་སྤེལ་ཁང་ཅིག་སྒོ་ཕྱེ་སྟེ་གི་འབད་བ་ཅིན་དུས་མང་པོ་ནང་ལུ་ནད་ཡམས་ག་ཅི་རྐྱེན་ངན་ག་ཅི་བཟུམ་ཅིག་བྱུང་སྟེ་གི་ར་འབད་རུང་ང་བཅས་ཀྱི་རྒྱལ་ཁབ་ནང་ལུ་མདའ་ཐེབས་པ་གིས་མདའ་འབག་མདུང་ཐེབས་པ་གིས་མདུང་འབག་སྟེ་གི་སྦེ་ང་བཅས་ར་གསོ་བའི་ཧིང་ཁ་ནང་ལུ་ག་ར་སྒྲིང་སྒྲི་སྦེ་སྡོད་ཚུགས་པས་ཞུ་ནི། Starting the MBBS program in our country. རྒྱལ་ཁབ་ནང་ལུ་གསོ་བའི་དྲུང་འཚོ་གི་སློབ་སྦྱོང་འགོ་བཙུགས་མི་འདི་ཁག་ཆེ་ཤོས་ཅིག་ཨིན། དེ་ཡང་ད་ལྟོ་ཚུན་ཚོད་སློབ་ཕྲུག་དཔེ་ཆ་ལེགས་ཤོམ་ཡོད་མི་ལེ་ཤ་ཅིག་ར་གསོ་བའི་ཤེས་ཡོན་གྱི་དོན་ལས་ཕྱིའི་རྒྱལ་ཁབ་ཚུ་ནང་འགྱོ་དགོཔ་ཐོན་ཏེ་སྡོད་ཡི། ཏེ་རོགས་ཀྱི་རྒྱལ་ཁབ་ལུ་བརྟེན་ནི་འདི་མར་ཕབ་འབད་ནིའི་དོན་ལུ་རྒྱལ་ཁབ་ནང་ལུ་ར་སློབ་སྦྱོང་ལས་རིམ་འགོ་བཙུགས་མི་འདི་ལེགས་ཤོམ་ཨིན་མས། Starts the MBBS program in our country. ཏེ་གསོ་བའི་དྲུང་འཚོ་གི་སློབ་སྦྱོང་འདི་ཡང་སང་ཕོད་སྤྱི་ཟླ་དང་པའི་ནང་ལས་འགོ་བཙུགས་ནི་ཨིན་མས། དེ་དང་གཅིག་ཁར་ད་ལས་ཕར་ཕྱི་རྒྱལ་གྱི་སློབ་ཕྲུག་ཚུ་ཡང་གསོ་བའི་དྲུང་འཚོ་གི་ཤེས་ཡོན་སྦྱང་པར་རྒྱལ་ཁབ་ནང་འོང་ནི་གི་དམིགས་གཏད་བསྐྱེདཔ་ཨིན་མས། འབྲུག་རྒྱང་བསྒྲགས་ཀྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། སྤུ་ན་ཁ་བླམ་དཔལ་རི་གླིང་གའི་ས་གོ་ནང་ལུ་སྣུམ་འཁོར་ཐུག་རྐྱེན་བྱུང་མི་གི་ནང་ལས་ད་རེས་ནང་མི་བཟའ་ཚང་གསུམ་གྱི་ཕུངམ་ཐོབ་ཡོདཔ་ད་ཁོང་ཚེ་འདས་ཚུ་ཡང་ཨ་པ་དང་ཨའི་དེ་ལས་བུ་གཅིག་ཨིན་མས། ཏེ་ཁོང་ཆ་ཁྱབ་ཡང་གཟའ་པ་སངས་ལས་གར་སོང་མེད་པའི་སྐོར་ལས་སྙན་ཞུ་འབད་དེ་ཡོད་རུང་ད་རེས་འབད་བའི་སྒང་ལས་ཁོང་གིས་བཏང་མི་སྣུམ་འཁོར་འདི་ལམ་འོག་ལས་མར་མི་ཊར་130དེ་ཅིག་གི་ས་ཁར་འབབ་རི་ཡོདཔ་ཨིན་མས། ད་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་རྐྱེན་ངན་འདི་ཡང་དེ་ཚེ་ཁོང་བཟའ་ཚང་ཚུ་སྤུ་ན་ཁ་ལས་ཕུན་ཚོགས་གླིང་ཁ་ཐུག་འགྱོ་བའི་སྐབས་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་ཁོང་ཚེ་འདས་ཚུ་གི་ཕུངམ་འདི་ཚུ་ཡང་ཏེ་ཁོང་ར་གི་ཉེ་ཚན་ཚུ་ལུ་རྩིས་སྤྲོད་ནུག། དེ་དང་གཅིག་ཁར་ད་ལྟོ་སྣུམ་འཁོར་འདི་ཏེ་ག་ཅི་ལུ་བརྟེན་ཏེ་ཐུག་རྐྱེན་བྱུང་བྱུངམ་ཨིན་ན་མ་ཤེས་པར་ཡོད་རུང་ཁྲིམས་སྲུང་གི་ཧོངས་ལས་ཞིབ་དཔྱད་ཚུ་འབད་བའི་བསྒང་ར་འདུག། མི་སེར་དམངས་གཙོའི་ཚོགས་པ་གིས་ད་རེས་ཐིམ་ཕུག་ལུ་སྦེ་ཚོགས་པའི་ཞལ་འཛོམས་ཀྱི་ཏེ་ཚོགས་པའི་སྐབས་ཧེ་མ་གི་བློན་ཆེན་ཚེ་རིང་སྟོབས་རྒྱས་འདི་ཚོགས་པའི་གི་གཙོ་འཛིན་སྦེ་གདམ་ཁ་རྐྱབ་ནུག། དེ་བཟུམ་སྦེ་གཙོ་འཛིན་འོགམ་འདི་ཧེ་མའི་ཞབས་ཏོག་བློན་པོ་རྡོ་རྗེ་ཆོས་སྒྲོན་གདམ་ཁ་རྐྱབ་ཡོདཔ་མ་ཚད་ཚོགས་པའི་ཡོངས་ཁྱབ་དྲུང་ཆེན་འདི་ཀུན་དགའ་བཀྲ་ཤིས་དང་རྩིས་འཛིན་པ་འདི་ཚེ་རིང་སྐྱིད་ཡོདཔ་ཨིན་མས། ཏེ་ཞལ་འཛོམས་འདི་ནང་ལུ་ཚོགས་པའི་འཐུས་མི་440ལྷགཔ་ཅིག་གིས་གྲལ་ཁར་གཏོགས་ནུག། ཁ་ཙ་རྒྱལ་འཛིན་ཁ་ཐུག་བཞེས་པའི་དུས་སྟོན་ཐེངས་12པ་དང་འབྲེལ་A Guide for Export from Bhutan to Australia ཟེར་མི་ལམ་སྟོན་ལས་རིམ་ཅིག་ཡོངས་འབྲེལ་གྱི་ཐོག་ལས་སྒོ་འབྱེད་འབད་ཡི། ལམ་སྟོན་དེ་ཡང་ཀེན་བེ་ར་ལུ་ཡོད་པའི་འབྲུག་པའི་གཞུང་ཚབ་ཀྱིས་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་དང་ནུབ་ཕྱོགས་སིཌ་ནི་གཙུག་ལག་སློབ་སྡེ་གིས་རྒྱབ་སྐྱོར་འབད་དེ་གསར་བཏོན་འབད་ནུག། ཏེ་ལམ་སྟོན་དེ་ནང་འཁོད་ཀྱི་སོ་ནམ་ཐོན་སྐྱེད་ཚུ་ཨོསི་ཊེ་ལི་ཡ་ལུ་ཕྱིར་ཚོང་འཐབ་མི་གི་ཉམས་མྱོང་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། ས་སྨུག་པོ་དེ་ཆརཔ་སིམ་སིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་1གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉན་མི་ཁར་ས་དང་དབྱིབས་ལག་མཐོང་ཡང་ཕོག་དོ་ཡོདཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་མགྱོནམ་བསྐྱལ་ནི་དང་ལེན་ནི་དེ་ལས་གསོན་གཤིན་གྱི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་2གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་དང་གོང་མའི་ཞབས་ས་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ཏེ་ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་4པ་ལས་འདམ་དྷ་ར་དང་ཀར་པོ་རེ་ཊར་གྱི་ས་མཚམས་བཅད་ནི་དང་ས་གནས་ས་ཁོངས་འཆར་གཞི་བསྐྱར་ཞིབ་ཀྱི་ལཱ་ཚུ་འགོ་བཙུགས་ཅི་ཟེར་ཨིན་མས། དེའི་དོན་ལུ་སའི་ཇོ་བདག་ཚུ་ལུ་འགྲུལ་འཕྲིན་དང་མི་སྡེ་བརྡ་བརྒྱུད་ཐོག་ལས་ས་མཚམས་བཅད་ནི་དང་བསྐྱར་ཞིབ་སྐབས་བཅའ་མར་གཏོགས་དགོ་པའི་གི་སྐོར་ལས་བརྡ་སྐུལ་ཚུ་འབད་ཡོད་རུང་མང་ཤོས་ཅིག་གིས་ར་འབྲེལ་གཏོགས་མ་འབད་བར་ཡོད་ཟེར་ཨིན་མས། དེ་བཟུམ་སྦེ་ཇོ་བདག་ལ་ལུ་ཅིག་དང་གཅིག་ཁར་འབྲེལ་མཐུན་འབད་མ་ཚུགས་པར་ལུས་ཏེ་ཡོད་མི་དེ་ཡང་རང་སོའི་ཁ་བྱང་ཚུ་སོར་ཡོད་མི་ལུ་བརྟེན་ཏེ་ཨིནམ་ལས་དེ་གིས་གོང་འཕེལ་གྱི་ལས་སྣ་འགོ་བཙུགས་ནི་ལུ་བར་ཆད་རྐྱབ་སྟེ་ཡོད་ཟེར་ཨིན་མས། ད་ལས་ཕར་སྙན་ཞུ་ཚུ་རྒྱལ་ཡོངས་ས་ཆ་ལྷན་ཚོགས་ནང་ལུ་བཏང་ནི་ཨིནམ་ལས་ཇོ་བདག་ཚུ་གིས་མི་ངོམ་སྦེ་ར་ཡང་ན་དབང་ཚད་བྱིན་ཏེ་ཡོད་པའི་ངོ་ཚབ་བཏང་སྟེ་སྤྱི་ཟླ་10པའི་གི་སྤྱི་ཚེས་31གི་ནང་འཁོད་ལུ་ངེས་པར་དུ་བཅའ་མར་གཏོགས་གནང་ཟེར་ཨིན་མས། ག་དེམ་ཅིག་སྦེ་གསལ་བསྒྲགས་དེ་ལུ་ངོས་ལེན་མེད་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེ་གིས་ངོས་ལེན་མི་འབད་ཟེར་ཨིན་མས། ཧེ་མ་འབྲེལ་གཏོགས་མ་འབད་བར་ལུས་མི་སའི་ཇོ་བདག་ཚུ་གི་མིང་ཐོ་ཚུ་ www.phunchom.bt ནང་ལུ་བྱིན་ཏེ་ཡོདཔ་ད་འདམ་དྷ་ར་ས་གནས་ས་ཁོངས་འཆར་གཞི་གི་དོན་ལུ་ཨིན་པ་ཅིན་དྭངས་ཆུ་འབྲུག་པ་དང་གཅིག་ཁར་17662789དང་ཀར་པོ་རེ་ཊར་གྱི་དོན་ལུ་ཨིན་པ་ཅིན་ཚེ་རིང་བསམ་གྲུབ་དང་གཅིག་ཁར་17664523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་མ་ཚད་རྒྱུ་དངོས་ཀྱི་ཇོ་བདག་ཚུ་གིས་སྤྱི་ལོ་2012ལོའི་རྒྱུ་དངོས་ཁྲལ་ཚུ་མ་བཏབ་པར་ཡོད་པ་ཅིན་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་ལུ་བཏབ་གནང་ཟེར་ཞུ་བ་འབདཝ་ཨིན་མས། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། ཀབ་ཨ་ནི་ཕྱི་ཁར་བཏོན་བཅུག་སྨོ། ཨ་ལུ་གིས་ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་ཀབ་ཕྱི་ཁར་བཏོན་ཤིག། ཨོ་ཏེ་བཙུགས་ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. རང་ཟླ་དགུ་པའི་ཚེས་8ལས་11ཚུན་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆོས་དབྱིངས་བཙུན་གྱི་མི་སྡེ་ལྷ་ཁང་གསར་སྒྲུབ་ཀྱི་རབ་གནས་འདི་ཤར་སྟོད་རིགས་གསུམ་མགོན་པོའི་བརྒྱུད་འཛིན་གྲྭ་ཚང་གི་བླམ་གིས་གཙོས་པའི་བླ་སློབ་ཞལ་གྲངས་50ལྷག་ཙམ་གྱིས་ཞབས་དྲུང་དག་སྣང་མའི་གསུང་ཆོག་དང་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་ནི་དང་སྐྱ་སེར་ཕོ་མོ་རྣམས་མ་ཎི་དང་བཛྲ་གུ་རུ་བགྱང་སྟེ་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། བདེ་ཆེན་འདི་མཐོ་རིམ་སློབ་གྲྭ་མཇུག་བསྡུ་སྟེ་ཐིམ་ཕུག་ལུ་སྡོད་མི་ཅིག་ཨིན། མོ་གིས་ལཱ་གཡོག་གི་དོན་ལུ་ལས་སྡེ་དང་རྫོང་ཁག་ཚུ་ནང་ཞུ་ཡིག་ཚུ་བཙུགསཔ་ད་ལས་སྡེ་རེ་རེ་གི་དོན་ལུ་ཡི་གུའི་ལཱ་དང་བཀང་ཤོག་དེ་ལས་ཞུ་ཡིག་ཚུ་འབྲི་དགོ་པའི་ཁར་དེ་མ་ཚད་གནང་བ་དང་ཡིག་ཆ་ཚུ་ལེན་པར་ལས་ཁུངས་ཁག་ཚུ་ནང་ལུ་འགྱོ་དགོཔ་ཨིན་པས། ཨ་ནི་འདི་ཨོམ་ངལ་སི་སི་དང་དུས་ཡུན་རིངམོ་སྦེ་འགོར་ཟད་འགྲོ་ཡང་སྦོམ་འགྱོཝ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་བདེན་དཔྱད་འབད་བཏུབ་པའི་རང་གི་ངོ་སྤྲོད་ཡིག་ཆ་ཚུ་བསགས་བཞག་སའི་ཌི་ཇི་ཊལ་ཝ་ལེཊ་ཅིག་ཨིན། འདི་ནང་ལུ་ཡོད་པའི་ངོ་རྟགས་ཐབས་ཤེས་འདི་གིས་ཞབས་ཏོག་སྤྲོད་མི་ཚུ་དང་གློག་ཐོག་འབྲེལ་བ་འཐབ་པའི་སྐབས་ཡུདཔ་ཐེངས་ཅིག་ནང་བདེན་ཁུངས་དང་བདེན་དཔྱད་ཚུ་འབད་ཚུགས་པའི་ཞབས་ཏོག་ཐོབ་ཚུགས། འདི་ལུ་བརྟེན་བདེ་ཆེན་མོ་རའི་ཡིག་ཆ་སྐུགས་ཐོ་གནང་བ་ལག་ཁྱེར་ཚུ་ག་ར་མོ་རའི་ཝ་ལེཊ་ནང་ལུ་བདེན་དཔྱད་འབད་ཡོད་པའི་ངོ་སྤྲོད་ཡིག་ཆ་སྦེ་ལག་ལེན་འཐབ་ཚུགསཔ་མ་ཚད་མོ་རའི་ངོ་སྤྲོད་ངོ་མ་དང་ངོ་སྤྲོད་ཡིག་ཆ་ཚུ་བདེན་དཔྱད་འབད་བཏུབ་པའི་ཨང་ཅན་སྒྲིག་བཀོད་ནང་བསགས་བཞག་ཚུགས་པས། ད་བདེ་ཆེན་མོ་ར་དངོས་སུ་སྦེ་ཡིག་ཚང་ཁག་ལས་ཕར་འགྱོ་མ་དགོ་པར་ལཱ་གཡོག་གི་ཞུ་ཡིག་དང་ཡིག་ཆ་ཚུ་གློག་ཐོག་ལས་སྤྲོད་ལེན་འབད་དེ་བཙུགས་ཚུགས་པས། ད་རེས་སྤ་རོ་ལུ་ལས་འཛིན་ཅིག་ནང་གཡོག་ཐོབ་སྟེ་ཡོད་མི་བདེ་ཆེན་གྱིས་མོ་རའི་གཡོག་གི་ངོ་སྤྲོད་ཡིག་ཆ་མོ་རའི་ཝ་ལེཊ་ནང་ལུ་སྦེ་ཐོབ་ཅི། ཨ་ནི་ངོ་སྤྲོད་ཡིག་ཆ་ཚུ་ལག་ལེན་འཐབ་སྟེ་ཚོང་འབྲེལ་དང་གཞུང་གི་ཞབས་ཏོག་ཚུ་གློག་ཐོག་ལུ་སྦེ་ག་ཏེ་ལས་འབད་རུང་ནམ་ར་འབད་རུང་ཐོབ་ཚུགས་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་པས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུངས། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ ཟེར་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་ཨ་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་མཇུག་གི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ། འདི་ཨ་ནི་གིས་འདྲོག་མི། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་དང་ལོངས་སྤྱོད་འདོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་པས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་བྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་ཅིག་དང་ཕྱད་དེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་འགྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གི་འབད་ས་ཅིག་རུང་ཏེ་ད་ཅི་གོང་ལས་བཤད་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ཏེ་འབད་ས་ཅིག་རུང་རིང་ཐག་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རྒྱུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་གྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གི་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་འདི་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་མཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་གཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལས་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་བ། མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡང་མྱོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་རྟག་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་བསྒྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་ཨིན་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལུ་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅི་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ། ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བའི། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བའི། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བའི། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་མས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་མེན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མི་དགོ་པས། རིགས་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་དེ་ལུ་སྙིང་རྗེ་གི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ས་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོགཔ་སྦེ་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་པ་དེ་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་དྲིལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་དུར་ཁྲོད་ནང་འགྱོ་མ་ཚུགས་ཏེ་འབད་ས་ཅི་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་རྫིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་ནུག། ལཱ་འཛོལ་ཞིནམ་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་གནམ་ཁ་ལས་མར་རྡོ་འབུད་དོ་བཟུམ་སྦེ་འདུག་ཨ་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་གྲ་རྒྱས་དྲགས་སྦེ་དགའ་ཏོང་ཏོ་སྦེ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་ར་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་གཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་སྐྱིད་རུང་ག་མང་པོ་ས་ཅིག་བལྟ་ད་ལྟོ་ད་རེ་ཤེས་པ། ཏེ་ཁོང་དང་འདྲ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 ་མ་ཟེར་ཕྱེད་ཀ་གིས་ཕྱེད་ཀ་བདའ་ཞིནམ་མེད་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས་ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་དྲག་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་སྐྱེད་ཀ་རྒྱ་ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་སྒྲིག་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་ཏེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་སྡུག་དྲགས། རོ་ཁྱི་སྡུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་སྟེ། ཏེ་ཨ་ནི་རོ་ཁྱི་སྡུག་དྲགས་ཚུ་ཕར་ལས་འཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར་ལ་ལུ་ཅིག་ཏེ་ཏེ་ཐ་གི་མགུ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་སྡུག་དྲགས་ག་ཅི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཁུང་སྐོར་ར་ཚར་གཅིག་རྐྱབ། མཇུག་མ་འབད་འབད་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཕྱེ་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ཨ་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ར་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར། ཁ་ར་སྒོམ་ཆེན་གྱིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོནམ་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཅི་ཨ་ནི་ག་ར་འཁྲུགས་ཏེ་གི་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཚེ་སེམས་ཅན་བསད། ཡར་རྒྱས་བཏང་བའི་ཚེ་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་བུད་དོ་བཟུམ་སྦེ་བུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་གིས་ཨིན་པས། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་སྤྱང་ལ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ཨ་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་ཕར་ལུས་པ་ཅིན་ཚང་མས། ད་ང་བཅས་ཨ་རིང་བཟུམ་ཅིག་སྤྱང་ལ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་སྤྱང་ལ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་སྤྱང་ལ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་པི་ཙ་སྦེ་ཏེ་ལྟོ་ཅིག་པི་ཙ་སྦེ་ཆུམ་ཐོན་ཡོདཔ་སྦེ་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོག་ཚུད་འོང་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་དེའི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་ཨིན། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི། འབྲུག་ཤིང་བཟོ་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་ཡོངས་ཁྱབ་ཞལ་འཛོམས་འདི་སྤྱི་ཟླ་10པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་འཁོད་ཀྱི་ཤིང་འབྲས་འཕྲུལ་ཁང་དང་ཤིང་དང་འབྲེལ་བའི་གི་བཟོ་གྲྭ་ཁང་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཡུན་བརྟན་སྦེ་ཤིང་ཆས་བཏོན་ནི་དང་ཚོང་འབྲེལ་དེ་ལས་ཕྱིར་ཚོང་འཐབ་ནི་དང་སྒེར་སྡེ་ཚུ་ལུ་གཙོ་རིམ་བྱིན་ཏེ་གོ་སྐབས་བྱིན་བཞིན་དུ་འཐུས་མི་ཚུ་གིས་ཆད་ལུས་མེད་པར་ཡོངས་ཁྱབ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་བཙུན་ཁ་བསྡུ་བཞེས་པའི་དུས་ཆེན་ཐེངས་12པ་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་འབྲུག་མཁའ་འགྲུལ་གྱི་ཞབས་ཏོག་ལེགས་ཤོམ་སྦེ་ལེན་ཐབས་ལུ་གཞུང་འབྲེལ་དུ་ཝཊསི་ཨེཔ་གསར་བཏོན་འབད་དེ་ཡོད་ཟེར་ཨིན་མས། དེ་འབདཝ་ལས་QR ཀོཌ་སི་ཀེན་འབད་ནི་དང་ཡང་ན་17131300 གྱི་ནང་ལུ་འབྲེལ་མཐུད་འབད་གནང་ཟེར་ཨིན་མས། འབྲུག་ནིའུསི་ནེཊ་ཝརཀ་གི་ལས་རིམ་ཁྱོད་ར་གི་འདེམས་ངོ་Know Your Candidate ཟེར་བའི་གི་ལས་རིམ་འདི་འགོ་བཙུགསཔ་དང་འབྲེལ་ཏེ་དང་པ་ར་འོ་དོ་ང་ར་གི་ཧོངས་ལས་ད་རེས་ཀྱི་ལས་རིམ་འདི་ནང་ལུ་ཏེ་སྐུ་གཟུགས་བཟང་པོ་དང་ཏེ་ག་ར་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ཏེ་ནི་འབདཝ་ལས་བརྟེན་ཏེ་ད་རེས་ནཱ་ལུ་བྱོན་མི་གི་མགྱོནམ་བཟུམ་ཅིག་འབད་བ་ཅིན་ཏེ་དང་པ་ར་United Bhutan Party ལས་ཏེ་ང་བཅས་ཀྱི་འདེམས་ངོ་བོ་རམ་ཏེ་ནཱ་ལུ་བྱོན་ཏེ་གི་སྦེ་ཡོད། ནི་བཟུམ་སྦེ་ར་འབྲུག་བདེ་སྐྱིད་ཚོགས་པ་གི་འདེམས་ངོ་སྨན་ཆུང་ནཱ་བྱོན་ཏེ་ཡོད་ཟེར་ཞུ་ནི། ད་ཁོང་འདེམས་ངོ་གཉིས་ཆ་ར་འབད་བ་ཅིན་ཏེ་ལྷོ་བདུན་རྫོང་ཁག་དེ་ལས་འབའ་ར་ཐང་འདེམས་ཁོངས་ལས་དོ་འགྲན་འབད་དོ་ཟེར་ཞུ་ནི། ལགས། ད་སྤྱིར་བཏང་ང་བཅས་ར་རྒྱལ་ཁབ་ནང་ལུ་ཡོད་པའི་གི་རྫོང་ཁག་ས་གནས་ག་ཏེ་ལུ་བལྟ་སྟེ་གི་འབད་རུང་ཏེ་དེ་ནང་ལུ་ཁྱིམ་མ་ལང་པའི་དཀའ་ངལ་སྦོམ་སྦེ་ར་ཐོན་ཏེ་འདུག། གལ་སྲིད་འདེམས་ངོ་ཁྱོད་ར་བཙག་འཐུ་གྲུབ་འབད་བ་ཅིན་ཏེ་ཁྱིམ་མ་ལང་པའི་དཀའ་ངལ་སེལ་ནི་གི་ཐབས་ཤེས་དེ་ཚུ་ཏེ་ག་དེ་སྦེ་ཡོད་ག་ཏེ་ནཱ་སྨན་ཆུང་གིས་སྦེ་གསུང་གནང་ཟེར་ཞུ། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུང་དོ་བཟུམ་སྦེ་ཁྱིམ་མ་ལང་མི་གི་དཀའ་ངལ་འདི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ས་གོ་ག་ཏེ་ལུ་ཡང་མེན་པར་ཞིན་ན་རྫོང་ཁག་རེ་རེ་གཉིས་ནང་ལས་ཕར་ཁྲོམ་གྱི་ས་གོ་སྦོམ་སྦེ་ཡོད་སའི་གི་ས་གོ་ནང་ལས་ཕར་ཁྱིམ་མ་ལང་མི་གི་དཀའ་ངལ་འདི་ཐོན་ཏེ་ཡོདཔ་ཨིན་ལགས། དེའི་རྒྱུ་མཚན་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་Rural Urban Migration ཟེར་གཡུས་ཁ་ལས་ནཱ་ཁྲོམ་ཁ་ལུ་གནས་སྤོ་འོང་མི་འདི་གྱངས་ཁ་ཡར་སེང་འགྱོ་ནི་ལས་བརྟེན་ཏེ་ཨིན་ལགས། ཏེ་འདི་ཚུ་ད་རུང་ང་གིས་དེ་སྦེ་ཞུཝ་ད་ལུ་ང་རའི་གི་པུས་མོ་ཁ་ལས་འཐུ་སྟེ་རྩ་དང་པོ་ལས་ཞུཝ་མེན་ལགས། ང་རའི་གི་མིག་གིས་མཐོང་ལག་གིས་ཟིན་ཏེ་ཏེ་ནཱ་ཞིབ་འཚོལ་མ་བཏུབ་བཏུབ་སྦེ་འབད་དེ་ཡོད་ལགས། ལགས། ནཱ་གིས་དྲི་བ་བཀོད་གནང་མི་འདི་བཀའ་དྲིན་ཆེ་ཟེར་ཞུ་དོ་ལགས། ཁ་གིས་མི་སེར་འདི་ཚུ་ལུ་ནི་འབད་ཚུགས་ནི་སྒྲུབ་ཚུགས་འདི་རྐྱབ་ཚུགས་ཟེར་སླབ་ད་དེ་ག་ཅི་འབད་ཚུགས་ག་དེ་རང་གིས་ཚར་ཅིག་འབད་བལྟ་བ་ཅིན་འདི་དྲག་ཟེར་ཞུ་དོ་ལགས། དེ་ཚེ་ད་རེས་ཨ་ནི་བཟུམ་ཅིག་ནང་ལུ་མི་ངོམ་ང་བཟུམ་ཅིག་ལུ་ག་ཅི་དགོཔ་ཁག་ཆེ་ཟེར་བ་ཅིན་གོ་སྐབས་འདི་ལགས། གོ་སྐབས་འདི། གོ་སྐབས་འདི་གནང་ད་པ་ཅིན་ང་གིས་གཙོ་བོ་གསུམ་ལུ་ཕྱག་ཕྱིད་ཞུ་ནི་དང་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱིད་ཞུ་ནི་ཨིན་ལགས། བཀའ་དྲིན་ཆེ། ཝའེ། མོ་གིས་འདི་ག་དེ་སྦེ་སྨོ་ཏེ། མདོར་བསྡུས་སུ་ཅིག་སྦེ་ལན་ཡང་མེན་མས་པ་ཡ། རོགས་སོ་སོ་གིས་འབདན་ཏེ་ཞིབ་འཚོལ་ལུ་གཅིག་ཁར་འཁྲིལ་སྦེ་དཔེ་ཆ་སྦེ་བཏང་མི་ཏེ། མེན་ཝའེ། རོགས་མི་གནམ་མེད་ས་མེད་ལེགས་ཤོམ་མས། ད་ལྟོ་པར་ཆས་ཀྱི་གདོང་ཁར་ཐོན་ནི་དེ་གིས་ཨ་ཙི་ཡང་གཟབ་གཟབ་མས། ང་བཅས་སྤུན་ཆ་ཚུ་མཉམ་འབྲེལ་བ་འཐབ་འཆམ་ཏོག་ཏོ་སྦེ་སྡོདཔ་ཨིན་ཏེ། ཆ་ར་བལྟ་མས་མོ་གིས་འབད་ཚུགས་ཟེར། ད་དེ་ཚེ་སྐུལ་བརྡ་གི་ལས་རིམ་གྱི་སྐབས་ལུ་ཏེ་ཁྱིམ་བཤལ་སྦེ་འགྱོ་དོ་རུང་ཏེ་དེ་ནང་ལུ་ཞལ་འཛོམས་ཅིག་ཚོགས་ས་འོང་ནི་མས་ལགས། ཏེ་ཞལ་འཛོམས་འདི་ཚོགས་པའི་གི་སྐབས་ལུ་ཏེ་དེ་ནང་ལུ་མི་གཅིག་གིས་དྲི་བ་ག་དེ་སྦེ་བཀོད་དེ་ཟེར་བ་ཅིན་གལ་སྲིད་འདེམས་ངོ་བཙག་འཐུ་གྲུབ་པ་ཅིན་ཏེ་ང་བཅས་ར་རྒྱལ་ཁབ་ལུ་ཕྱག་ག་དེ་སྦེ་ཞུ་ནི་ཨིན་ན་ཟེར་བའི་གི་དྲི་བ་བཀོད་དེ་ཏེ་ནི་གི་སྐོར་ལུ་ཏེ་ནཱ་འདེམས་ངོ་གི་ཧོངས་ལས་ཞུ་ནི་ཅིག་ཡོད་པ་ཅིན། ཡ་ང་གིས་ཤེས་རུང་མ་ཤེས་ཏེ་ང་བཅས་འདེམས་ངོ་ཚུ་ལུ་རང་སོའི་བསམ་འཆར་དང་དྲི་བ་བཀོད་ཆོག་ཟེར། དྲི་བ་བཀོད་ཆོག་ཝའེ། འདེམས་ངོ་ཚུ་སྐུལ་བརྡ་གི་སྐབས་ཁྱིམ་བཤལ་འགྱོ་བའི་སྐབས་སུ་འཛོམས་འདུ་རེ་རྐྱབ་ནི་ཡོད། དེ་སྒང་རང་གི་བསམ་འཆར་ག་བཟུམ་ཡོད་དེ་འབད་རུང་བསམ་འཆར་ཞུ་ནི་མི་སེར་རང་རང་སོ་སོའི་དབང་ཆ་ཨིན། དེ་གི་ནང་དེ་ཉིད་ལས་རང་གི་འདེམས་ངོ་འདི་ག་ཟེར་མི་འདི་ཨིན་ན་འདེམས་ངོ་གི་ལྟ་བ་ག་ཅི་བཟུམ་ཅིག་ཡོདཔ་ཨིན་ན་དབྱེ་ཞིབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་མས། ཝའི་ང་གི་ལྟ་བ་དང་ཁྱོད་འདི་འདེམས་ངོ་ག་ཨིན་རུང་གུ་ཨིན་རུང་སྣང་བ་གང་ཤར་སྦེ་ཚུགས་ཀྱི་བཅུག་དོ་དེ་མེན་ན། ལགས་བཀའ་དྲིན་ཆེ་ལགས། ད་རང་གི་འདེམས་ངོ་ལུ་བསམ་འཆར་བཀོད་ནི་དང་དྲི་བ་བཀོད་ནི་གི་དབང་ཆ་ང་བཅས་ག་ར་ལུ་ཡོདཔ་མ་ཚད་འདེམས་ངོ་ཚུ་གི་ཁས་བླངས་གསལ་བསྒྲགས་འདི་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཆ་འཇོག་གྲུབ་ཅི་ག་མ་གྲུབ་ག་ལེགས་ཤོམ་སྦེ་ཧ་གོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ། ནཱ་བུ་ཚུ་གི་འགན་ཁུར་འདི་ཚོགས་རྒྱན་བཙུགས་སའི་ས་གོ་འདི་ནང་མཇུག་བསྡུ་མེན་པར་དེ་བ་ལྷག་སྟེ་ཡོད་ཟེར་ཞུ་ནི། ཁྱེད་རའི་འདེམས་ངོ་ལུ་བསམ་འཆར་དང་དྲི་བ་བཀོད་གནང་། རང་གི་གསང་བའི་ཚོགས་རྒྱན་གཅིག་འདི་འོས་འབབ་དང་ལྡན་མི་འདེམས་ངོ་ལུ་བཙུགས་ཏེ་བཀའ་དྲིན་བསྐྱང་གནང་། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17་གྱི་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322་600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974་ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲིད་བཞུགས་མི་གི་མཚན་རྟགས་ཆུ་རྒྱུན་པ་ཟེར་མི་ནང་དུས་2017ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་ཚུ་ མི་དབང་རྒྱལ་པོའི་བཀའ་དྲིན་ལས་ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་སྐུ་གསུང་གི་རྟེན་གྱིས་གང་སྟེ་ཡོད། བདུན་ཧ་ཆུ་ཉེ་མི་ཡན་ཆད་དང་གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་ཚུལ། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ནང་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ནང་འདི་ནང་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ཁྱེད་བྱང་ཆུབ་འདོད་ན་འདི་ནང་བྱོན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་དྲུང་འཚོ་གི་སྦྱོང་བརྡར་ལས་རིམ་དེ་སྒོ་འབྱེད་འབད་མི་དང་བསྟུན་ཏེ་ལོ་ལྔའི་ནང་འཁོད་རྒྱལ་ཁབ་ནང་ར་སྦྱོང་བརྡར་འབད་ནི་ཨིན་མི་གསོ་བའི་དྲུང་འཚོ་ཤོ་ཐེངས་དང་པ་ཅིག་འོང་ནི་ཨིན་མས། སྤུ་ན་ཁ་ལམ་སྤེ་རི་ལུ་སྣུམ་འཁོར་ཐུག་རྐྱེན་བྱུང་མི་ནང་ལུ་ནང་མི་བཟའ་ཚང་གསུམ་ལུ་ཤི་རྐྱེན་བྱུང་ནུག། གནས་ཚུལ་ཁ་གསལ་སྦེ་ཞུ་གེ། ལོ་ལྔའི་ནང་འཁོད་གསོ་བའི་དྲུང་འཚོ་ཚུ་རྒྱལ་ཁབ་ནང་ར་སྦྱོང་བརྡར་འབད་མི་ཤོ་ཐེངས་དང་པ་ཅིག་འོང་ནི་ཨིན་མས། དེ་ཡང་རྒྱལ་ཁབ་ནང་ལུ་གསོ་བའི་ཤེས་ཡོན་དེ་ཡར་དྲག་གཏང་ནི་གི་དོན་ལས་སློབ་ཕྲུག་25གིས་ MBBS ཟེར་མི་དྲུང་འཚོ་གི་སློབ་སྦྱོང་ལས་རིམ་དེ་རྒྱལ་ཁབ་ནང་ར་འབད་ནི་ཨིན་མས། ཏེ་དྲུང་འཚོ་གི་སློབ་སྦྱོང་ལས་རིམ་དེ་ཡང་ཁ་ཙ་རྒྱལ་མཚན་ཁབ་ཏུ་བཞེས་པའི་དུས་སྟོན་ཐེངས་12པ་དང་འབྲེལ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་སེམས་རྟོགས་ཁ་རྫོང་ནང་ལུ་སྦེ་སྒོ་འབྱེད་འབད་ནུག། དྲུང་འཚོ་གི་སློབ་སྦྱོང་ལས་རིམ་འགོ་བཙུགས་ཀྱི་རྟེན་འབྲེལ་ནང་བློན་ཆེན་བློ་གྲོས་ཚེ་རིང་གིས་རྒྱལ་ཁབ་ནང་ལུ་MBBS་ཟེར་མི་དྲུང་འཚོ་སློབ་སྦྱོང་ལས་རིམ་གསརཔ་འགོ་བཙུགས་མི་དེ་གིས་འབྲུག་གི་གསོ་བའི་ལམ་ལུགས་ཡར་དྲག་གཏང་ནི་ནང་ཁག་ཆེ་ཤོས་ཅིག་ཨིན་པས་གསུངས་ཡི། ད་རུང་བློན་ཆེན་གྱིས་ལས་རིམ་འདི་ད་ལྟོ་འགོ་བཙུགསཔ་ཅིག་ཨིན་རུང་ད་རུང་ད་ལས་ཕར་འབད་དགོཔ་བཅའ་དགོཔ་ལེ་ཤ་ཡོད་ཟེར་ཨིན་མས། དེ་བཟུམ་སྦེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེའི་གཙོ་འཛིན་གྱིས་ཡང་རྒྱལ་ཁབ་ནང་དྲུང་འཚོ་གི་སྦྱོང་བརྡར་དེ་གིས་རྒྱལ་ཁབ་ནང་གསོ་བའི་དྲུང་འཚོ་ལངམ་སྦེ་མེད་པའི་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་དང་གཅིག་ཁར་སློབ་སྦྱོང་འབད་མི་ཚུ་གིས་འབད་རུང་ལས་རིམ་འདི་རྒྱལ་ཁབ་ནང་དྲུང་འཚོ་རང་མགོ་རང་འདྲོངས་ཀྱི་དོན་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས་ཟེར་ཨིན་མས། ནད་ཡམས་ཀོ་བིཌ་19་འདི་ཐོན་པའི་གི་སྐབས་སུ་ལུ་ང་བཅས་ཀྱི་རྒྱལ་ཁབ་ནང་ལུ་སྨན་ཁང་ནང་ལས་ཕར་དྲུང་འཚོ་དང་སྨན་པ་འདི་ཚུ་མ་ལངམ་པར་ག་དེམ་ཅིག་དཀའ་ངལ་བྱུང་ས་ག་གིས་མཐོང་པས་ཟེར་ཞུ་ནི། དེ་བཟུམ་མའི་གི་རྐྱེན་འདི་དུས་ནཱ་ལས་ཕར་འབད་རུང་ད་རེས་ནངས་པ་འབད་རུང་དེ་བཟུམ་འབྱུང་ག་མི་འབྱུང་ག་མི་ཤེས་པས་ཟེར་ཞུ་ནི། དེ་གི་དོན་ལུ་ང་བཅས་ཀྱི་རྒྱལ་ཁབ་ནང་ལུ་དྲུང་འཚོ་གི་སྦྱོང་བརྡར་སྤེལ་ཁང་ཅིག་སྒོ་ཕྱེ་སྟེ་གིས་འབད་བ་ཅིན་དུས་མ་འོངས་པ་ནང་ལུ་ནད་ཡམས་ག་ཅི་རྐྱེན་ངན་ག་ཅི་བཟུམ་ཅིག་བྱུང་སྟེ་གིས་ར་འབད་རུང་ང་བཅས་ཀྱི་རྒྱལ་ཁབ་ནང་ལུ་མདའ་ཐེབས་པ་གིས་མདའ་འབག་མདུང་ཐེབས་པ་གིས་མདུང་འབག་སྟེ་གིས་སྦེ་ང་བཅས་ར་གསོ་བའི་ཧིང་ཁ་ནང་ལུ་ག་ར་སྒྲིང་སྒྲི་སྦེ་སྡོད་ཚུགས་པས་ཞུ་ནི། Starting the MBBS program in our country. རྒྱལ་ཁབ་ནང་ལུ་གསོ་བའི་དྲུང་འཚོ་གི་སློབ་སྦྱོང་འགོ་བཙུགས་མི་འདི་ཁག་ཆེ་ཤོས་ཅིག་ཨིན། འདི་ཡང་ད་ལྟོ་ཚུན་ཚོད་སློབ་ཕྲུག་དཔེ་ཆ་ལེགས་ཤོམ་ཡོད་མི་ལེ་ཤ་ཅིག་ར་གསོ་བའི་ཤེས་ཡོན་གྱི་དོན་ལས་ཕྱིའི་རྒྱལ་ཁབ་ཚུ་ནང་འགྱོ་དགོཔ་ཐོན་ཏེ་སྡོད་ཡི། ཏེ་རོགས་ཀྱི་རྒྱལ་ཁབ་ལུ་བརྟེན་ནི་འདི་མར་ཕབ་འབད་ནིའི་དོན་ལུ་རྒྱལ་ཁབ་ནང་ལུ་ར་སློབ་སྦྱོང་ལས་རིམ་འགོ་བཙུགས་མི་འདི་ལེགས་ཤོམ་ཨིན་མས། The MBBS program in our country. ཏེ་གསོ་བའི་དྲུང་འཚོ་གི་སློབ་སྦྱོང་འདི་ཡང་སང་ཕོད་སྤྱི་ཟླ་དང་པའི་ནང་ལས་འགོ་བཙུགས་ནི་ཨིན་མས། དེ་དང་གཅིག་ཁར་ད་ལས་ཕར་ཕྱི་རྒྱལ་གྱི་སློབ་ཕྲུག་ཚུ་ཡང་གསོ་བའི་དྲུང་འཚོ་གི་ཤེས་ཡོན་སྦྱང་པར་རྒྱལ་ཁབ་ནང་འོང་ནི་གི་དམིགས་གཏད་བསྐྱེདཔ་ཨིན་མས། འབྲུག་རྒྱང་བསྒྲགས་ཀྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། བསམ་རྩེ་རྟ་སྡིང་རྒེད་འོག་མཁན་པ་སྒང་གཡུས་ཚན་ནང་ལུ་སོ་ནམ་ས་གཞི་ཚུ་ནང་ལས་ཕར་པོལ་ཀ་ཌོཊ་ཟེར་མི་ཧོད་ཏོ་ཚུ་སྐྱེ་མི་དེ་གིས་ལོ་ཐོག་ཚུ་ལུ་གནོད་དོ་ཡོདཔ་ལས་མི་ཚུ་ཚ་གྱང་ལངས་ཏེ་འདུག། ཨིན་རུང་སོ་ནམ་ལས་ཁུངས་ཀྱི་འོག་ལུ་ཡོད་པའི་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་གིས་གནོད་སྐྱོན་རྐྱབ་མི་ཚུ་ལུ་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ད་རུང་ལས་ཁུངས་དེ་གིས་དཀའ་ངལ་དེ་སེལ་ནི་གི་དོན་ལས་འཕྲལ་ཁམས་ཅིག་ཁར་ཉིནམ་གཉིས་ཀྱི་རིང་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། མཁན་པ་སྒང་གཡུས་ཚན་ནང་ཧོད་དུམ་དེ་ལས་བརྟེན་སོ་ནམ་གྱི་ལཱ་ཚུ་འབད་ནི་ནང་ཐོ་ཕོག་སྟེ་ཡོདཔ་ཨིན་མས། མ་གཞི་ཧོད་དུམ་དེ་འགོ་ཐོག་ལུ་ཁྱིམ་གྱི་ནང་ན་བཙུགས་བཞག་དོ་ཡོདཔ་ལས་གནོད་སྐྱོན་ག་ནི་ཡང་མེདཔ་ཨིན་མས། ཨིན་རུང་ད་རེས་ཧོད་དུམ་དེ་སོ་ནམ་ས་གཞི་ཚུ་ནང་ལས་ཕར་ལེ་ཤ་སྦེ་སྐྱེ་མི་དང་བསྟུན་སོ་ནམ་གྱི་ཐོན་ཤུགས་ལུ་གནོད་པ་བཀལ་ནི་འགོ་བཙུགས་ཏེ་འདུག། འདུག་མ་ཚུགས་རུང་ཏེ་དེ་ལས་ཚལ་ཤིང་འདི་ང་བཅས་ཧེ་མ་འདི་ཡོད་པའི་སྐབས་ལུ་འབད་བ་ཅིན་ནི་འདི་ལེབ་ཁེ་མི་ཡོད་ཅི། ཏེ་དེ་ལས་ང་བཅས་ཨ་ནི་སོབ་ཛི་ག་ཅི་བཙུགས་རུང་ར་ཨ་ནི་སོབ་ཛི་བཙུགས་མི་ནང་ཡང་ཨ་ནི་གི་ནེབ་ཁེཝ་མས། ཨ་ནི་གི་ད་ལྟོ་འདི་གིས་འབདཝ་ད་ནེབ་ཁེཝ་མས་པ་ལགས། ང་བཅས་ཀྱིས་ཡུར་མ་རྐྱབ་རུང་ར་ཨ་ནི་ས་བརྐོ་འདི་བཏང་བ་ཅིན་ནི་ཙམ་ཅིག་མས། འབདཝ་ད་ནི་མ་པ་ལས་ར་བཏུབ་མི་བཏུབ་པས་ལགས། ཁྱིམ་སྐོར་ར་རྐྱབ་སྟེ་ང་བཅས་ཀྱི་ལོ་མཚམས་ཀྱི་འབད་བ་ཅིན་མེ་ཏོག་ག་ར་བཙུགས་འབདཝ་ད་ལགས། ཨ་ནི་མེ་ཏོག་གི་ལུས་ཤིང་ནང་ཨ་ནི་བཙུགས་ཡི་པ་ལགས། ད་རེས་འབདཝ་ད་འདི་ཨ་ནི་མེ་ཏོག་མེན་མས་པ་ད་ལགས། ད་རེས་ནཱ་ཐེ་རེ་བཙུགས་བལྟཝ་ད་འདི་ཨ་ནི་འདི་ཨ་ཙི་ནེབ་ཁེཝ་མས་པ་ལགས། ཐོག་ལུ་ཐོག་ལུ་ནེབ་ཁེ་དེ་ལས་ཨ་ནི་སྐྱེ་ས་ལུ་འདི་ནོར་གྱི་རྩྭ་ཧེ་མ་ལེགས་ཤོམ་སྦེ་སྐྱེ་ས་ལུ་ཨ་ནི་སྐྱེ་སོང་ད་འདི་ད་རེས་ནངས་པ་འདི་ནོར་གྱི་རྩྭ་འདི་ཚུ་ལེགས་ཤོམ་མི་སྐྱེ་བས་ལགས། ཏེ་མི་སྡེ་དེ་ལུ་རྒྱབ་སྐྱོར་འབད་ནི་གི་དོན་ལས་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་གིས་ལོ་ཐོག་ལུ་གནོད་སྐྱོན་རྐྱབ་མི་དང་དེ་གི་ནང་དོན་གཉིས་ལས་པོལ་ཀ་ཌོཊ་ཧོད་དུམ་ལས་བརྟེན་སྟབས་མ་བདེཝ་ཐོན་མི་གི་སྐོར་ལས་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། ཁོང་ར་གི་ནེ་ཊིབ་འདི་ཨའི་ལེནཌ་ཨེཕ་རི་ཀ་ལས་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་རྒྱལ་ཁབ་ནང་ལུ་འདི་ག་དེ་སྦེ་ལྷོད་ཅི་ག་ནམ་ལྷོད་ཅི་ག་འདི་ང་བཅས་ཀྱིས་ཏན་ཏན་ཅིག་ཞུ་མི་ཤེས་པས། ད་ལྟོ་པོལ་ཀ་ཌོཊ་པི་ལེནཊ་ཟེར་མི་འདི་ང་བཅས་ཀྱི་ནང་ལུ་རྒྱལ་ཁབ་ནང་འདུག། དེ་འབདཝ་ད་ལུ་རྒྱལ་ཁབ་ནང་ཡོད་ཟེར་སླབ་ད་ལུ་གཞན་རྫོང་ཁག་གཞན་མི་ནང་གནམ་མེད་ས་མེད་ཅིག་ཁྱབ་ཆེཝ་སྦེ་མིན་འདུག་ཟེར་ཞུ་ནི་ལགས། ད་ལྟོ་ཤུགས་ཆེ་ཤོས་འདི་མར་ནཱ་རྟ་སྡིང་རྒེད་འོག་ནང་ལུ་སྦེ་མངམ་དར་ཁྱབ་ཡར་སོང་ནུག། ཏེ་ཨ་ནི་ནཱ་ལས་ཕར་རྫོང་ཁག་གཞན་མི་ནང་ལུ་དར་ཁྱབ་མི་འགྱོ་ནི་གི་ཐབས་ལམ་འདི་ཚུ་སྔོན་འགོག་གི་ཐབས་ལམ་འདི་དགོ་ཡོད་པ་ལགས། ཏེ་གོ་བརྡའི་ལས་རིམ་གྱི་ཆ་ཤས་ཅིག་སྦེ་མི་སེར་ཚུ་ལུ་ལོ་ཐོག་ལུ་གནོདཔ་བཀལ་མི་ཧོད་དུམ་ཚུ་ར་ལས་ར་སྦེ་བཀོ་སྟེ་དགྲ་དུམ་སྦེ་བཏོག་བཏང་དགོ་པའི་སྐོར་ལས་སྟོན་བྱིན་ནུག། དེ་གི་ཤུལ་ལས་ཧོད་དུམ་ཚུ་ས་དོང་བརྐོ་སྟེ་ལོག་བཀོལ་མ་བཏུབ་པའི་བཀག་བཞག་དོ་ཡོདཔ་ཨིན་མས། རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་ནང་ལས་འགོ་དཔོན་ཚུ་གིས་སླབ་མི་ནང་ད་ལྟོ་ཚུན་ཚོད་ཧོད་དུམ་དེ་ལས་བརྟེན་སྟབས་མ་བདེཝ་ཐོན་མི་གི་སྙན་ཞུ་དེ་བསམ་རྩེ་དང་ཆུ་ཁ་རྫོང་ཁག་ནང་ལས་རྐྱངམ་ཅིག་ལྷོད་དེ་ཡོདཔ་ཨིན་མས། ད་རུང་དེ་བཟུམ་གྱི་གོ་བརྡའི་ལས་རིམ་དེ་ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་ནང་ཡང་འགོ་འདྲེན་འཐབ་སྟེ་འདུག། ཏེ་གོ་བརྡའི་ལས་རིམ་དེ་ནང་མཁན་པ་སྒང་དང་ཉེ་འདབས་ཀྱི་གཡུས་ཚན་ཚུ་ནང་ལས་མི་སེར་50་ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། སྤུ་ན་ཁ་ལམ་བེ་རི་གླིང་ཁའི་ས་གོ་ནང་ལུ་སྣུམ་འཁོར་ཐུག་རྐྱེན་བྱུང་མིའི་ནང་ལས་ད་རེས་ནང་མི་བཟའ་ཚང་གསུམ་གྱི་ཕུངམ་ཐོབ་ཡོདཔ་ད་ཏེ་ཁོང་ཚེ་འདས་ཚུ་ཡང་ཨ་པ་དང་ཨའི་དེ་ལས་བུ་གཅིག་ཨིན་མས། ཏེ་ཁོང་ཆ་ཁྱབ་ཡང་གཟའ་པ་སངས་ལས་ཁར་སོང་མེད་པའི་སྐོར་ལས་སྙན་ཞུ་འབད་དེ་ར་ཡོད་རུང་ད་རེས་འབད་བའི་སྒང་ལས་ཁོང་གིས་བཏང་མི་སྣུམ་འཁོར་དེ་ལམ་འོག་ལས་མར་མི་ཊར་130དེ་ཅིག་གི་ས་ཁར་འབབ་རུལ་ཡོདཔ་ཨིན་མས། ད་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་རྐྱེན་ངན་དེ་ཡང་དེ་ཚེ་ཁོང་བཟའ་ཚང་ཚུ་སྤུ་ན་ཁ་ལས་ཕུན་ཚོགས་གླིང་ཁ་ཐུག་འགྱོ་བའི་སྐབས་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་ཁོང་ཚེ་འདས་གསུམ་གྱི་ཕུངམ་ཚུ་ཡང་ཁོང་རའི་ཉེ་ཚན་ཚུ་ལུ་རྩིས་སྤྲོད་ནུག། དེ་དང་གཅིག་ཁར་ད་ལྟོ་སྣུམ་འཁོར་དེ་ག་ཅི་ལས་བརྟེན་ཏེ་ཐུག་རྐྱེན་བྱུང་ཡོདཔ་ཨིན་ན་མ་ཤེས་པར་ཡོད་རུང་ཁྲིམས་སྲུང་གི་ཧོངས་ལས་ཞིབ་དཔྱད་ཚུ་འབད་བའི་སྒང་ར་འདུག། ཁ་ཙ་རྒྱལ་འཛིན་ཁབ་ཏུ་བཞེས་པའི་དུས་སྟོན་ཐེངས་12པ་དང་འབྲེལ་A Guide for Export from Bhutan to Australia ཟེར་མི་ལམ་སྟོན་ལས་རིམ་ཅིག་ཡོངས་འབྲེལ་གྱི་ཐོག་ལས་སྒོ་འབྱེད་འབད་ཡི། ལམ་སྟོན་དེ་ཡང་ཀེན་བེ་ར་ལུ་ཡོད་པའི་འབྲུག་པའི་གཞུང་ཚབ་ཀྱིས་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་དང་ནུབ་ཕྱོགས་སིཌ་ནི་གཙུག་ལག་སློབ་སྡེ་གིས་རྒྱབ་སྐྱོར་འབད་དེ་གསར་བཏོན་འབད་ནུག། ཏེ་ལམ་སྟོན་དེའི་ནང་འཁོད་ཀྱི་སོ་ནམ་ཐོན་སྐྱེད་ཚུ་ཨོསི་ཊེ་ལི་ཡ་ལུ་ཕྱིར་ཚོང་འཐབ་མི་གི་ཉམས་མྱོང་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། འབྲུག་ཕུན་སུམ་ཚོགས་པ་གིས་ད་རེས་ཕུན་ཚོགས་གླིང་ལུ་སྦེ་ཤུལ་མ་གི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་གཉིས་ཆ་ར་གིས་ཆུ་ཁ་རྫོང་ཁག་ནང་ལས་དོ་འགྲན་འབད་ནི་ཨིནམ་ད་དེ་ཡང་སྦོང་སྒོ་སྐྱབས་ཆ་འདེམས་ཁོངས་དང་ཕུན་ཚོགས་གླིང་འདེམས་ཁོངས་ནང་ལས་གྲལ་ཁར་གཏོགས་ནི་ཨིན་མས། སྐྱེས་ལོ་37ལང་མི་བསོད་ནམས་དཔལ་སྒྲོན་འདི་སྦོང་སྒོ་སྐྱབས་ཆ་གི་འདེམས་ངོ་སྦེ་གསལ་བསྒྲགས་འབད་ཡོདཔ་ཨིན། མོ་གིས་རྒྱ་གར་སྦེང་ལོར་གཙུག་ལག་སློབ་སྡེ་ནང་ལས་བརྡ་བརྒྱུད་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ཡོདཔ་ད་མོ་གིས་ད་རེས་སྲིད་ཚོགས་ནང་ལུ་གྲལ་ཁར་མ་གཏོགས་པའི་ཧེ་མ་བིཛ་ནེསི་བྷུ་ཊཱན་ཟེར་མི་སྒེར་གྱི་གསར་ཤོག་ལས་སྡེ་ནང་ལུ་གནས་ཚུལ་བསྡུ་ལེན་འབད་མི་སྦེ་ལཱ་འབད་དེ་ནུག། དེ་ལས་ཕུན་ཚོགས་གླིང་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་32ལང་མི་ནཱ་ཏྲ་ག་ལི་ཨིན་མས། ཁོ་གིས་རྒྱ་གར་སུ་བྷར་ཏི་གཙུག་ལག་སློབ་སྡེ་ནང་ལས་བཟོ་རིག་ནང་ལུ་མཐོ་རིམ་ཤེས་ཚད་སྦྱངས་ཡོདཔ་ད་ཁོ་གིས་ད་རེས་ཀྱི་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སྒེར་གྱི་ལས་སྡེ་ཚུ་ནང་ལས་ཕར་བཟོ་རིག་འགོ་དཔོན་སྦེ་ལཱ་འབད་ཡོདཔ་ཨིན་མས། ཏེ་འབྲུག་ཕུན་སུམ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ད་ལྟོ་ཚུན་ཚོད་འདེམས་ངོ་33གསལ་བསྒྲགས་འབད་ཚར་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། མི་སེར་དམངས་གཙོའི་ཚོགས་པ་གིས་ད་རེས་ཐིམ་ཕུག་ལུ་སྦེ་ཚོགས་པའི་ཞལ་འཛོམས་ཚོགས་པའི་སྐབས་ཧེ་མའི་བློན་ཆེན་ཚེ་རིང་སྟོབས་རྒྱས་འདི་ཚོགས་པའི་གཙོ་འཛིན་སྦེ་གདམ་ཁ་རྐྱབ་ནུག། དེ་བཟུམ་སྦེ་གཙོ་འཛིན་འོགམ་འདི་ཧེ་མ་གི་ཞབས་ཏོག་བློན་པོ་རྡོ་རྗེ་ཆོས་སྒྲོན་གདམ་ཁ་རྐྱབ་ཡོདཔ་མ་ཚད་ཚོགས་པའི་ཡོངས་ཁྱབ་དྲུང་ཆེན་འདི་ཀུན་དགའ་བཀྲ་ཤིས་དང་རྩིས་འཛིན་པ་འདི་ཚེ་རིང་སྐྱིད་ཡོདཔ་ཨིན་མས། ཏེ་ཞལ་འཛོམས་འདི་ནང་ལུ་ཚོགས་པའི་འཐུས་མི་440ལྷགཔ་ཅིག་གིས་གྲལ་ཁར་གཏོགས་ནུག། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། འབྲུག་ལུ་དྲུང་འཚོ་གི་སྦྱོང་བརྡར་ལས་རིམ་འདི་སྒོ་འབྱེད་འབད་མི་དང་བསྟུན་ཏེ་ལོ་ལྔའི་ནང་འཁོད་རྒྱལ་ཁབ་ནང་ར་སྦྱོང་བརྡར་འབད་ཡོད་པའི་གསོ་བའི་དྲུང་འཚོ་ཤོག་ཐེངས་དང་པ་ཅིག་འོང་ནི་ཨིན་མས། སྤུ་ན་ཁ་ལམ་བེ་རི་ལུ་སྣུམ་འཁོར་ཐུག་རྐྱེན་བྱུང་མི་ནང་ལུ་ནང་མི་བཟའ་ཚང་གསུམ་ལུ་ཤི་རྐྱེན་བྱུང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་དགུ་པའི་ཚེས་1གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ས་དང་དབྱིབས་ལག་མཐོང་ཡང་ཕོག་དོ་ཡོདཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་མགྱོནམ་བསྐྱལ་ནི་དང་ལེན་ནི་ཏེ་གསོན་གཤིན་གྱི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་ཚེས་2གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་ལེགས་པའི་རྟེན་འབྲེལ་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཏེ་གོང་མའི་གི་ཞབས་ས་ལུ་བཅར་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། འབྲུག་ཤིང་བཟོ་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་ཡོངས་ཁྱབ་ཞལ་འཛོམས་འདི་སྤྱི་ཟླ་10པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་འཁོད་ཀྱི་ཤིང་འབྲས་འཕྲུལ་ཁང་དང་ཤིང་དང་འབྲེལ་བའི་གི་བཟོ་གྲྭ་ཁང་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཡུན་བརྟན་སྦེ་ཤིང་ཆས་བཏོན་ནི་དང་ཚོང་འབྲེལ་དེ་ལས་ཕྱིར་ཚོང་འཐབ་ནི་དང་སྒེར་སྡེ་ཚུ་ལུ་གཙོ་རིམ་བྱིན་ཏེ་གོ་སྐབས་བྱིནམ་བཞིན་དུ་འཐུས་མི་ཚུ་གིས་ཆད་ལུས་མེད་པར་ཡོངས་ཁྱབ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་མཚན་ཁབ་ཏུ་བཞེས་པའི་དུས་ཆེན་ཐེངས་12པ་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་འབྲུག་མཁའ་འགྲུལ་གྱི་ཞབས་ཏོག་ལེགས་ཤོམ་སྦེ་ལེན་ཐབས་ལུ་གཞུང་འབྲེལ་དུ་ཝཊསི་ཨེཔ་གསར་བཏོན་འབད་དེ་ཡོད་ཟེར་ཨིན་མས། དེ་འབདཝ་ལས་QR་ཀོཌ་སི་ཀེན་འབད་ནི་དང་ཡང་ན་17131300་གྱི་ནང་ལུ་འབྲེལ་མཐུད་འབད་གནང་ཟེར་ཨིན་མས། འབྲུག་ནིའུསི་ནེཊ་ཝརཀ་གི་ལས་རིམ་ཁྱོད་ར་གི་འདེམས་ངོ་ནོ་ཡུར་ཀེན་ཌི་ཌེཊ་ཟེར་བའི་གི་ལས་རིམ་འདི་འགོ་བཙུགསཔ་དང་འབྲེལ་ཏེ་དང་པ་ར་འོ་དོ་ང་ར་གི་ཧོངས་ལས་ད་རེས་ཀྱི་ལས་རིམ་འདི་ནང་ལུ་ཏེ་སྐུ་གཟུགས་བཟང་པོ་དང་ཏེ་ག་ར་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ནི་འབདཝ་ལས་བརྟེན་ཏེ་ད་རེས་ནཱ་ལུ་བྱོན་མི་གི་མགྱོནམ་བཟུམ་ཅིག་འབད་བ་ཅིན་ཏེ་དང་པ་ར་ཡུ་ནའི་ཊེཌ་བྷུ་ཊཱན་པར་ཊི་ལས་ཏེ་ང་བཅས་ཀྱི་འདེམས་ངོ་བོ་རམ་ཏེ་ནཱ་ལུ་བྱོན་ཏེ་གི་སྦེ་ཡོད། ནི་བཟུམ་སྦེ་ར་འབྲུག་བདེ་སྐྱིད་ཚོགས་པ་གི་འདེམས་ངོ་སྨན་ཆུ་ནཱ་བྱོན་ཏེ་ཡོད་ཟེར་ཞུ་ནི། ད་ཁོང་འདེམས་ངོ་གཉིས་ཆ་ར་འབད་བ་ཅིན་ཏེ་ལྷོ་བདུན་རྫོང་ཁག་དེ་ལས་བ་ར་ཐང་འདེམས་ཁོངས་ལས་དོ་འགྲན་འབད་དོ་ཟེར་ཞུ་ནི། ལགས། ད་སྤྱིར་བཏང་ང་བཅས་ར་རྒྱལ་ཁབ་ནང་ལུ་ཡོད་པའི་གི་རྫོང་ཁག་ས་གནས་ག་ཏེ་ལུ་བལྟ་སྟེ་གི་འབད་རུང་ཏེ་དེ་ནང་ལུ་ཁྱིམ་མ་ལང་པའི་དཀའ་ངལ་སྦོམ་སྦེ་ར་ཐོན་ཏེ་འདུག། གལ་སྲིད་འདེམས་ངོ་ཁྱོད་ར་བཙག་འཐུ་གྲུབ་འབད་བ་ཅིན་ཏེ་ཁྱིམ་མ་ལང་པའི་དཀའ་ངལ་སེལ་ནི་གི་ཐབས་ཤེས་དེ་ཚུ་ཏེ་ག་དེ་སྦེ་ཡོད་ག་ཏེ་ནཱ་སྨན་ཆུ་གིས་སྦེ་གསུང་གནང་ཟེར་ཞུ། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ཁྱིམ་མ་ལང་མི་གི་དཀའ་ངལ་འདི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ས་གོ་ག་ཏེ་ལུ་ཡང་མེན་པར་ཞིན་ན་རྫོང་ཁག་རེ་རེ་གཉིས་ནང་ལས་ཕར་ཁྲོམ་གྱི་ས་གོ་སྦོམ་སྦེ་ཡོད་སའི་གི་ས་གོ་ནང་ལས་ཕར་ཁྱིམ་མ་ལང་མི་གི་དཀའ་ངལ་འདི་ཐོན་ཏེ་ཡོདཔ་ཨིན་ལགས། དེའི་རྒྱུ་མཚན་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་རུ་རལ་ཨར་བཱན་མའི་གི་རེ་ཤཱན་ཟེར་གཡུས་ཁ་ལས་ནཱ་ཁྲོམ་ཁ་ལུ་གནས་སྤོ་འོང་མི་འདི་གྱངས་ཁ་ཡར་སེང་འགྱོ་ནི་ལས་བརྟེན་ཏེ་ཨིན་ལགས། ཏེ་འདི་ཚུ་ད་རུང་ང་གིས་དེ་སྦེ་ཞུཝ་ད་ལུ་ང་རའི་གི་པུས་མོ་ཁ་ལས་འཐུ་སྟེ་རྩ་དང་སྤུ་ལས་ཞུཝ་མེན་ལགས། ང་རའི་གི་མིག་གིས་མཐོང་ལག་གིས་ཟིན་ཏེ་ཏེ་ནཱ་ཞིབ་འཚོལ་མ་བཏུབ་བཏུབ་སྦེ་འབད་དེ་ཡོད་ལགས། ལགས། ནཱ་གིས་དྲི་བ་བཀོད་གནང་མི་འདི་བཀའ་དྲིན་ཆེ་ཟེར་ཞུ་དོ་ལགས། ཁ་གིས་མི་སེར་འདི་ཚུ་ལུ་ནི་འབད་ཚུགས་ནི་སྒྲུབ་ཚུགས་འདི་རྐྱབ་ཚུགས་ཟེར་སླབ་ད་འདི་ཏེ་ག་ཅི་འབད་ཚུགས་ག་འདི་རང་གིས་ཚར་ཅིག་འབད་བལྟ་བ་ཅིན་འདི་དྲག་ཟེར་ཞུ་དོ་ལགས། དུས་ཚོད་ད་རིས་ཨ་ནི་བཟུམ་ཅིག་ནང་ལུ་མི་ངོམ་ང་ར་བཟུམ་ཅིག་ལུ་ག་ཅི་དགོཔ་ཁག་ཆེ་ཟེར་བ་ཅིན་གོ་སྐབས་འདི་ལགས། གོ་སྐབས་འདི། གོ་སྐབས་འདི་གནང་ད་པ་ཅིན་ང་གིས་གཙོ་བོ་གསུམ་ལུ་ཕྱག་ཕྱི་ཞུ་ནི་དང་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱི་ཞུ་ནི་ཨིན་ལགས། བཀའ་དྲིན་ཆེ། ཝའེ། མོ་གིས་འདི་ག་དེ་སྦེ་སྨོ་ཏེ། མདོར་བསྡུས་སུ་ཅིག་སྦེ་ལན་ཡང་མེན་མས་པ་ཡ། རོགས་སོ་སོ་གིས་འབདན་ཏེ་ཞིབ་འཚོལ་ལུ་གཅིག་ཁར་འཁྲིལ་སྦེ་པི་ཙ་སྦེ་བཏང་མི་ཏེ། མེན་ཝའེ། རོགས་མི་གནམ་མེད་ས་མེད་ལེགས་ཤོམ་མས། ད་ལྟོ་པར་ཆས་ཀྱི་གདོང་ཁར་འཐོན་ནི་འདི་གིས་ཨ་ཙི་ཡང་གཟབ་གཟབ་མས། ང་བཅས་སྤུན་ཆ་ཚུ་མཉམ་འབྲེལ་བ་འཐབ་འཆམ་ཏོག་ཏོ་སྦེ་སྡོདཔ་ཨིན་ཏེ། ཆ་ར་བལྟ་མས་མོ་གིས་འབད་ཚུགས་ཟེར། ད་དུས་ཚོད་བསྐུལ་བརྡ་གི་ལས་རིམ་གྱི་སྐབས་ལུ་ཏེ་ཁྱིམ་བཤལ་སྦེ་འགྱོ་དོ་རུང་ཏེ་དེ་ནང་ལུ་ཞལ་འཛོམས་ཅིག་ཚོགས་ས་འོང་ནི་མས་ལགས། ཏེ་ཞལ་འཛོམས་འདི་ཚོགས་པའི་གི་སྐབས་ལུ་ཏེ་དེ་ནང་ལུ་མི་གཅིག་གིས་དྲི་བ་ག་དེ་སྦེ་བཀོད་དེ་ཟེར་བ་ཅིན་གལ་སྲིད་འདེམས་ངོ་བཙག་འཐུ་གྲུབ་པ་ཅིན་ཏེ་ང་བཅས་ར་རྒྱལ་ཁབ་ལུ་ཕྱག་ག་དེ་སྦེ་ཞུ་ནི་ཨིན་ན་ཟེར་བའི་གི་དྲི་བ་བཀོད་དེ་ཏེ་ནི་གི་སྐོར་ལུ་ཏེ་ནཱ་འདེམས་ངོ་གི་ཧོངས་ལས་ཞུ་ནི་ཅིག་ཡོད་པ་ཅིན། ཡ་ང་གིས་འདི་ཤེས་ར་མ་ཤེས་ཏེ། ང་བཅས་འདེམས་ངོ་ཚུ་ལུ་རང་སོའི་བསམ་འཆར་དང་དྲི་བ་བཀོད་ཆོག་ཟེར། དྲི་བ་བཀོད་ཆོག་ཝའེ། འདེམས་ངོ་ཚུ་བསྐུལ་བརྡ་གི་སྐབས་ཁྱིམ་བཤལ་འགྱོ་བའི་སྐབས་སུ་འཛོམས་འདུ་རེ་རྐྱབ་ནི་ཡོད། དེ་སྒང་རང་གི་བསམ་འཆར་ག་བཟུམ་ཡོད་དེ་འབད་རུང་བསམ་འཆར་ཞུ་ནི་མི་སེར་རང་རང་སོ་སོའི་དབང་ཆ་ཨིན། དེ་གི་ནང་དེ་ཉིད་ལས་རང་གི་འདེམས་ངོ་འདི་ག་ཟེར་མི་འདི་ཨིན་ན་འདེམས་ངོ་གི་ལྟ་བ་ག་ཅི་བཟུམ་ཅིག་ཡོདཔ་ཨིན་ན་དབྱེ་ཞིབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་མས། ཝའེ། ང་གི་ལྟ་བ་དང་ཁྱད་དེ་འདེམས་ངོ་ག་ཨིན་རུང་གུ་ཨིན་རུང་སྣང་བ་གང་ཤར་སྦེ་ཚུར་གི་བཅུག་དོ་དེ་མེན་ན། ལགས་བཀའ་དྲིན་ཆེ་ལགས། ད་རང་གི་འདེམས་ངོ་ལུ་བསམ་འཆར་བཀོད་ནི་དང་དྲི་བ་བཀོད་ནི་གི་དབང་ཆ་ང་བཅས་ག་ར་ལུ་ཡོདཔ་མ་ཚད་འདེམས་ངོ་ཚུ་གི་ཁས་བླངས་གསལ་བསྒྲགས་འདི་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཆ་འཇོག་གྲུབ་ཅི་ག་མ་གྲུབ་ག་ལེགས་ཤོམ་སྦེ་ཧ་གོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ནཱ་བུ་ཚུ་གི་འགན་ཁུར་འདི་ཚོགས་རྒྱན་བཙུགས་སའི་ས་གོ་འདི་ནང་མཇུག་བསྡུཝ་མེན་པར་དེ་བ་ལྷག་སྟེ་ཡོད་ཟེར་ཞུ་ནི། ཁྱེད་རའི་འདེམས་ངོ་ལུ་བསམ་འཆར་དང་དྲི་བ་བཀོད་གནང་། རང་གི་གསང་བའི་ཚོགས་རྒྱན་གཅིག་འདི་འོས་འབབ་དང་ལྡན་པའི་འདེམས་ངོ་ལུ་བཙུགས་ཏེ་བཀའ་དྲིན་བསྐྱང་གནང་། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་གི་སྤྱི་ཚེས་17་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་ཨིན། སྨན་ལྗོངས་འབྲུག་གི་རྒྱལ་ཁབ་འདི་ནང་སྤྱི་ལོ་1900་གི་ཧེ་མ་དཔོན་སློབ་དང་སྡེ་སྲིད་ཀྱི་གོ་གནས་ཀྱི་དོན་ལུ་རྒབ་རྡོ་རྐྱབ་སྟེ་ནང་འཁྲུག་དང་དམག་འཛིང་རྒྱུན་མ་ཆད་པར་བྱུངམ་ལས་འབངས་མི་སེར་ཚུ་ཨ་རྟག་ར་བཟའ་ནི་བཅུད་མེད་ཉལ་ནི་གཉིད་མེད་པར་སྡུག་བསྔལ་གྱི་ངང་ལུ་སྡོད་ཡོདཔ་ཨིན་མས། དེ་འབདཝ་ལས་བརྟེན་ཏེ་མི་སེར་ཡོངས་ཀྱིས་མགྲིན་དབྱངས་གཅིག་གྱུར་གྱི་ཐོག་ལས་སྤྱི་ལོ་1907་སྤྱི་ཟླ་12་པའི་ཚེས་17་ལུ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་ལྷ་མི་སྲིད་སྡེ་ཚོགས་པའི་དབུས་སུ་མི་རྗེ་ཆོས་རྩེ་དཔོན་སློབ་ཨོ་རྒྱན་དབང་ཕྱུག་མཆོག་བརྒྱུད་འཛིན་གྱི་མངའ་བདག་རྒྱལ་པོའི་གསེར་ཁྲི་མངའ་གསོལ་མཛད་གནང་ནུག། ཏེ་དཔལ་ལྡན་འབྲུག་པའི་ཆོས་སྲིད་ལུགས་གཉིས་ཀྱི་བསྟན་པ་དང་མ་འོངས་པའི་རྒྱལ་བརྒྱུད་འཛིན་མི་ས་སྐྱོང་རྒྱལཔོ་ཚུ་གིས་བསྟན་སྲིད་ཆོས་བཞིན་དུ་སྐྱོང་གནང་ནི་གི་དོན་ལུ་རྒྱལ་བཙུན་ཡང་བཟང་སྤྱོད་བུད་མེད་ཀྱི་ཡོན་ཏན་ལྔ་དང་ལྡན་པའི་རིགས་བཟང་ཡེ་ཤེས་ཀྱི་མཁའ་འགྲོ་མའི་རྣམ་འཕྲུལ་ཚུ་བཙུནམོ་སྦེ་བཞེས་གནང་དོ་ཡོདཔ་ཨིན་མས། ཏེ་མི་དབང་འབྲུག་རྒྱལ་དང་པ་ཨོ་རྒྱན་དབང་ཕྱུག་མཆོག་གི་རྒྱལ་བཙུན་ཡང་བྱ་དཀར་དཔོན་སློབ་པདྨ་བསྟན་འཛིན་གྱི་སྲསམོ་ཨ་ཞེ་རིན་ཆེན་དཔལམོ་ལུང་བསྟན་དུས་ལུ་བབས་ཡོདཔ་ཨིན་མས། ཏེ་ཨ་ཞེ་རིན་ཆེན་དཔལམོ་ལས་སྲས་གསུམ་དང་སྲསམོ་གཉིས་འཁྲུངས་མི་ནང་ལས་སྲསམོ་ཨ་ཞེ་དཔལ་སྒྲོན་དང་གཡང་འཛོམས་གཉིས་མ་གཏོགས་སྲས་ཚུ་ཆུང་ཀུའི་སྒང་ལས་ར་གཤགས་སོང་བའི་ཁར་ཨ་ཞེ་མོ་ར་ཡང་ཡུན་རིངམོ་སྦེ་སྙུང་སྟེ་སྤྱི་ལོ་1900་ལུ་མ་གཤགས་པའི་ཧེ་མ་ཨ་ཞེ་མཆོག་གིས་རྒྱལ་བརྒྱུད་འཛིན་པའི་བཙུནམོ་བཞེས་དགོ་པའི་ཞལ་ཆེམས་གསུངས་གནང་ཡོདཔ་བཞིན་དུ་མི་དབང་མཆོག་གི་ལྷུན་རྩེཔ་ཀུན་བཟང་འཕྲིན་ལས་དང་ཁོད་མ་ཕྱུག་པོའི་བུམོ་ཚེ་དབང་ལྷ་མོ་གཉིས་ཀྱི་སྲསམོ་བརྩོན་འགྲུས་ལྷ་མོ་བཙུནམོ་སྦེ་བཞེས་གནང་སྟེ་རྒྱལ་སྲས་མི་དབང་འཇིགས་མེད་དབང་ཕྱུག་མཆོག་སྐུ་འཁྲུངས་ནུག། དེ་ལས་འབྲུག་རྒྱལ་གཉིས་པ་མི་དབང་འཇིགས་མེད་དབང་ཕྱུག་མཆོག་གི་རྒྱལ་བཙུན་ཡང་སྤྱི་ལོ་1923་ལུ་ཆོས་འཁོར་རབ་བརྟན་རྩེའི་དཔོན་སློབ་སྦེ་བཞུགས་པའི་སྐབས་ཡུམ་ལྷ་ལུང་དཔལ་གྱི་རྡོ་རྗེའི་གདུང་དང་ཡབ་དངུལ་གྱི་གདུང་དྲག་ཤོས་འཇམ་དབྱངས་ལས་འཁྲུངས་མི་ཨ་ཞེ་ཕུན་ཚོགས་ཆོས་སྒྲོན་རྒྱལ་བཙུན་སྦེ་བཞེས་ཏེ་མི་དབང་འབྲུག་རྒྱལ་གསུམ་པ་མཆོག་སྐུ་འཁྲུངས་ཡོདཔ་ཨིན་མས། ཏེ་ཨ་ཞེ་ཕུན་ཚོགས་ཆོས་སྒྲོན་མཆོག་ལས་སྲས་གཅིག་རྐྱངམ་གཅིག་འཁྲུངས་ཡོདཔ་ལས་མི་དབང་མཆོག་གིས་ཨ་ཞེ་མོ་ར་གི་ནུམོ་པདྨ་བདེ་ཆེན་ཡང་བཙུནམོ་སྦེ་བཞེས་གནང་ནུག། ཏེ་ཨ་ཞེ་པདྨ་བདེ་ཆེན་ལས་སྲསམོ་ཨ་ཞེ་ཆོས་སྐྱིད་དང་སྲས་རྣམ་རྒྱལ་དབང་ཕྱུག་མཆོག་དེ་ལས་སྲསམོ་ཨ་ཞེ་བདེ་སྐྱིད་གཡང་འཛོམས་དང་ཨ་ཞེ་པདྨ་ཆོས་སྒྲོན་ཚུ་སྐུ་འཁྲུངས་ཡོདཔ་ཨིན་མས། ཏེ་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་རྒྱལ་ལྕམ་ཡང་སྤྱི་ལོ་1951་ལུ་སྤ་རོ་དཔོན་སློབ་སྦེ་བཞུགས་པའི་སྐབས་རིན་སྤུངས་རྫོང་ནང་ལུ་སྦེ་དགོངས་གཟིམ་བསོད་ནམས་སྟོབས་རྒྱས་དང་ཨ་ཞེ་ཆོས་དབྱིངས་དབང་མོའི་སྲསམོ་ ཨ་ཞེ་སྐལ་བཟང་ཆོས་སྒྲོན་མཆོག་རྒྱལ་བཙུན་སྦེ་བཀྲ་ཤིས་མངའ་གསོལ་མཛད་གནང་ནུག། ཏེ་མི་དབང་མཆོག་དང་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་རྣམ་གཉིས་ལས་སྲསམོ་ཨ་ཞེ་བསོད་ནམས་ཆོས་སྒྲོན་དང་ཨ་ཞེ་བདེ་ཆེན་དབང་མོ། དེ་ལས་ཨ་ཞེ་པདྨ་ལྷ་སྒྲོན་དང་ཨ་ཞེ་སྐལ་བཟང་དབང་མོ་ཚུ་སྐུ་འཁྲུངས་ནུག། ཏེ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དབྱིན་ལོ་1955ལུ་སྐུ་འཁྲུངས་ནུག། ལུང་བསྟན་ཅན་གྱི་རྒྱལ་པོ་འཁྲུངས་འདི་སྐལ་བ་བཟང་། ལུང་བསྟན་རྒྱལ་པོ་བཀྲ་ཤིས་བདེ་ལེགས་ཞུ། ང་བཅས་ནོར་བུ་འཇིགས་མེད་སེང་གེ་འདི། ངག་དབང་རྣམ་རྒྱལ་ཞབས་དང་དབྱེ་བ་མེད། ཏེ་འབྲུག་རྒྱལ་བཞི་པ་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གི་རྒྱལ་བཙུན་བཀྲ་ཤིས་མངའ་གསོལ་གྱི་རྟེན་འབྲེལ་འདི་སྤྱི་ལོ་1988ཟླ་10པའི་ཚེས་31ལུ་སྤུ་ན་བདེ་བ་ཆེན་པོའི་གནས་ཁྱད་པར་ཅན་བདེ་མཆོག་ལྷ་ཁང་ནང་ལུ་སྦེ་བརྩི་སྲུང་མཛད་གནང་ནུག། ཏེ་རྒྱལ་བཙུན་ཚུ་ཡང་འབྲུག་གི་གདུང་རྒྱུད་ཁྱད་དུ་འཕགས་པ་ཞབས་དྲུང་ཐུགས་སྤྲུལ་དང་གསུང་སྤྲུལ་ཟུང་འབྲེལ་ལས་བྱོན་པའི་ཡབ་ཨོ་རྒྱན་རྡོ་རྗེ་དང་སྔགས་འཆང་ཆོས་རྗེའི་གདུང་རྒྱུད་ཡུམ་ཐུགས་རྗེ་བཟང་མོ་གཉིས་ཀྱི་སྲསམོ་ཨ་ཞེ་རྡོ་རྗེ་དབང་མོ་ཨ་ཞེ་ཚེ་རིང་དཔལམོ་དེ་ལས་ཨ་ཞེ་ཚེ་རིང་དབྱངས་སྒྲོན་དང་ཨ་ཞེ་སངས་རྒྱས་ཆོས་སྒྲོན་རྣམ་བཞི་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་ལྷན་རྒྱས་ལས་བརྒྱུད་འཛིན་གྱི་རྒྱལ་སྲས་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ཨ་ཞེ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་ལས་སྐུ་འཁྲུངས་ནུག། ཏེ་ཡབ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གི་ཐུགས་ཀྱི་བརྩེ་བ་དང་དགོངས་བཞེད་ལྟར་དུ་མི་དབང་མཆོག་དགུང་ལོ་ཆུང་ཀུའི་སྒང་ལས་ར་འབྲུག་མི་ཉམ་ཆུང་ཅིག་གི་ཨ་ལུ་བཟུམ་སྦེ་སྐྱེད་སྲིང་སྟེ་ཕྱག་འགན་དང་གོ་གནས་ཚུ་ཡང་སྤྱི་ལོ་2002ལུ་ན་བཟའ་བུ་ར་དམརཔོ་གནང་སྟེ་ལོ་གཉིས་ཀྱི་རྒྱབ་དབྱིན་ལོ་2004ལུ་དཔལ་ལྡན་འབྲུག་པའི་སྔར་སྲོལ་གྱི་གོ་གནས་ཁྱད་པར་ཅན་དང་རྩ་ཅན་ཆོས་འཁོར་རབ་བརྟན་རྩེ་ཡི་དཔོན་སློབ་ཀྱི་རྫོང་དར་འདི་གནང་ཡི། ཁོ་ར་གིས་མནོ་བསམ་བཏང་དེ་ལས་དབྱིན་ལོ་2006ཟླཝ་12པའི་གི་ཚེས་14ལུ་བཀྲ་ཤིས་ཆོས་རྫོང་ནང་ལུ་སྦེ་མི་དབང་ཡབ་རྗེ་དམ་པ་མཆོག་གི་ཕྱག་འགན་འདི་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་རྩིས་སྤྲོད་གནང་སྟེ་གསེར་ཁྲི་མངའ་གསོལ་འདི་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་བརྩི་སྲུང་མཛད་གནང་ཡི། མི་དབང་འབྲུག་རྒྱལ་ལྔ་པ་གསེར་ཁྲི་བཞེས་མི་ལུ་ང་བཅས་འབྲུག་གི་མི་སེར་ཆེ་འབྲིང་ཆུང་གསུམ་གྱིས། དམ་ཚིག་གཙང་མའི་བཀྲ་ཤིས་བདེ་ལེགས་དགའ་དང་མི་དབང་སྐུ་ཚེ་ཞབས་པད་བརྟན་པའི་སྨོན་ལམ་ཞུ། ཏེ་མི་དབང་མཆོག་གིས་འབྲུག་རྒྱལ་ལྔ་པའི་ཕྱག་འགན་བཞེས་ཏེ་ལོ་བཞི་ལྷག་ཙམ་ཅིག་ལས་མ་འགྱོ་སྟེ་ར་འབད་རུང་ང་བཅས་རའི་རྒྱལ་ཁབ་འདི་སྔར་ལས་ལྷག་སྟེ་ཡར་རྒྱས་གནང་སྟེ་མི་སེར་གྱི་སྐྱིད་སྡུག་ཚུ་ཡང་ག་དེ་དྲག་དྲག་གཟིགས་གནང་ཡོདཔ་ཨིན། ཏེ་ད་རེས་དམངས་གཙོའི་རིང་ལུགས་ཀྱི་ལམ་ལུགས་ཚུ་ལེགས་ཤོམ་སྦེ་གཞི་བཙུགས་གནང་སྟེ་ང་བཅས་རའི་འབྲུག་རྒྱལ་ཁབ་འདི་ཞི་བདེའི་ངང་ལུ་གནས་ཏེ་ཡོདཔ་ཨིན། ཏེ་དགའ་སྐྱིད་ལྡན་པའི་རྒྱལ་ཁབ་འདི་ནང་གི་མི་སེར་ཚུ་གི་སེམས་ཁར་མི་དབང་མཆོག་གིས་བཙུནམོ་བཞེས་ནི་གི་རེ་འདོད་བསྐྱེད་ཡོད་པའི་བསམ་དོན་འདི་ཡང་དབྱིན་ལོ་2011ཟླ་5པའི་ནང་སྤྱི་ཚོགས་དང་པོའི་ཚོགས་ཐེངས་བདུན་པའི་སྒོ་འབྱེད་རྟེན་འབྲེལ་གྱི་སྐབས་གྲུབ་གནང་ཡི། ད་ད་རེས་ང་བཅས་ར་སྤྱི་ཚོགས་དང་པ་གི་ཚོགས་ཐེངས་བདུན་པ་འགོ་བཙུགས་པའི་གི་རྟེན་འབྲེལ་ཁར་ལུ་ད་ང་ར་ཁ་ཐུག་ལས་རྫོང་ཁག་20གི་མི་སེར་ཡོངས་ལུ་ཏེ་གནས་ཚུལ་བཟུམ་ཅིག་སྦེ་སླབ་པ་ཅིན་ཏེ་ད་ལོ་ཚད་ལས་འབད་རུང་འགན་ཁུར་ལས་འབད་རུང་ཏེ་སྙན་རྒྱབ་རེ་རེ་རེ་ཅིག་ལས་ད་ང་ར་མི་སེར་ལུ་ སླབ་དགོ་པས་ལགས། ད་དུས་ཅི་གཉེན་རྐྱབ་ནི་སྦེ་ཐག་བཅད་ཅི་ལགས། ད་མི་ལ་ལུ་ཅིག་གིས་མནོ་སྟེ་སྦེ་སྡོད་འོང་ལགས། རྒྱལ་པོའི་གི་བཙུནམོ་ཟེརཝ་ད་བྱད་ངོ་རིས་ལས་འབད་རུང་ཡོན་ཏན་ལས་འབད་རུང་འབད་བྱ་བཅའ་བྱ་བལྟ་བྱ་མཐོང་བྱ་བསམ་པ་དང་སེམས་བསྐྱེད་ག་ར་ཏེ་དྲག་པའི་ནང་ལས་དྲགཔ་མཁས་པའི་ནང་ལས་མཁསཔ་ལེགས་པའི་ནང་ལས་ལེགསཔ། ཏེ་ག་ར་ཏེ་གཞན་དང་མ་འདྲཝ་སྦེ་ཡ་མཚན་ཆེ་ཏོག་ཏོ་ཅིག་དགོ་པའི་གི་རེ་ཆེ་བསྐྱེད་འོང་ལགས། ད་ང་བཅས་ག་ར་མནོ་བསམ་ཅིག་ལེགས་ཤོམ་སྦེ་བཏང་བལྟ་བ་ཅིན་ད་དེ་བཟུམ་མའི་གི་ཁྱད་ཆོས་བཟངམ་ཚུ་ཤེས་རབ་ཡོན་ཏན་ཉམས་མྱོང་འདི་ལས་ཀྱིས་ར་ཐོབ་ལགས། ཁག་ཆེ་ཤོས་ཆེ་ཤོས་འདི་རང་གི་སེམས་དང་མནོ་བསམ་བཏང་ཐངས་ཨིན་པས་ལགས། བསམ་པ་བཟང་ཏོག་ཏོ་དགོ་ལགས། དེ་ནང་དེ་གཉིས་ལས་དེ་བཟུམ་མའི་འགན་ཁག་ཅིག་ཕོགཔ་ད་ལུ་རྒྱལ་ཁབ་དང་མི་སེར་ལུ་ཧིང་དྭངས་པའི་སྐད་ལས་ར་དམ་ཚིག་དཔང་བཙུགས་ཏེ་སྦེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་ཤེས་དགོ་ལགས། ད་ང་ར་གི་ཚེ་ཧེ་མ་གི་ལས་འཕྲོ་ཟེར་སླབ་རུང་འདྲ། རྒྱལ་པོའི་གི་ལུང་བསྟན་ཟེར་རུང་། ད་མོ་ར་ཕྱད་པའི་གི་ཉིནམ་ལས་ར་ཏེ་ང་ར་མི་ཚེ་འདི་ནང་ལུ་ཚེ་ཐེངས་གཅིག་ཏེ་མོ་དང་གཅིག་ཁར་སྡོད་ནི་སྦེ་མནོ་བསམ་བཏང་ནི་འགོ་བཙུགས་ཡི་ལགས། ད་མོ་གདོང་ཁར་སྟོནམ་ད་འདི་ང་བཅས་ར་མི་སེར་ཚུ་གིས་ག་དེ་སྦེ་མཐོང་ག་ང་སླབ་མི་ཤེས་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་གི་མིག་ཏོ་ཁར་འདི་ཏེ་མོ་ལེགས་ར་ལེགས་པས་ལགས། ཏེ་བུམོ་འདི་གི་མིང་རྗེ་བཙུན་པདྨ་ཟེར་དེ་སྦེ་སླབ་ཨིན་ལགས། དེ་ཚུ་ལས་ལུང་བསྟན་གྱིས་བབས་ཏེ་གི་སྦེ་བཙུནམོ་ནི་ཁོ་ར་གི་ཐུགས་ལུ་བབས། མི་སེར་གྱི་སེམས་ཁ་ལུ་ཡང་ག་གིས་ཏེ་དཔའ་བོ་ཏེ་ལེགས་ར་ལེགས་སྦེ་བབས་ར་བབས་པས་ཟེར་མ་གཏོགས་ཅིག་སྦེ་དེ་ལུ་སྐྱོན་ཨ་ནེམ་འདུག་ཟེར་མི་མི་སེར་ག་གིས་སླབ་མི་ཡང་མ་མཐོང་། ག་གིས་ར་སྦེ་ཚུར་ག་ར་ཁ་འཆམ་རང་གིས་ར་ཅིག་ལྟ་རུང་མ་ལེགས་ལེགས་དང་མ་མཛེས་མཛེས་མ་བབས་བབས་སྦེ་ར་དེ་སྦེ་ར་ཨིན་མས། མོ་ར་སྐྱེ་བ་སྔོན་མ་ལུ་ཏེ་ཚོགས་བསགས་སྒྲིབ་སྦྱང་གི་དོན་ཚུ་འོག་ལས་བརྟེན་ཏེ་སྦེ་ཏེ་ད་རེས་ཏེ་རྒྱལ་པོའི་བཙུན་མོ་ལུ་ཏེ་ཨ་ནི་སྦེ་སྐྱེས། སེམས་ཁར་བབས་ཏོག་ཏོ་སྦེ་ག་ར་ལེགས་ཤོམ་གནམ་མེད་ས་མེད་སོང་། ང་བཅས་ན་གཞོན་ཚུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཏེ་སེམས་དགའ་དགོ་པའི་གནད་དོན་གཙོ་བོ་འདི་ར་ཏེ་ང་བཅས་ར་ན་གཞོན་ཚུ་ཧེ་མ་ལས་ར་ང་བཅས་རའི་རྒྱལ་བཙུནམོ་འདི་རེ་བ་བསྐྱེད་དེ་སྡོད་མི་འདི་ད་རེས་མི་དབང་འབྲུག་རྒྱལ་ལྔ་པ་མཆོག་གིས་སྒྲུབ་གནང་མི་འདི་ལུ་ང་བཅས་ན་གཞོན་ཚུ་གིས་དགའ་བ་དང་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། རྒྱལཔོ་བཙུནམོ་ནམ་བཞེས་ག་ཟེར་ང་བཅས་སྒུག་སྟེ་ར་སྡོད་སྡོདཔ་ཨིན་ཟེར་ཞུ་ནི་ཨིན། ཏེ་ད་རྒྱལཔོ་འདི་བཙུནམོ་བཞེས་ནི་མེན་སྨོ་ལགས། ཏེ་སེམས་དགའ་ཡི་ཟེར་ཞུ་ནི་ཨིན། ཏེ་རྒྱལ་བཙུན་དང་རྒྱལཔོ་མཆོག་ལུ་ང་བཅས་ག་རའི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན། ཁྱོད་ཨ་ནི་ལག་པར་སྐུདཔ་འདུག་མེན་ན། ཨ་ནི། ཨ་ནི་འདི་ག་སྨོ། ཨ་ནི་ཕིབ་ཀིང་། ཏེ་ཕིབ་ཀིང་གི་སྦོ་ལོགས་ཁར་ཡོད་མི་འདི་ག་སྨོ། ཨ་ཞེ། ཨ་ཞེ་ག་ཅི་ག་ཅི་གི་ཨ་ཞེ། རྗེ་བཙུན་པདྨ། ངོ་རིས་ཀྱི་ཐད་ཁར་ལས་འབད་རུང་ར་དེ་ལས་མོ་ར་གི་ད་རིགས་རྒྱུད་ཀྱི་ཐད་ཁར་ལས་འབད་རུང་ར་ཏེ་ང་བཅས་འབྲུག་རྒྱལ་ལྔ་པ་གི་བཙུནམོ་སྦེ་བཞེས་ནི་གི་ནང་ལུ་ཏེ་འོས་འབབ་ཅིག་འདུག་ཟེར་ལེགས་ཤོམ་སྦེ་ར་མཐོང་ཡི་ཟེར་ཞུ་ནི། རྫོང་ཁག་20ནང་གི་མི་སེར་ག་ར་གིས་ཏེ་ང་བཅས་ཀྱི་དེ་གི་གནས་ཚུལ་འདི་ཚུ་གོཝ་ཙམ་ཅིག་གིས་ར་ཏེ་གནམ་མེད་ས་མེད་ཡིད་ལུ་དགའ་ཚོར་དང་ཏེ་སྤྲོ་བ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ར་གི་འབྲུག་རྒྱལ་རྒྱུད་འདི་ཏེ་ང་བཅས་ར་མ་ཉམས་པར་ར་ད་རེས་ཚུན་ཚོད་ཏེ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་ལས་འགོ་བཙུགས་ཏེ་གིས་སྦེ་ད་ལྟོ་འབྲུག་རྒྱལ་ལྔ་པ་ཚུན་ཚོད་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ཏེ་ཆོས་ལྡན་གྱི་རྒྱལ་ཁབ་སྦེ་རྒྱལ་རྒྱུད་ཀྱི་རྒྱལ་ཁབ་སྦེ་གནམ་མེད་ས་མེད་ང་བཅས་ར་འབྲུག་པའི་མི་སེར་འདི་ཚུ་ཁ་རྗེ་བཟང་རྒྱལ་ཁབ་ནང་ལུ་བྱིའུ་མེད་ཉིན་མོ་འཁྲུག་རྩོད་ག་ཅི་མེད་པར་སྡོད་མི་འདི་ཚུ་ད་ལྟོ་ཚུན་ཚོད་ང་བཅས་ར་གི་འབྲུག་རྒྱལ་རིམ་བྱོན་འདི་ཚུ་གི་སྐུ་དྲིན་ཨིན་པ་ལས་བརྟེན་དེ་ལས་ཕར་ཡང་ཏེ་བཙུན་མོ་ཁ་ཐུག་བཞེས་ཏེ་གིས་སྦེ་ཏེ་ང་བཅས་ར་གི་རྒྱལ་རྒྱུད་ཀྱི་ཏེ་རྒྱལ་ཁབ་འདི་ཏེ་མ་འོངས་ནང་ལས་ཕར་ཡང་ཏེ་དེ་སྦེ་ར་མཛད་འོང་ཟེར་གྱི་ཏེ་ང་བཅས་ཀྱིས་སྨོན་ལམ་ཡང་དེ་སྦེ་ར་བཏབ་ནི་ཨིན། མི་དབང་མངའ་བདག་རིན་པོ་ཆེ་གི་བཙུནམོ་འདི་ང་བཅས་ནཱ་ལས་བུམ་ཐང་ལས་ཨིན་ཟེར་དེ་སྦེ་གོཝ་ཙམ་ཅིག་ར་ང་བཅས་གནམ་མེད་ས་མེད་ཀྱི་ཏེ་སེམས་ལུ་དགའ་སྤྲོ་དང་ཏེ་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། སྦོམ་སྦེ་ར་ད་ཏེ་མི་དབང་མངའ་བདག་རིན་པོ་ཆེ་གི་བཙུནམོ་བཞེསཔ་ད་ད་ང་བཅས་ཀྱི་ནཱ་ལས་ཕར་ང་བཅས་བུམ་ཐང་གི་རྫོང་ཁག་འདི་གི་ལགས་ད་གནམ་མེད་ས་མེད་ཀྱི་ཏེ་བཀྲ་ཤིས་སྨོན་ལམ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ མངའ་བདག་རྒྱལ་པོ་མཆོག་རྒྱལ་བཙུན་ཁ་ཐུག་བཞེས་མི་གི་རྟེན་འབྲེལ་ལུ་ང་བཅས་ དབང་འདུས་ཆོས་གླིང་སློབ་གྲྭ་གི་སློབ་དཔོན་དང་དེ་ལས་སློབ་ཕྲུག་ག་ར་གི་ཧོངས་ལས་རྒྱལ་བཙུན་ཁ་ཐུག་བཞེས་མི་གི་རྟེན་འབྲེལ་འདི་ལུ་ང་བཅས་ར་སེམས་ཀྱི་གཏིང་ལས་ར་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད་ལགས། བཀྲ་ཤིས་བདེ་ལེགས་ལགས། བཀྲ་ཤིས་བདེ་ལེགས་ལགས། བཀྲ་ཤིས་བདེ་ལེགས། ཞབས་དྲུང་གི་སྤྱི་གཙུག་བཙུན་མོ་ཁ་ཤས་དེ་བཀྲ་ཤིས་བདེ་ལེགས་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་དགའ་བ་ཚོ་ལགས། ལགས་སོ། ཞབས་རིན་པོ་ཆེ་གི་བཙུནམོ་ང་བཅས་ནཱ་བུམ་ཐང་ལས་བཞེས་ནི་འདི་གིས་བཀྲ་ཤིས་བདེ་ལེགས་གནམ་མེད་ས་མེད་ཡོད་ཟེར་ཞུ་ནི་ལགས། བཀྲ་ཤིས་བདེ་ལེགས་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན། འཇམ་དབྱངས་རྩེ་རྒྱལ་ལགས། མོ་རབ་ལགས། ལྕགས་རིང་རྒྱུད་ལགས། ཏེ་རྒྱལ་བཙུན་རྗེ་བཙུན་པདྨ་མཆོག་དབྱིན་ལོ་1990སྤྱི་ཟླ་དྲུག་པའི་ཚེས་4ལུ་དོན་གྲུབ་རྒྱལ་མཚན་དང་བུམ་ཐང་སྤང་སྟོད་ལས་བསོད་ནམས་ཆོས་སྐྱིད་གཉིས་ལས་སྐུ་འཁྲུངས་ནུག། ཏེ་ཡབ་དོན་གྲུབ་རྒྱལ་མཚན་དང་ཡུམ་བསོད་ནམས་ཆོས་སྐྱིད་རྣམ་གཉིས་ལུ་སྲས་གཉིས་དང་སྲསམོ་གསུམ་ཡོད་པའི་ནང་ལས་རྒྱལ་བཙུན་རྗེ་བཙུན་པདྨ་མཆོག་སྲསམོ་རྒན་ཤོས་གཉིས་པ་ཨིན་མས། ཏེ་རྒྱལ་ལྕམ་རྗེ་བཙུན་པདྨ་དང་འབྲེལ་བ་ཡོད་མི་ཚུ་གིས་འབད་བ་ཅིན་རྒྱལ་བཙུན་མཆོག་དགུང་ལོ་ཆུང་ཀུའི་སྒང་ལས་ར་སྤྱོད་ལམ་ཟབ་ཏོག་ཏོ་ཡོདཔ་མ་ཚད་ཉམ་ཆུང་སྦེ་བཞུགས་ཏེ་ཆ་རོགས་དང་སྤུན་ཆ་ཚུ་ལུ་བྱམས་པ་དང་བརྩེ་བའི་སྒོ་ལས་གཟིགས་གནང་མི་ཅིག་ཨིན་ཟེར་བཤདཔ་ཨིན་མས། ཏེ་མི་དབང་རྒྱལ་བཙུན་རྗེ་བཙུན་པདྨ་མཆོག་གི་ཕྱག་དཔེ་འགོ་དང་པ་ར་ལྕང་སྒང་ཁ་འབྲིང་རིམ་སློབ་གྲྭ་ཆུང་བ་ནང་ལས་འགོ་བཙུགས་ཏེ་ཀ་ལི་ཧྥུ་སེན་ཇོ་སེཕ་ཀོན་ཝེནཊ་དང་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ཚུ་ནང་གཟིགས་ཏེ་མཐོ་རིམ་ཤེས་ཡོན་འདི་ལོན་ཌོན་རི་ཇེནཊ་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྗེ་བཙུན་པདྨ་རྣམ་གཉིས་ཀྱིས་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ནང་ཕྱག་དཔེ་གཟིགས་ཡོདཔ་ལས་སློབ་གྲྭ་འདི་ནང་གི་སློབ་དཔོན་དང་སློབ་ཕྲུག་ཚུ་གིས་རྒྱལ་བཙུན་བཀྲ་ཤིས་མངའ་གསོལ་གྱི་རྟེན་འབྲེལ་ལུ་དང་གུས་འདུད་ཞུ་ནི་ལུ་དམིགས་ཏེ་སྤྲོ་སྟོན་གྱི་ལས་རིམ་ཅིག་སྤྱན་འབུལ་ཞུ་ཡི། ད་ང་བཅས་ར་རྒྱལ་གནས་གནང་ནི་སྦེ་སེམས་དགའ་ཡི། ཏེ་ཁྲི་ད་སྦེ་རྒྱུ་ནོར་ལོངས་སྤྱོད་རྣམ་པ་སྣ་ཚོགས་ག་ཅི་བཟུམ་ཅིག་གིས་འབག་སྟེ་སྦེ་གདོང་ཁར་བསྐྱལ་ད་པ་འདི་ད་རིས་ཁྱེད་ཀྱི་ལས་རིམ་ལྟ་ནི་གི་གོ་སྐབས་ཐོབ་ནི་གིས་ང་ར་གནམ་མེད་ས་མེད་སེམས་དགའ་ཡི། ཏེ་ཁྱེད་ག་ར་ལོག་ཤུལ་ལས་སྦོམ་ཐལཝ་ད་དགའ་ཏོག་ཏོ་ཏེ་སྐྱིད་ཏོང་ཏོ་སྦེ་སྡོད་པའི་གི་སྨོན་ལམ་ཡོད་དོ་པ། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ལུང་བསྟན་ཟམ་པ་སློབ་གྲྭ་དེ་ནང་སྤྱི་ལོ་1988ལས་སྤྱི་ལོ་1992ཚུན་ཕྱག་དཔེ་གཟིགས་གནང་ཡོདཔ་ཨིན་མས། དེ་བཟུམ་སྦེ་རྒྱལ་བཙུན་རྗེ་བཙུན་པདྨ་གིས་ཡང་སྤྱི་ལོ་2001ལས་2005ཚུན་ཚོད་སློབ་གྲྭ་དེ་ནང་ཕྱག་དཔེ་གཟིགས་གནང་ནུག། སེམས་གཞན་ནི་ཨིན་ཟེར་གསུང་གནང་མི་འདི་ལུ། ཏེ་མི་དབང་མཆོག་གིས་རྒྱལ་བཙུན་འདི་རྒྱལ་ཁབ་དང་མི་སེར་ཚུ་ལུ་བྱམས་པ་དང་བརྩེ་བ་བསྐྱེད་དེ་ཕྱག་ཞུ་མི་དང་བསམ་པ་སེམས་བསྐྱེད་བཟང་པོ་ཡོད་མི་ཚུ་གཟིགས་གནང་དགོཔ་ལས་བརྟེན་ཐུགས་ཐག་བཅད་ནི་ལུ་ལཱ་ཁག་ཡོདཔ་ཨིན་མས། ཏེ་ཨིན་རུང་དེ་བཟུམ་མའི་བུད་མེད་ཀྱི་ཡོན་ཏན་ཕུན་སུམ་ཚོགས་པའི་བཙུནམོ་རྗེ་བཙུན་པདྨ་འཁྲུངས་ཏེ་མི་དབང་མཆོག་གིས་རྒྱལ་བཙུན་སྦེ་བཞེས་ནི་གི་ཐུགས་ཐག་བཅད་གནང་སྟེ་རྒྱལ་བཙུན་བཀྲ་ཤིས་མངའ་གསོལ་གྱི་རྟེན་འབྲེལ་བརྩི་སྲུང་འདི་དབྱིན་ལོ་2011ཟླ་10པའི་ཚེས་13ལུ་བརྩི་གནང་ནི་ཨིན་མས། ཏེ་མི་དབང་མཆོག་གི་ཡབ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གིས་རྒྱལ་བཙུན་ཁྲི་མངའ་གསོལ་གྱི་རྟེན་འབྲེལ་འདི་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་གཟིགས་གནང་ཡོདཔ་ལས་ད་རེས་མི་དབང་མཆོག་གིས་རྒྱལ་བཙུན་བཀྲ་ཤིས་མངའ་གསོལ་གྱི་རྟེན་འབྲེལ་བརྩི་སྲུང་འདི་ཡང་ སྤུ་ན་བདེ་བ་ཆེན་པོའི་ཕོ་བྲང་ནང་གཟིགས་གནང་ནི་ཨིན་མས། ད་རྟེན་འབྲེལ་འདི་ག་ར་ང་བཅས་ར་སྔོན་གོང་གི་ལམ་ལུགས་དང་འཁྲིལ་འབད་ནི་ཅིག་མ་གཏོགས་ཏེ་དགའ་སྟོན་སྦོམ་སྦེ་བརྩི་དགོཔ་མ་གཏོགས་སྤུ་ལས་ར་མེད་ལགས། ད་ང་དང་རྗེ་བཙུན་ལུ་ཁག་ཆེ་ཤོས་ཆེ་ཤོས་འདི་ང་བཅས་ར་གི་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཐུགས་སྨོན་དང་རྫོང་ཁག་20་རྒེད་འོག་205་མི་སེར་ཆེ་འབྲིང་ཆུང་གསུམ་ག་ར་གི་རྒྱབ་སྐྱོར་ག་དེ་དྲག་དྲག་བྱིན་པ་ཅིན་ཏེ་དེ་གིས་འཐུས་ར་འཐུས་ལགས། ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་རྒྱལ་བཙུན་ཁྲི་མངའ་གསོལ་གྱི་རྟེན་འབྲེལ་ལུ་འབྲུག་མི་ཚུ་གིས་བཀྲ་ཤིས་ལེགས་སྨོན་གྱི་སྨོན་འདེབས་དེ་སྦེ་ཕུལཝ་ཨིན་མས། ང་བཅས་ཨ་ཞེ་རྗེ་བཙུན་པདྨ་འདི་གནམ་མེད་ས་མེད་ར་འགན་ཁུར་སྦོམ་ཕོག་ཅི་ཟེར་ཞུ་ནི། ཏེ་འབྲུག་མངའ་བདག་རྒྱལ་པོའི་བཙུནམོ་བཞེས་པའི་ཟེར་ཏེ་ཞུ་རུང་གནམ་མེད་ས་མེད་ཀྱི་ཏེ་མོ་ལས་ཏེ་སེམས་དགའ་ཏོག་ཏོ་ཅིག་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་མངའ་བདག་རིན་པོ་ཆེ་གིས་བཞེས་མི་གི་ཐུགས་བབས་འདི་དང་ཏེ་ཕྱག་འགན་འདི་ཚུ་ཆ་མཉམ་ར་ཏེ་ཁོང་ར་གཉིས་གཅིག་རུབ་ཀྱི་ཐོག་ལུ་སྦེ་ཏེ་གནང་དགོ་ཟེར་ཞུ་ནི། ང་བཅས་ཁ་ཐུག་ལས་ང་བཅས་མི་སེར་ཡོངས་ཀྱི་ཁ་ཐུག་ལས། ང་དང་འབྲུག་རྒྱལ་ཁབ་ཀྱི་ཞབས་ནི་བཙུནམོ་བཞེས་ཟེར་གནམ་མེད་ས་མེད་ལེགས་པོ་ར་ནི་ཟེར་ཞུ་མི་ཨིན་ལགས། ཁྱེད་ཀྱིས་རྒྱུ་མང་པོ་སྦེ་བཙུནམོ་བཞེས་ཟེར་ཁྱེད་ཀྱིས་རྒྱལ་རིགས་སྦེ་ལེགས་པོ་ལྟ་བུ་སྦེ་ཟེར་ཐུགས་མ་བཀུག་སྨོན་ལམ་ནི་ཟེར་ཞུ་མི་ཨིན། I would like to express my good wishes to His Majesty the King and the royal bride on the royal wedding ceremony. I also wish the royal couple to have a very beautiful, happy married life. ད་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གིས་བཙུནམོ་བཞེས་གནང་མི་ང་བཅས་གནམ་མེད་ས་མེད་སེམས་དགའ་ཡི། ང་བཅས་ཨ་དང་རུ་ཁ་མི་སེར་གྱི་ཁ་ཐུག་ལས་བཀྲ་ཤིས་བདེ་ལེགས་དང་བཅས་པའི་འབྲུག་རྒྱལ་ཁབ་ནང་ལུ་དགའ་བ་དང་སྐྱིད་པ་འབྱུང་གྱུར་ཅིག་ཟེར་བཀྲ་ཤིས་སྨོན་ལམ་ཞུ་ནི། ཤི་ད་མངའ་བདག་རིན་པོ་ཆེ་ཨོ་ལོ་ཁ་ཏོ་བཙུནམོ་བཞེས་ཟེར་སྲས་ཚང་མ་བསྟན་པ་དར་ཟེར། ཤི་ད་ང་ར་ལས་ཤི་ད་ནེ་ནེ་ཚེ་ཚེ་ཟི་ར་ངོ་ནུ་སྦེ་ཟེར་མངའ་བདག་རིན་པོ་ཆེ་ལུ་བཀའ་དྲིན་ཕུན་ཚོགས་ནི། ཏེ་ཨ་ཞེ་རྗེ་བཙུན་པདྨ་འདི་ཏེ་རྒྱལ་བཙུན་ཁྲི་མངའ་གསོལ་ཚར་བའི་གི་ཏེ་ཤུལ་མ་ལས་ཏེ་ང་བཅས་ཀྱི་རྒྱལ་ཁབ་འདི་ནང་ལུ་སྔོན་གོང་ལས་དེ་སྦེ་ར་ཡོདཔ་མ་ཚད་ནཱ་ལས་ཕར་འབད་རུང་དེ་བཟུམ་མའི་གི་ཏེ་དགའ་བ་དང་སྤྲོ་བ་འདི་ཚུ་དེ་སྦེ་ར་བྱུང་སྟེ་འོང་ཟེར་བའི་གི་ཏེ་སྨོན་ལམ་ང་བཅས་རའི་ཁ་ཐུག་ལས་ཡོད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་བར་ན་ལུ་ཏེ་རོགས་ཏེ་ཞབས་ཡང་ད་ལས་ཞུ་མི་འདི་ཚུ་གིས་ཏེ་ང་བཅས་མི་སེར་ལུ་ཏེ་ཨ་ནེམ་ཅིག་སྦེ་མཛད་མི་འདི་གིས་ཡང་ཏེ་ད་ལྟོ་ཡང་ཏེ་ཨེབ་ཅིག་ཏེ་ནཱ་ཨ་ཞེ་འདི་གིས་ཡང་ཏེ་འདི་ལས་ལྷགཔ་ཅིག་ད་མི་སེར་ལུ་ཏེ་ཨ་ནེམ་ཅིག་སྦེ་ཏེ་མཛད་ནི་གི་རེ་བ་དང་བསམ་པ་སྦོམ་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་བར་ན་ལུ་བྱོན་མི་གི་ང་བཅས་ར་གི་ཨ་ཞེ་འདི་ཚུ་ཡང་ཏེ་བྱམས་དང་བརྩེ་བ་ཡོདཔ་མ་ཚད་ང་བཅས་རའི་མི་སེར་ཚུ་ལུ་སྐྱིད་སྡུག་གཟིགས་མི་དང་ང་བཅས་རའི་མི་སེར་ཚུ་གི་མཐའ་དོན་གཟིགས་མི་ཙང་ཙ་ར་ཏེ་བྱོན་ཏེ་ཡོདཔ་ག་ར་གིས་མཁྱེན་ལགས། ད་ནཱ་ལས་ཕར་འབད་དེ་འབད་རུང་ང་བཅས་ར་གི་ཨ་ཞེ་རྗེ་བཙུན་པདྨ་མཆོག་གིས་བྱམས་དང་བརྩེ་བའི་གི་ཧོངས་ལས་སྦེ་མི་སེར་གྱི་སྐྱིད་སྡུག་ང་བཅས་ཀྱི་འབྲུག་རྒྱལ་ལྔ་པ་གི་ཐུགས་ཀྱི་དགོངས་པ་འདི་འགྲུབ་ཚུགས་པའི་གི་མནོཝ་མས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ར་གི་འབྲུག་རྒྱལ་ལྔ་པ་གི་བཞེས་ནི་ཨིན་ཟེར་མི་ཏེ་ཨ་ཞེ་རྗེ་བཙུན་པདྨ་འདི་ཚུ་ཏེ་ང་བཅས་ར་གི་ཏེ་མི་གི་ཏེ་དབང་དུ་བཏངམ་མེན་པར་ཞིནམ་ད་ཏེ་འདི་ཚུ་ག་ར་ཏེ་ལྷ་ཡི་གི་ལམ་མ་བྱོན་ཅི་པའི་གི་རིགས་རྒྱུད་བཟུམ་སྦེ་ང་བཅས་སེམས་ཁར་དེ་སྦེ་ར་མནོཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མ་འོངས་པ་འབད་དེ་འབད་ས་ཅིག་རུང་ད་ལྟོ་ཚུན་ཚོད་ཏེ་ང་བཅས་ར་གི་འབྲུག་རྒྱལ་དང་པ་ལས་འགོ་བཙུགས་ཏེ་གི་སྦེ་འབྲུག་རྒྱལ་བཞི་པ་ཚུན་ཚོད་ལུ་ཏེ་ང་བཅས་ར་ཨ་ཞེ་འདི་ཚུ་གིས་ད་རིས་ནངས་པ་ཏེ་ད་ང་བཅས་ར་དཔེ་འབད་བ་ཅིན་འབྲུག་རྒྱལ་བཞི་པ་གི་བཙུནམོ་འདི་ཚུ་གིས་རྫོང་ཁག་མཐའམ་ཐད་ཁར་ལས་ཕར་མཐའ་ཡུལ་རྫོང་ཁག་ཡར་མགར་ས་ལུང་ནག་ནང་བཟུམ་འདི་ཚུ་ནང་ལས་ཕར་ཞབས་ཏོག་སྦེ་བྱོན་ཏེ་གི་སྦེ་ཏེ་མི་སེར་གྱི་དོན་དག་ལུ་སྐྱིད་སྡུག་བཏུབ་མ་བཏུབ་ག་དེ་སྦེ་མཛདཔ་ཨིན་ན་ཏེ་ད་ཨ་ནི་ལས་ལྷག་སྦེ་ཏེ་ང་བཅས་ར་གི་ཨ་ཞེ་རྗེ་བཙུན་པདྨ་གིས་དེ་ལས་ལྷག་སྦེ་ར་ཏེ་ཕྱག་ལཱ་མཛད་འོང་ཟེར་གྱི་ང་བཅས་རེ་བ་དེ་སྦེ་ཡོད། ཁོང་གིས་མ་པ་མཛད་མཛད་ཚུགས་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ར་བཙུནམོ་བཞེས་པའི་ཉིནམ་ལས་ཁོང་ཐུགས་མཐུན་སྐུ་ཚེ་མི་རྟག་པ་དུས་ཆགས་ཏེ་འབབ་ལོངས་སྤྱོད་མཚོ་ལྟར་གྱི་བདུད་རྩི་ཆུ་ཟླའི་ངོ་། སྟོབས་འབྱོར་མངའ་ཐང་གོང་མཐོ་བའི་དགའ་ཡི་གྲོགས་དང་སྐྱིད་པའི་གླུ་ནི་མི་ནོར་དར་ཞིང་རྒྱས། དགའ་བ་དང་སྐྱིད་པའི་སྤྲོ་ནི་ལོངས་སུ་སྐྱེས་བུ་བརྒྱ་ཡི་བར་དོ་ཆུ་སྐྱེས་ས་ར་མ་ཞིག་ཕ་ཤུལ་བུ་ཡི་ནི་བུ་ནོར་དར་ཞིང་ཁོང་ར་སྐུ་བསོད་དབང་ཐང་ལས་ཏེ་ཉིན་མོ་ཁྲུ་ཚུ་ལས་བསུ་བ་རྒྱུན་ཆད་དེ་སྦེ་ག་ན་བ་དགའ་བ་དང་ཉེ་ན་བ་སྐྱིད་པའི་ཉིནམ་ཤར་ཏེ་སྦེ་སྐུ་ཚེ་མི་འགྱུར་ཞབས་པད་བརྟན་པར་ཤོག་ཅིག་ཟེར་ཏེ་མ་མི་སེར་ཁ་ཐུག་ལས་སྨོན་ལམ་ཉིན་མཚན་འཁོར་མེད་དེ་བཏབ་སྟེ་ཡོད་ཟེར་ཞུ་ནི་ཨིན་ལགས། ཞབས་རིན་པོ་ཆེ་འོ་ཇི་དེ་ད་སྐྱེ་སྐྱེ་རང་སྐོར་དེ་བྱོན་དེ་ད། སེམས་དགའ་ཡི་ས་སེམས་དགའ་ཡི་མ་ལོག་ཕྱེ་གེ་ས་ཏོ་བ། ཏེ་མི་སེར་ཚུ་གིས་མི་དབང་མཆོག་གི་དགོངས་བཞེད་སྒྲུབ་ཐབས་ལུ་སྨོན་ལམ་བཏབ་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་མཆོག་གིས་འབད་རུང་ཐུགས་སྨོན་ཡང་ང་བཅས་རའི་འབྲུག་རྒྱལ་ཁབ་ཀྱི་མཐའ་དོན་དང་འབངས་མི་སེར་གྱི་རེ་འདོད་ཚུ་སྒྲུབ་ཐབས་ལུ་བཏབ་གནང་དོ་ཡོདཔ་ཨིན་མས། ན་ཧིང་གཞེས་གནམ་ལོ་2008ལུ་ཞབས་དྲུང་གི་མ་ཆེན་སྐུ་མདུན་ལས་ད་སྙན་ངག་འདི་ཏེ་རྟ་ཁོ་ཁ་ལུ་ཞུཝ་ད་སྨོན་ལམ་བཏབ་པའི་སྐབས་ད་ད་ལས་ཕར་ང་ར་ཚེ་འདི་ཅིག་རྒྱལ་ཁབ་དང་མི་སེར་འཕྲལ་ཕུགས་གཉིས་ཀྱི་མཐའ་དོན་གཙོ་བོ་བཏོན་ཏེ་སྦེ་མི་སེར་ཚུ་ག་ར་ནང་མི་སྦེ་ ང་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ང་ར་གི་སྤུན་སྤུན་ཆ་ཤ་དང་ཁྲག་སྦེ་ར་ཆ་བཞག་སྟེ་ཏེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཚེ་འདི་ཅིག་འཐུས་ཤོར་མེད་པར་ཤེས་ཤེསཔ་མཐོང་མཐོངམ་ཅིག་ཕྱག་ཞུ་འོང་ཟེར་ཁས་བླངས་དམ་བཅའ་ཚུ་ཕུལ་ཡི། ད་ད་ལས་ཕར་ང་ར་རྒྱལ་ཁབ་དང་མི་སེར་ལུ་ཏེ་རྩ་འགེངས་ཏེ་སྦེ་ར་ཉན་མ་ཚོར་བར་སྦེ་ཕྱག་ཞུ་བའི་སྐབས་རྗེ་བཙུན་ངེ་གི་ཆ་རོགས་སྦེ་འདྲན་འདྲ་སྦེ་ར་རྒྱལ་ཁབ་དང་མི་སེར་ལུ་ཕྱག་ཕྱིད་ལེགས་ཤོམ་སྦེ་ར་ཞུ་འོང་ལགས། ཏེ་ང་བཅས་རའི་དགའ་སྐྱིད་ལྡན་པའི་ཆོས་ལྡན་འབྲུག་གི་རྒྱལ་ཁབ་འདི་ནང་འབངས་མི་སེར་ཡོངས་ཀྱི་བསོད་ནམས་སྤྱི་མཐུན་ལས་གྲུབ་པའི་མི་དབང་བརྒྱུད་འཛིན་གྱི་རྒྱལ་པོ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་དང་མཚན་ལྡན་ཡེ་ཤེས་ཀྱི་མཁའ་འགྲོམ་རྗེ་བཙུན་པདྨ་རྣམ་གཉིས་རྒྱལ་བཙུན་བཀྲ་ཤིས་མངའ་གསོལ་མཛད་གནང་མི་ཉིནམ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་སྲིད་གསེར་གྱི་འཁོར་ལོ་བསྒྱུར་གནངམ་ད་མཛད་པ་འཕྲིན་ལས་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་རྒྱལ་བའི་ཡུམ་མཆོག་གི་རྣམ་འཕྲུལ་བཙུན་མོ་རིན་པོ་ཆེ་གིས་དད་དམ་གཙང་མའི་སྒོ་ལས་རྒྱབ་སྐྱོར་དང་ཆ་རོགས་ཚུ་ག་དེ་དྲག་དྲག་གནང་སྟེ་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་དེ་ལས་ཡར་རྒྱས་གོང་འཕེལ་གྱི་གྲུབ་འབྲས་ཚུ་བསམ་དོན་ཡིད་བཞིན་དུ་འགྲུབ་སྟེ་མཐར་ཐུག་ཉིད་ལུ་འདོད་ཡོན་གྱི་དཔལ་ཕུན་སུམ་ཚོགས་པའི་བཀྲ་ཤིས་ལེགས་སྨོན་ཞུ་ནི། དཀོན་མཆོག་གསུམ་གྱི་གཟིགས་ན་རྒྱལ་བའི་དབང་ཕྱུག་བརྒྱུད་འཛིན། མི་ཉམས་ལྟ་བུ་འབྲུག་ལུ་ཁྲི་གདུགས་བཟུམ་སྦེ་ཤར་ན། དཀོན་མཆོག་གསུམ་གྱི་གཟིགས་ན་རྒྱལ་བའི་དབང་ཕྱུག་བརྒྱུད་འཛིན། མི་ཉམས་ལྟ་བུ་འབྲུག་ལུ་ཁྲི་གདུགས་བཟུམ་སྦེ་ཤར་ན། དཀོན་མཆོག་གསུམ་གྱི་གཟིགས་ན་རྒྱལ་བའི་དབང་ཕྱུག་བརྒྱུད་འཛིན། མི་ཉམས་ལྟ་བུ་འབྲུག་ལུ་ཁྲི་གདུགས་བཟུམ་སྦེ་ཤར་ན། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་བཞི་པ་ལས་འདམ་དར་དང་ཀར་པོ་རེ་ཊར་གྱི་ས་མཚམས་བཅད་ནི་དང་ས་གནས་ས་ཁོངས་འཆར་གཞི་བསྐྱར་ཞིབ་ཀྱི་ལཱ་ཚུ་འགོ་བཙུགས་ཅི་ཟེར་ཨིན་མས། དེའི་དོན་ལུ་སའི་ཇོ་བདག་ཚུ་ལུ་འགྲུལ་འཕྲིན་དང་མི་སྡེ་བརྡ་བརྒྱུད་ཐོག་ལས་ས་མཚམས་བཅད་ནི་དང་བསྐྱར་ཞིབ་སྐབས་བཅའ་མར་གཏོགས་དགོ་པའི་གི་སྐོར་ལས་བརྡ་སྐུལ་ཚུ་འབད་ཡོད་རུང་མང་ཤོས་ཅིག་གིས་ར་འབྲེལ་གཏོགས་མ་འབད་བར་ཡོད་ཟེར་ཨིན་མས། དེ་བཟུམ་སྦེ་ཇོ་བདག་ལ་ལུ་ཅིག་དང་གཅིག་ཁར་འབྲེལ་མཐུན་འབད་མ་ཚུགས་པར་ལུས་ཏེ་ཡོད་མི་དེ་ཡང་རང་སོའི་ཁ་བྱང་ཚུ་སོར་ཡོད་མི་ལུ་བརྟེན་ཏེ་ཨིནམ་ལས་དེ་གིས་གོང་འཕེལ་གྱི་ལས་སྣ་འགོ་བཙུགས་ནི་ལུ་བར་ཆད་རྐྱབ་སྟེ་ཡོད་ཟེར་ཨིན་མས། ད་ལས་ཕར་སྙན་ཞུ་ཚུ་རྒྱལ་ཡོངས་ས་ཆ་ལྷན་ཚོགས་ནང་ལུ་བཏང་ནི་ཨིནམ་ལས་ཇོ་བདག་ཚུ་གིས་མི་ངོམ་སྦེ་ར་ཡང་ན་དབང་ཚད་བྱིན་ཏེ་ཡོད་པའི་ངོ་ཚབ་བཏང་སྟེ་སྤྱི་ཟླ་10པའི་གི་སྤྱི་ཚེས་31གི་ནང་འཁོད་ལུ་ངེས་པར་དུ་བཅའ་མར་གཏོགས་གནང་ཟེར་ཨིན་མས། གལ་ཏེ་ཅིག་སྦེ་གསལ་བསྒྲགས་དེ་ལུ་ངོས་ལེན་མེད་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེ་གིས་ངོས་ལེན་མི་འབད་ཟེར་ཨིན་མས། ཧེ་མ་འབྲེལ་གཏོགས་མ་འབད་བར་ལུས་མི་སའི་ཇོ་བདག་ཚུ་གི་མིང་ཐོ་ཚུ་ www.phunchom.bt ནང་ལུ་བྱིན་ཏེ་ཡོདཔ་ད་འདམ་དར་ས་གནས་ས་ཁོངས་འཆར་གཞི་གི་དོན་ལུ་ཨིན་པ་ཅིན་དྭངས་ཆུ་འབྲུག་པ་དང་གཅིག་ཁར་ 17662789 དང་ཀར་པོ་རེ་ཊར་གྱི་དོན་ལུ་ཨིན་པ་ཅིན་ཚེ་རིང་བསམ་གྲུབ་དང་གཅིག་ཁར་ 17664523 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་མ་ཚད་རྒྱུ་དངོས་ཀྱི་ཇོ་བདག་ཚུ་གིས་སྤྱི་ལོ་2022 ལོའི་རྒྱུ་དངོས་ཁྲལ་ཚུ་མ་བཏབ་པར་ཡོད་པ་ཅིན་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་ལུ་བཏབ་གནང་ཟེར་ཞུ་བ་འབདཝ་ཨིན་མས། བྱིན་ལགས་ཨ་པ། ནང་ན་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོཝ་རྒྱགས་ག་མ་རྒྱགས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོཝ་རྒྱགས་ཏེ་ག་མ་རྒྱགས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་ལུ་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། ཀབ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་བོ། ཡ་ཀབ་ཕྱི་ཁར་བཏོན་ཤིག། ཏེ་བཙུགས་ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. རང་ཟླ་9་པའི་ཚེས་8་ལས་11་ཚུན་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆོས་དབྱིངས་དབུས་གཙང་གི་མི་སྡེ་ལྷ་ཁང་གསར་སྒྲུབ་ཀྱི་རབ་གནས་འདི་ཤར་སྟོད་རིགས་གསུམ་མགོན་པོའི་འགན་འཛིན་གྲྭ་ཚང་གི་བླམ་གིས་གཙོས་པའི་བླ་སློབ་ཞལ་གྲངས་50་ལྷག་ཙམ་གྱིས་ཞབས་དྲུང་དག་སྣང་མའི་གསུང་ཆོག་དང་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་ནི་དང་སྐྱ་སེར་ཕོ་མོ་རྣམས་མ་ཎི་དང་བཛྲ་གུ་རུ་བགྱང་སྟེ་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། བདེ་ཆེན་འདི་མཐོ་རིམ་སློབ་གྲྭ་མཇུག་བསྡུ་སྟེ་ཐིམ་ཕུག་ལུ་སྡོད་མི་ཅིག་ཨིན། མོ་གིས་ལཱ་གཡོག་གི་དོན་ལུ་ལས་སྡེ་དང་རྫོང་ཁག་ཚུ་ནང་ཞུ་ཡིག་ཚུ་བཙུགསཔ་ད་ལས་སྡེ་རེ་རེ་གི་དོན་ལུ་ཡི་གུའི་ལཱ་དང་བཀང་ཤོག་དེ་ལས་ཞུ་ཡིག་ཚུ་འབྲི་དགོ་པའི་ཁར་དེ་མ་ཚད་གནང་བ་དང་ཡིག་ཆ་ཚུ་ལེན་པར་ལས་ཁུངས་ཁག་ཚུ་ནང་ལུ་འགྱོ་དགོཔ་ཨིན་པས། ཨ་ནི་འདི་ཨོམ་ངལ་སི་སི་དང་དུས་ཡུན་རིངམོ་སྦེ་འགོར་ཟད་འགྲོ་ཡང་སྦོམ་འགྱོཝ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་བདེན་དཔྱད་འབད་བཏུབ་པའི་རང་གི་ངོ་སྤྲོད་ཡིག་ཆ་ཚུ་བསགས་བཞག་སའི་ཌི་ཇི་ཊལ་ཝ་ལེཊ་ཅིག་ཨིན། འདི་ནང་ལུ་ཡོད་པའི་ངོ་རྟགས་ཐབས་ཤེས་འདི་གིས་ཞབས་ཏོག་སྤྲོད་མི་ཚུ་དང་གློག་ཐོག་འབྲེལ་བ་འཐབ་པའི་སྐབས་ཡུདཔ་ཐེངས་ཅིག་ནང་བདེན་ཁུངས་དང་བདེན་དཔྱད་ཚུ་འབད་ཚུགས་པའི་ཞབས་ཏོག་ཐོབ་ཚུགས། འདི་ལུ་བརྟེན་བདེ་ཆེན་མོ་རའི་ཡིག་ཆ་སྐུ་ཐོ་གནང་བ་ལག་ཁྱེར་ཚུ་ག་ར་མོ་རའི་ཝ་ལེཊ་ནང་ལུ་བདེན་དཔྱད་འབད་ཡོད་པའི་ངོ་སྤྲོད་ཡིག་ཆ་སྦེ་ལག་ལེན་འཐབ་ཚུགསཔ་མ་ཚད་མོ་རའི་ངོ་སྤྲོད་ངོ་མ་དང་ངོ་སྤྲོད་ཡིག་ཆ་ཚུ་བདེན་དཔྱད་འབད་བཏུབ་པའི་ཨང་ཅན་སྒྲིག་བཀོད་ནང་བསགས་བཞག་ཚུགས་པས། ད་བདེ་ཆེན་མོ་ར་དངོས་སུ་སྦེ་ཡིག་ཚང་ཁག་ལས་ཕར་འགྱོ་མ་དགོ་པར་ལཱ་གཡོག་གི་ཞུ་ཡིག་དང་ཡིག་ཆ་ཚུ་གློག་ཐོག་ལས་སྤྲོད་ལེན་འབད་དེ་བཙུགས་ཚུགས་པས། ད་རེས་སྤ་རོ་ལུ་ལས་འཛིན་ཅིག་ནང་གཡོག་ཐོབ་སྟེ་ཡོད་མི་བདེ་ཆེན་གྱིས་མོ་རའི་གཡོག་གི་ངོ་སྤྲོད་ཡིག་ཆ་མོ་རའི་ཝ་ལེཊ་ནང་ལུ་སྦེ་ཐོབ་ཅི། ཨ་ནི་ངོ་སྤྲོད་ཡིག་ཆ་ཚུ་ལག་ལེན་འཐབ་སྟེ་ཚོང་འབྲེལ་དང་གཞུང་གི་ཞབས་ཏོག་ཚུ་གློག་ཐོག་ལུ་སྦེ་ག་ཏེ་ལས་འབད་རུང་ནམ་ར་འབད་རུང་ཐོབ་ཚུགས་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་ཤིང་བཟོ་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་ཡོངས་ཁྱབ་ཞལ་འཛོམས་འདི་སྤྱི་ཟླ་10པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་འཁོད་ཀྱི་ཤིང་འབྲས་འཕྲུལ་ཁང་དང་ཤིང་དང་འབྲེལ་བའི་གི་བཟོ་གྲྭ་ཁང་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཡུན་བརྟན་སྦེ་ཤིང་ཆས་བཏོན་ནི་དང་ཚོང་འབྲེལ་དེ་ལས་ཕྱིར་ཚོང་འཐབ་ནི་དང་སྒེར་སྡེ་ཚུ་ལུ་གཙོ་རིམ་བྱིན་ཏེ་གོ་སྐབས་བྱིན་བཞིན་དུ་འཐུས་མི་ཚུ་གིས་ཆད་ལུས་མེད་པར་ཡོངས་ཁྱབ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་བཙུན་ཁ་བཏོག་བཞེས་པའི་དུས་ཆེན་ཐེངས་12པ་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་འབྲུག་མཁའ་འགྲུལ་གྱི་ཞབས་ཏོག་ལེགས་ཤོམ་སྦེ་ལེན་ཐབས་ལུ་གཞུང་འབྲེལ་དུ་ཝཊས་ཨེཔ་གསར་བཏོན་འབད་དེ་ཡོད་ཟེར་ཨིན་མས། དེ་འབདཝ་ལས་QR་code་སི་ཀེན་འབད་ནི་དང་ཡང་ན་17131300་གྱི་ནང་ལུ་འབྲེལ་མཐུད་འབད་གནང་ཟེར་ཨིན་མས། འབྲུག་ནིའུས་ནེཊ་ཝརཀ་གི་ལས་རིམ་ཤ་ར་གི་རྒྱལ་མོ་Know Your Candidate ཟེར་བའི་གི་ལས་རིམ་འདི་འགོ་བཙུགསཔ་དང་འབྲེལ་ཏེ་དང་པ་ར་འོ་དོ་ང་ར་གི་ཧོངས་ལས་ད་རེས་ཀྱི་ལས་རིམ་འདི་ནང་ལུ་ཏེ་སྐུ་གཟུགས་བཟང་པོ་དང་ཏེ་ག་ར་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ཏེ་ནི་འབདཝ་ལས་བརྟེན་ཏེ་ད་རེས་ནཱ་ལུ་བྱོན་མི་གི་མགྱོནམ་བཟུམ་ཅིག་འབད་བ་ཅིན་ཏེ་དང་པ་ར་United Bhutan Party ལས་ཏེ་ང་བཅས་ཀྱི་ལྟད་མོ་བོ་རམ་ཏེ་ནཱ་ལུ་བྱོན་ཏེ་གི་སྦེ་ཡོད། ནི་བཟུམ་སྦེ་ར་འབྲུག་བདེ་སྐྱིད་ཚོགས་པ་གི་ལྟད་མོ་སྨན་ཆུང་ནཱ་བྱོན་ཏེ་ཡོད་ཟེར་ཞུ་ནི། ད་ཁོང་འདེམས་ངོ་གཉིས་ཆ་ར་འབད་བ་ཅིན་ཏེ་ཧུབ་ཏིང་རྫོང་ཁག་དེ་ལས་བ་རུ་ཐང་འདེམས་ཁོངས་ལས་དོ་འགྲན་འབད་དོ་ཟེར་ཞུ་ནི། ལགས། ད་སྤྱིར་བཏང་ང་བཅས་ར་རྒྱལ་ཁབ་ནང་ལུ་ཡོད་པའི་གི་རྫོང་ཁག་ས་གནས་ག་ཏེ་ལུ་བལྟ་སྟེ་གི་འབད་རུང་ཏེ་དེ་ནང་ལུ་ཁྱིམ་མ་ལང་པའི་དཀའ་ངལ་སྦོམ་སྦེ་ར་ཐོན་ཏེ་འདུག། གལ་སྲིད་འདེམས་ངོ་ཁྱོད་ར་བཙག་འཐུ་གྲུབ་འབད་བ་ཅིན་ཏེ་ཁྱིམ་མ་ལང་པའི་དཀའ་ངལ་སེལ་ནི་གི་ཐབས་ཤེས་དེ་ཚུ་ཏེ་ག་དེ་སྦེ་ཡོད་ག་ཏེ་ནཱ་སྨན་ཆུང་གིས་སྦེ་གསུང་གནང་ཟེར་ཞུ། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུང་དོ་བཟུམ་སྦེ་ཁྱིམ་མ་ལང་མི་གི་དཀའ་ངལ་འདི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ས་གོ་ག་ཏེ་ལུ་ཡང་མེན་པར་ཞིན་ན་རྫོང་ཁག་རེ་རེ་གཉིས་ནང་ལས་ཕར་ཁྲོམ་གྱི་ས་གོ་སྦོམ་སྦེ་ཡོད་སའི་གི་ས་གོ་ནང་ལས་ཕར་ཁྱིམ་མ་ལང་མི་གི་དཀའ་ངལ་འདི་ཐོན་ཏེ་ཡོདཔ་ཨིན་ལགས། དེའི་རྒྱུ་མཚན་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་Rural Urban Migration ཟེར་གཡུས་ཁ་ལས་ནཱ་ཁྲོམ་ཁ་ལུ་གནས་སྤོ་འོང་མི་འདི་གྱངས་ཁ་ཡར་སེང་འགྱོ་ནི་ལས་བརྟེན་ཏེ་ཨིན་ལགས། ཏེ་འདི་ཚུ་དོ་རུང་ང་གིས་དེ་སྦེ་ཞུཝ་ད་ལུ་ང་རའི་གི་པུས་མོ་ཁ་ལས་འཐུ་སྟེ་རྩ་དང་པོ་ལས་ཞུཝ་མེན་ལགས། ང་རའི་གི་མིག་གིས་མཐོང་ལག་གིས་ཟིན་ཏེ་ཏེ་ནཱ་ཞིབ་འཚོལ་མ་བཏུབ་བཏུབ་སྦེ་འབད་དེ་ཡོད་ལགས། ལགས། ནཱ་གིས་དྲི་བ་བཀོད་གནང་མི་འདི་བཀའ་དྲིན་ཆེ་ཟེར་ཞུ་དོ་ལགས། ཁ་གིས་མི་སེར་འདི་ཚུ་ལུ་ནི་འབད་ཚུགས་ནི་སྒྲུབ་ཚུགས་འདི་རྐྱབ་ཚུགས་ཟེར་སླབ་ད་དེ་ག་ཅི་འབད་ཚུགས་ག་དེ་རང་གིས་ཚར་གཅིག་འབད་བལྟ་བ་ཅིན་འགྲིག་དྲགས་ཟེར་ཞུ་དོ་ལགས། དེ་ཚེ་ད་རེས་ཨ་ནི་བཟུམ་ཅིག་ནང་ལུ་མི་ངོམ་ང་བཟུམ་ཅིག་ལུ་ག་ཅི་དགོཔ་ཁག་ཆེ་ཟེར་བ་ཅིན་གོ་སྐབས་འདི་ལགས། གོ་སྐབས་འདི། གོ་སྐབས་འདི་གནང་ད་པ་ཅིན་ང་གིས་གཙོ་བོ་གསུམ་ལུ་ཕྱག་ཕྱི་ཞུ་ནི་དང་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱི་ཞུ་ནི་ཨིན་ལགས། བཀའ་དྲིན་ཆེ། ཝའེ། མོ་གིས་འདི་ག་དེ་སྦེ་སྨོ་ཏེ། མདོར་བསྡུས་སུ་ཅིག་སྦེ་ལན་ཡང་མེད་མི་འབའ་ཡ། རོགས་སོ་སོ་གིས་འབདན་ཏེ་ཞིབ་འཚོལ་ལུ་གཅིག་ཁར་འཁྲིལ་སྦེ་པི་ཙ་སྦེ་བཏང་མི་ཏེ། མེན་ཝའེ། རོགས་མི་གནམ་མེད་ས་མེད་ལེགས་ཤོམ་མས། ད་ལྟོ་པར་ཆས་ཀྱི་གདོང་ཁར་ཐོན་ནི་དེ་གིས་ཨ་ཙི་ཡང་གཟབ་གཟབ་མས། ང་བཅས་སྤུན་ཆ་ཚུ་མཉམ་འབྲེལ་བ་འཐབ་འཆམ་ཏོག་ཏོ་སྦེ་སྡོདཔ་ཨིན་ཏེ། ཆ་ར་བལྟ་མི་མོ་གིས་འབད་ཚུགས་ཟེར། ད་དེ་ཚེ་སྐུལ་བརྡ་གི་ལས་རིམ་གྱི་སྐབས་ལུ་ཏེ་ཁྱིམ་བཤལ་སྦེ་འགྱོ་དོ་རུང་ཏེ་དེ་ནང་ལུ་ཞལ་འཛོམས་ཅིག་ཚོགས་ས་འོང་ནི་མས་ལགས། ཏེ་ཞལ་འཛོམས་འདི་ཚོགས་པའི་གི་སྐབས་ལུ་ཏེ་དེ་ནང་ལུ་མི་གཅིག་གིས་དྲི་བ་ག་དེ་སྦེ་བཀོད་དེ་ཟེར་བ་ཅིན་གལ་སྲིད་འདེམས་ངོ་བཙག་འཐུ་གྲུབ་པ་ཅིན་ཏེ་ང་བཅས་ར་རྒྱལ་ཁབ་ལུ་ཕྱག་ག་དེ་སྦེ་ཞུ་ནི་ཨིན་ན་ཟེར་བའི་གི་དྲི་བ་བཀོད་དེ་ཏེ་ནི་གི་སྐོར་ལུ་ཏེ་ནཱ་འདེམས་ངོ་གི་ཧོངས་ལས་ཞུ་ནི་ཅིག་ཡོད་པ་ཅིན། ཡ་ང་གིས་འདི་ཤེས་ར་མ་ཤེས་ཏེ། ང་བཅས་འདེམས་ངོ་ཚུ་ལུ་རང་སོའི་བསམ་འཆར་དང་དྲི་བ་བཀོད་ཆོག་ཟེར། དྲི་བ་བཀོད་ཆོག་ཝའེ། འདེམས་ངོ་ཚུ་སྐུལ་བརྡ་གི་སྐབས་ཁྱིམ་བཤལ་འགྱོ་བའི་སྐབས་སུ་འཛོམས་འདུ་རེ་རྐྱབ་ནི་ཡོད། དེ་སྒང་རང་གི་བསམ་འཆར་ག་བཟུམ་ཡོད་དེ་འབད་རུང་བསམ་འཆར་ཞུ་ནི་མི་སེར་རང་རང་སོ་སོའི་དབང་ཆ་ཨིན། དེ་གིས་ནཱ་འདི་གཉིས་ལས་རང་གི་འདེམས་ངོ་འདི་ག་ཟེར་མི་འདི་ཨིན་ན་འདེམས་ངོ་གི་ལྟ་བ་ག་ཅི་བཟུམ་ཅིག་ཡོདཔ་ཨིན་ན་དབྱེ་ཞིབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་མས། ཝའེ། ང་གིས་ལྟཝ་ད་ཁྱོད་འདི་འདེམས་ངོ་ག་ཨིན་རུང་གུ་ཨིན་རུང་སྣང་བ་གང་ཤར་སྦེ་ཚུགས་ཀྱི་བཅུག་དོ་དེ་མེན་ན། ལགས་བཀའ་དྲིན་ཆེ་ལགས། ད་རང་གི་འདེམས་ངོ་ལུ་བསམ་འཆར་བཀོད་ནི་དང་དྲི་བ་བཀོད་ནི་གི་དབང་ཆ་ང་བཅས་ག་ར་ལུ་ཡོདཔ་མ་ཚད་འདེམས་ངོ་ཚུ་གི་ཁས་བླངས་གསལ་བསྒྲགས་འདི་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཆ་འཇོག་གྲུབ་ཅི་ག་མ་གྲུབ་ག་ལེགས་ཤོམ་སྦེ་ཧ་གོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ནཱ་བུ་ཚུ་གི་འགན་ཁུར་འདི་ཚོགས་རྒྱན་བཟོ་སའི་ས་གོ་འདི་ནང་འགྱོ་དོ་མེན་པར་ལྟེ་བ་ལྷག་སྟེ་ཡོད་ཟེར་ཞུ་ནི། ཁྱེད་རའི་འདེམས་ངོ་ལུ་བསམ་འཆར་དང་དྲི་བ་བཀོད་གནང་། རང་གི་གསང་བའི་ཚོགས་རྒྱན་ཅིག་འདི་འོས་འབབ་དང་ལྡན་མི་འདེམས་ངོ་ལུ་བཙུགས་ཏེ་བཀའ་དྲིན་བསྐྱང་གནང་། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17་གྱི་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322་60000་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་ཟེར་ཞུ་ནི། ད་ཅི་ཁ་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་མོང་སྒར་ཀ་ལ་སྤང་ལུ་ཡོད་མི་འབྲུག་ཚལ་བཟོ་སྤེལ་ཁང་འདི་སྒོ་འབྱེད་མཛད་གནང་ཡི། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་རྒྱལ་ཁབ་ནང་ལུ་གསོ་བའི་དྲུང་འཚོ་གི་སློབ་སྦྱོང་ལས་རིམ་འདི་སྒོ་འབྱེད་འབད་ནུག། གསོ་བའི་ལྷན་ཁག་གིས་ཨའི་དང་ཨ་ལུ་གི་འཕྲོད་བསྟེན་ཚུ་ཡར་དྲག་གཏང་ནི་གི་དོན་ལས་ཨའི་དང་ཨ་ལུ་གི་འཕྲོད་བསྟེན་ལས་རིམ་ཆ་ཚང་ཅིག་སྒོ་འབྱེད་འབད་དེ་ཡོདཔ་ཨིན། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་མོང་སྒར་ས་གླིང་རྒེད་འོག་ཀ་ལ་སྤང་ལུ་ཡོད་མི་འབྲུག་ཚལ་བཟོ་སྤེལ་ཁང་འདི་སྒོ་འབྱེད་མཛད་གནང་ནུག། ཏེ་སྤེལ་ཁང་འདི་ཡང་ཚལ་བཟོ་དང་འབྲེལ་བའི་གི་ཐོན་སྐྱེད་བཟོ་ཐངས་ཀྱི་རིག་རྩལ་སྦྱོང་བརྡར་བྱིན་མི་ལྟེ་བ་ཅིག་ཨིན་མས། འབྲུག་ཚ་བཟོ་པད་ཁ་འདི་རྒྱལ་པོ་ཞིང་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་ཨིན་མས། ཏེ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་པད་ཁ་འདི་སྒོ་འབྱེད་གནང་ཚར་བའི་ཤུལ་ལྟེ་བ་ནང་ལུ་ཚ་བཟོའི་ཐོན་སྐྱེད་བཟོ་ཡོད་མི་ཚུ་གཟིགས་ཞིབ་གནང་ནུག། ཚ་བཟོའི་ལྟེ་བ་འདི་ནང་སྦྱོང་བརྡར་བྱིན་མི་གསུམ་ཡོདཔ་མ་ཚད་ད་རེས་ལྟེ་བ་འདི་ནང་མི་11ལུ་ཚ་གི་ནང་ཆས་བཟོ་ཐངས་ཀྱི་སྦྱོང་བརྡར་བྱིན་པའི་བསྒང་འདུག། ང་བཅས་གཡུས་ཁར་སྡོད་མི་མི་ངོམ་ཅིག་འབད་ནི་འདི་གིས་སོ་ནམ་པ་ཅིག་འབད་ནི་འདི་གིས་ཏེ་ག་ནི་ཡང་མ་ཤེས་ཟེར་ཞུ་ནི་ལགས། ཏེ་པགས་ཤིང་གི་ག་ཅི་ར་བཟོ་བཏུབ་ག་ག་ཏེ་ག་ཅི་ར་ལག་ལེན་འཐབ་བཏུབ་ག་ག་ནི་ཡང་མ་ཤེས་ཟེར་ཞུ་ནི་ལགས། ཏེ་ད་ལྟོ་འབདཝ་ད་ལུ་པགས་ཤིང་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ཏེ་སྡོད་ཁྲི་རྐང་ཁྲི་ཉལ་ཁྲི་ག་ཅི་གི་ཐད་ལས་འབད་རུང་ཏེ་པགས་ཤིང་ལས་འགྱོ་བཏུབ་པས་ཟེར་ཞུ་ནི་ལགས། ང་བཅས་ཀྱི་གཡུས་ཁར་འདི་འབད་བ་ཅིན་པགས་ཤིང་གི་འདི་དཀའ་ངལ་མེད་ལགས། གཡུས་ཁར་ཏན་ཏན་པགས་ཤིང་ཡོད། འདི་འབདཝ་ད་ང་བཅས་ཀྱིས་ཊེ་ནིང་ཅིག་དང་ད་ལྟོ་ཚུན་ཚོད་ཀྱི་བར་ན་ཨ་ནི་བཟུམ་ཅིག་གི་མི་ཤིན་ཅིག་སྦྱོང་བརྡར་ཅིག་མ་ཐོབ་པར་ལུས་ཅི་ཟེར་ཞུ་ནི་སྦེ་ལགས། ད་ལས་ཕར་འབད་བ་ཅིན་ང་གིས་ཨ་ནི་བཟུམ་ཅིག་སྦྱོང་བརྡར་ཅིག་ལེན་སྦེ་ད་ཅིག་ཁ་ལས་ཕར་ཡོད་མི་དགོཔ་སྦེ་ནང་ན་ང་རའི་གི་གཡུས་སྒོ་ནང་ལམ་ཅིག་སྦེ་བཟོ་སྦེ་ང་བཅས་ཀྱི་ཆ་རོགས་མཉམ་རོགས་སྡེ་ཚན་ཅིག་སྦེ་ཡང་ང་བཅས་བཅུག་ཅི། ཨ་ནི་འདི་ཚུ་གི་ཁྲོམ་སྤེལ་འབད་ཚུགས་ནི་འབད་ཚུགས་ནི་མནོ་བའི་རེ་བ་ཡོད། ཏེ་ཤུལ་ལས་ཚ་བཟོའི་ལྟེ་བ་འདི་ནང་ལས་ཚ་བཟོ་དང་འབྲེལ་བའི་ཁ་སྐོང་གི་སྦྱོང་བརྡར་ཚུ་ཡང་བྱིན་ནི་གི་འཆར་གཞི་འདུག། པད་ཁང་འདི་སྤྱི་ལོ་2019ལུ་རྐྱབ་ནི་འགོ་བཙུགས་ཏེ་དུས་ཅི་ལོ་བར་ཁམས་ཅིག་ཁར་གྲུབ་ཡོདཔ་ད་དེ་གི་དོན་ལུ་མ་དངུལ་འདི་སཱརཀ་གོང་འཕེལ་མ་དངུལ་གྱིས་རྒྱབ་སྐྱོར་འབད་ནུག། ཏེ་མི་དབང་རྒྱལ་ཡུམ་མཆོག་གིས་དེ་ཁར་འཛོམས་མི་ཚུ་ལུ་མཇལ་འཕྲད་གནང་ཡོདཔ་མ་ཚད་གསོལ་རས་དང་ཏོག་ཁ་གནང་ཡོདཔ་ཨིན། དེ་ལས་ཉིན་མ་ཁམས་ཅིག་ཁར་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རྒྱལ་པོ་ཤིང་འབྲིང་རིམ་སློབ་གྲྭ་གོང་མའི་ནང་གཟིགས་ཞིབ་གནང་སྟེ་སློབ་གྲྭ་དེ་ནང་གི་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཁ་ཙ་རྒྱལ་བཙུན་ཁབ་ཏོ་བཞེས་པའི་དུས་སྟོན་12པ་དང་འབྲེལ་ཏེ་A Guide for Export from Bhutan to Australia ཟེར་མི་ལམ་སྟོན་ལས་རིམ་ཅིག་ཡོངས་འབྲེལ་གྱི་ཐོག་ལས་སྒོ་འབྱེད་འབད་ཡི། ལམ་སྟོན་དེ་ཡང་ཀེན་བེ་ར་ལུ་ཡོད་པའི་འབྲུག་པའི་གི་གཞུང་ཚབ་ཀྱིས་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་དང་ནུབ་ཕྱོགས་སིཌ་ནི་གཙུག་ལག་སློབ་སྡེ་གིས་རྒྱབ་སྐྱོར་འབད་དེ་གསར་བཏོན་འབད་ནུག། ཏེ་ལམ་སྟོན་དེ་ནང་འཁོད་ཀྱི་སོ་ནམ་ཐོན་སྐྱེད་ཚུ་ཨོསི་ཊྲེ་ལི་ཡ་ལུ་ཕྱིར་ཚོང་འཐབ་མི་གི་ཉམས་མྱོང་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། བསམ་རྩེ་རྟ་སྡིངས་རྒེད་འོག་མཁྱེན་པ་སྒང་གཡུས་ཚན་ནང་ལུ་སོ་ནམ་ས་གཞི་ཚུ་ནང་ལས་ཕར་པོལ་ཀ་ཌོཊ་ཟེར་མི་ཧོད་ཏོ་ཚུ་སྐྱེ་མི་དེ་གིས་ལོ་ཐོག་ཚུ་ལུ་གནོད་དོ་ཡོདཔ་ལས་མི་ཚུ་ཚ་གྱང་ལང་སྟེ་སྦེ་ཡོདཔ་ཨིན་རུང་ཏེ་སོ་ནམ་ལས་ཁུངས་ཀྱི་འོག་ལུ་ཡོད་པའི་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་གིས་གནོད་སྐྱོན་རྐྱབ་མི་ཚུ་ལུ་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ད་རུང་ལས་ཁུངས་དེ་གིས་དཀའ་ངལ་དེ་སེལ་ནི་གི་དོན་ལས་འཕྲལ་ཁམས་ཅིག་ཁར་ཉིནམ་གཉིས་ཀྱི་རིང་ལུ་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་ནུག། མཁྱེན་པ་སྒང་གཡུས་ཚན་ནང་ཧོད་དུམ་དེ་ལས་བརྟེན་སོ་ནམ་གྱི་ལཱ་ཚུ་འབད་ནི་ནང་ཐོ་ཕོག་སྟེ་ཡོདཔ་ཨིན་མས། མ་གཞི་ཧོད་དུམ་དེ་འགོ་ཐོག་ལུ་ཁྱིམ་གྱི་ནང་ན་བཙུགས་བཞག་དོ་ཡོདཔ་ལས་གནོད་སྐྱོན་ག་ནི་ཡང་མེདཔ་ཨིན་མས། ཨིན་རུང་ད་རེས་ཧོད་དུམ་དེ་སོ་ནམ་ས་གཞི་ཚུ་ནང་ལས་ཕར་ལེ་ཤ་སྦེ་སྐྱེ་མི་དང་བསྟུན་སོ་ནམ་གྱི་ཐོན་ཤུགས་ལུ་གནོད་པ་བཀལ་ནི་འགོ་བཙུགས་ཏེ་འདུག། འདུག་མ་ཚུགས་རུང་ཏེ་དེ་ལས་ཚལ་ཤིང་འདི་ང་བཅས་ཧེ་མ་འདི་ཡོད་པའི་སྐབས་ལུ་འབད་བ་ཅིན་ནི་འདི་ལེབ་ཁེ་མི་ཡོད་ཅི། ཏེ་དེ་ལས་ང་བཅས་ཨ་ནི་སོབ་ཛི་ག་ཅི་བཙུགས་རུང་ར་ཨ་ནི་སོབ་ཛི་བཙུགས་མི་ནང་ཡང་ཨ་ནི་གིས་གནོདཔ་བཀལཝ་མས། ཨ་ནི་གི་དྲ་ཐོག་འདི་གིས་འབདཝ་ད་གནོདཔ་བཀལཝ་མས་པ་ལགས། ང་བཅས་ཀྱིས་ཡུར་མ་རྐྱབ་རུང་ར་ཨ་ནི་ས་བརྐོ་སྟེ་བཏང་བ་ཅིན་ནི་ཙམ་ཅིག་མས། འབདཝ་ད་ནི་མ་པ་ལས་ར་བཏུབ་མི་བཏུབ་པས་ལགས། ཁྱིམ་སྐོར་ར་རྐྱབ་སྟེ་ང་བཅས་ཀྱི་ལོ་མཚམས་ཀྱི་འབད་བ་ཅིན་མེ་ཏོག་ག་ར་བཙུགས་འབདཝ་ད་ལགས། ཨ་ནི་མེ་ཏོག་གི་ལུས་སེམས་ནང་ཨ་ནི་བཙུགས་ཡི་པ་ལགས། ད་རེས་འབདཝ་ད་འདི་ཨ་ནི་མེ་ཏོག་མེན་མས་པ་ད་ལགས། ད་རེས་ནཱ་ཐེ་རེ་བཙུགས་བལྟཝ་ད་འདི་ཨ་ནི་འདི་ཨ་ཙི་གནོདཔ་བཀལཝ་མས་པ་ལགས། ཐོག་ལུ་ཐོག་ལུ་གནོདཔ་བཀལ། དེ་ལས་ཨ་ནི་སྐྱེ་ས་ལུ་འདི་ནོར་གྱི་རྩྭ་ཧེ་མ་ལེགས་ཤོམ་སྦེ་སྐྱེ་ས་ལུ་ཨ་ནི་སྐྱེ་སོངམ་ད་འདི་ད་རེས་ནངས་པ་འདི་ནོར་གྱི་རྩྭ་འདི་ཚུ་ལེགས་ཤོམ་མི་སྐྱེ་བས་ལགས། ཏེ་མི་སྡེ་དེ་ལུ་རྒྱབ་སྐྱོར་འབད་ནི་གི་དོན་ལས་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་གིས་ལོ་ཐོག་ལུ་གནོད་སྐྱོན་རྐྱབ་མི་དང་དེ་གི་ནང་དོན་གཉིས་ལས་པོལ་ཀ་ཌོཊ་ཧོད་དུམ་ལས་བརྟེན་སྟབས་མ་བདེཝ་ཐོན་མི་གི་སྐོར་ལས་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། ཁོ་ར་གི་ནེ་ཊིབ་འདི་ཨའི་ལེནཌ་ཨེཕ་རི་ཀ་ལས་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་རྒྱལ་ཁབ་ནང་ལུ་འདི་ཏེ་ག་དེ་སྦེ་ལྷོད་ཅི་ག་ནམ་ལྷོད་ཅི་ག་འདི་ང་བཅས་ཀྱིས་ཏན་ཏན་ཅིག་ཞུ་མི་ཤེས་པས། ད་ལྟོ་པོལ་ཀ་ཌོཊ་པི་ལེནཊ་ཟེར་མི་འདི་ང་བཅས་ཀྱི་ནང་ལུ་རྒྱལ་ཁབ་ནང་འདུག། དེ་འབདཝ་ད་ལུ་རྒྱལ་ཁབ་ནང་ཡོད་ཟེར་སླབ་ད་ལུ་གཞན་རྫོང་ཁག་གཞན་མི་ནང་གནམ་མེད་ས་མེད་ཅིག་ཁྱབ་ཆེཝ་སྦེ་མིན་འདུག་ཟེར་ཞུ་ནི་ལགས། ད་ལྟོ་ཤུགས་ཆེ་ཤོས་འདི་མར་ནཱ་རྟ་སྡིངས་རྒེད་འོག་ནང་ལུ་སྦེ་མངམ་དར་ཁྱབ་ཡར་སོ་ནུག། ཏེ་ཨ་ནི་ནཱ་ལས་ཕར་རྫོང་ཁག་གཞན་མི་ནང་ལུ་དར་ཁྱབ་མི་འགྱོ་ནི་གི་ཐབས་ལམ་འདི་ཚུ་སྔོན་འགོག་གི་ཐབས་ལམ་སྒྲིག་དགོ་པས་ལགས། ཏེ་གོ་བརྡའི་ལས་རིམ་གྱི་ཆ་ཤས་ཅིག་སྦེ་མི་སེར་ཚུ་ལུ་ལོ་ཐོག་ལུ་གནོདཔ་བཀལ་མི་ཧོན་དུམ་ཚུ་ར་ལས་ར་སྦེ་བཀོ་སྟེ་དགྲ་དུམ་སྦེ་བཏོག་བཏང་དགོ་པའི་སྐོར་ལས་སྟོན་ཅི་ནུག། དེ་གི་ཤུལ་ལས་ཧོན་དུམ་ཚུ་ས་དོང་བརྐོ་སྟེ་ལོག་བཀོ་མ་བཏུབ་པའི་སྐབས་བཞག་དོ་ཡོདཔ་ཨིན་མས། རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་ནང་ལས་འགོ་དཔོན་ཚུ་གིས་སླབ་མི་ནང་ད་ལྟོ་ཚུན་ཚོད་ཧོན་དུམ་དེ་ལས་བརྟེན་སྟབས་མ་བདེཝ་ཐོན་མི་གི་སྙན་ཞུ་དེ་བསམ་རྩེ་དང་ཆུ་ཁ་རྫོང་ཁག་ནང་ལས་རྐྱངམ་ཅིག་ལྷོད་དེ་ཡོདཔ་ཨིན་མས། ད་རུང་དེ་བཟུམ་གྱི་གོ་བརྡའི་ལས་རིམ་དེ་ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་ནང་ཡང་འགོ་འདྲེན་འཐབ་སྟེ་འདུག། ཏེ་གོ་བརྡའི་ལས་རིམ་དེ་ནང་མཁྱེན་པ་སྒང་དང་ཉེ་འདབས་ཀྱི་གཡུས་ཚན་ཚུ་ནང་ལས་མི་སེར་50ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ལོ་ལྔའི་ནང་འཁོད་གསོ་བའི་དྲུང་འཚོ་ཚུ་རྒྱལ་ཁབ་ནང་ར་སྦྱོང་བརྡར་འབད་མི་ཤོ་ཐེངས་དང་པ་ཅིག་འོང་ནི་མས། ཏེ་དེ་ཡང་རྒྱལ་ཁབ་ནང་ལུ་གསོ་བའི་ཤེས་ཡོན་དེ་ཡར་དྲག་གཏང་ནི་གི་དོན་ལས་སློབ་ཕྲུག་25གིས་MBBS ཟེར་མི་དྲུང་འཚོ་གི་སློབ་སྦྱོང་ལས་རིམ་དེ་རྒྱལ་ཁབ་ནང་ར་འབད་ནི་མས། ཏེ་དྲུང་འཚོ་གི་སློབ་སྦྱོང་ལས་རིམ་དེ་ཡང་ཁ་ཙ་རྒྱལ་མཚན་ཁབ་ཏུ་བཞེས་པའི་དུས་སྟོན་ཐེངས་12པ་དང་འབྲེལ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་སེམས་རྟ་ཁ་རྫོང་ནང་ལུ་སྦེ་སྒོ་འབྱེད་འབད་ནུག། དྲུང་འཚོ་གི་སློབ་སྦྱོང་ལས་རིམ་འགོ་བཙུགས་ཀྱི་རྟེན་འབྲེལ་ནང་བློན་ཆེན་བློ་གྲོས་ཚེ་རིང་གིས་རྒྱལ་ཁབ་ནང་ལུ་MBBS ཟེར་མི་དྲུང་འཚོ་སློབ་སྦྱོང་ལས་རིམ་གསརཔ་འགོ་བཙུགས་མི་དེ་གིས་འབྲུག་གི་གསོ་བའི་ལམ་ལུགས་ཡར་དྲག་གཏང་ནི་ནང་ཁག་ཆེ་ཤོས་ཅིག་ཨིན་པས་གསུངས་ཡི། ད་རུང་བློན་ཆེན་གྱིས་ལས་རིམ་འདི་ད་ལྟོ་འགོ་བཙུགསཔ་ཅིག་ཨིན་རུང་ད་རུང་ད་ལས་ཕར་འབད་དགོཔ་བཅའ་དགོཔ་ལེ་ཤ་ཡོད་ཟེར་ཨིན་མས། དེ་བཟུམ་སྦེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེའི་གཙོ་འཛིན་གྱིས་ཡང་རྒྱལ་ཁབ་ནང་དྲུང་འཚོ་གི་སྦྱོང་བརྡར་དེ་གིས་རྒྱལ་ཁབ་ནང་གསོ་བའི་དྲུང་འཚོ་ལངམ་སྦེ་མེད་པའི་དཀའ་ངལ་དེ་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་དང་གཅིག་ཁར་སློབ་སྦྱོང་འབད་མི་ཚུ་གིས་འབད་རུང་ལས་རིམ་དེ་རྒྱལ་ཁབ་ནང་དྲུང་འཚོ་རང་མགོ་རང་འདྲོངས་ཀྱི་དོན་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས་ཟེར་ཨིན་མས། ནད་ཡམས་ཀོ་བིཌ་19འདི་ཐོན་པའི་གི་སྐབས་སུ་ལུ་ང་བཅས་ཀྱི་རྒྱལ་ཁབ་ནང་ལུ་སྨན་ཁང་ནང་ལས་ཕར་དྲུང་འཚོ་དང་སྨན་པ་འདི་ཚུ་མ་ལངམ་པར་ག་དེམ་ཅིག་དཀའ་ངལ་བྱུང་ས་ག་གིས་མཐོང་པས་ཟེར་ཞུ་ནི། དེ་བཟུམ་མའི་གི་རྐྱེན་འདི་དུས་ནཱ་ལས་ཕར་འབད་རུང་ད་རེས་ནངས་པ་འབད་རུང་དེ་བཟུམ་འབྱུང་ག་མི་འབྱུང་ག་མི་ཤེས་པས་ཟེར་ཞུ་ནི། དེ་གི་དོན་ལུ་ང་བཅས་ཀྱི་རྒྱལ་ཁབ་ནང་ལུ་དྲུང་འཚོ་གི་སྦྱོང་བརྡར་སྤེལ་ཁང་ཅིག་སྒོ་ཕྱེ་སྟེ་གི་འབད་བ་ཅིན་དུས་མ་འོངས་པ་ནང་ལུ་ནད་ཡམས་ག་ཅི་རྐྱེན་ངན་ག་ཅི་བཟུམ་ཅིག་བྱུང་སྟེ་གི་ར་འབད་རུང་ང་བཅས་ཀྱི་རྒྱལ་ཁབ་ནང་ལུ་མདའ་ཐེབས་པ་གིས་མདའ་འབག་མདུང་ཐེབས་པ་གིས་མདུང་འབག་སྟེ་གི་སྦེ་ང་བཅས་ར་གསོ་བའི་ཧིང་ཁ་ནང་ལུ་ག་ར་སྒྲིང་སྒྲི་སྦེ་སྡོད་ཚུགས་པས་ཞུ་ནི། Starting the MBBS program in our country. རྒྱལ་ཁབ་ནང་ལུ་གསོ་བའི་དྲུང་འཚོ་གི་སློབ་སྦྱོང་འགོ་བཙུགས་མི་འདི་ཁག་ཆེ་ཤོས་ཅིག་ཨིན། དེ་ཡང་ད་ལྟོ་ཚུན་ཚོད་སློབ་ཕྲུག་དཔེ་ཆ་ལེགས་ཤོམ་ཡོད་མི་ལེ་ཤ་ཅིག་ར་གསོ་བའི་ཤེས་ཡོན་གྱི་དོན་ལས་ཕྱིའི་རྒྱལ་ཁབ་ཚུ་ནང་འགྱོ་དགོཔ་ཐོན་ཏེ་སྡོད་ཡི། ཏེ་རོགས་ཀྱི་རྒྱལ་ཁབ་ལུ་བརྟེན་ནི་འདི་མར་ཕབ་འབད་ནིའི་དོན་ལུ་རྒྱལ་ཁབ་ནང་ལུ་ར་སློབ་སྦྱོང་ལས་རིམ་འགོ་བཙུགས་མི་འདི་ལེགས་ཤོམ་ཨིན་མས། Starts the MBBS program in our country. ཏེ་གསོ་བའི་དྲུང་འཚོ་གི་སློབ་སྦྱོང་འདི་ཡང་སང་ཕོད་སྤྱི་ཟླ་དང་པའི་ནང་ལས་འགོ་བཙུགས་ནི་ཨིན་མས། དེ་དང་གཅིག་ཁར་ད་ལས་ཕར་ཕྱི་རྒྱལ་གྱི་སློབ་ཕྲུག་ཚུ་ཡང་གསོ་བའི་དྲུང་འཚོ་གི་ཤེས་ཡོན་སྦྱང་པར་རྒྱལ་ཁབ་ནང་འོང་ནི་གི་དམིགས་གཏད་བསྐྱེདཔ་ཨིན་མས། འབྲུག་རྒྱང་བསྒྲགས་ཀྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ལུ་ཨའི་དང་ཨ་ལུའི་འཕྲོད་བསྟེན་ཚུ་ཡར་དྲག་གཏང་ནི་གི་དོན་ལས་ད་རེས་ཐིམ་ཕུག་ལུ་ཨའི་དང་ཨ་ལུ་གི་འཕྲོད་བསྟེན་ལས་རིམ་ཆ་ཚང་ཅིག་སྒོ་འབྱེད་འབད་ནུག། ཏེ་གསོ་བའི་ལྷན་ཁག་གིས་འགོ་འདྲེན་འཐབ་མི་ལས་རིམ་དེ་གིས་རྒྱལ་ཡོངས་ཀྱི་གཙོ་རིམ་དང་གཅིག་ཁར་མཐུན་འགྲིག་འབད་དོ་ཡོདཔ་ལས་ཨའི་དང་ཨ་ལུ་གི་འཕྲོད་བསྟེན་ལུ་གནོད་ཉེན་འབྱུང་མི་གསོ་བ་དང་མི་སྡེའི་དཀའ་ངལ་ཚུ་སེལ་ཚུགས་ནི་ཨིན་མས། ཨའི་དང་ཨ་ལུ་གི་འཕྲོད་བསྟེན་ལས་རིམ་ཆ་ཚང་འདི་གོ་སྐྱེས་ཅན་གྱི་ཉིནམ་1000འདི་ཨིནམ་ད་དེ་ནང་ཨ་ལུ་ཆགས་པའི་ཉིནམ་ལས་ཨ་ལུ་འདི་ལོ་2མ་ལངམ་ཚུན་ཚོད་ཨའི་དང་ཨ་ལུ་གི་འཕྲོད་བསྟེན་ཚུ་བདག་འཛིན་འཐབ་ནི་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ཨའི་དང་ཨ་ལུའི་འཕྲོད་བསྟེན་ལུ་སྟབས་མ་བདེཝ་ཚུ་ཡང་ལུང་ཕྱོགས་ཀྱི་མཁས་པ་དང་དམིགས་བསལ་གྱིས་ར་ཤེས་ཡོན་དེ་ཅིག་ར་མེད་མི་གྲོང་གསེབ་ནང་སྡོད་མི་ཨམ་སྲུ་ཚུ་གིས་གསོ་བའི་ཞབས་ཏོག་ཚུ་ཉུང་སུ་སྦེ་སྤྱོད་མི་དེ་ལས་དཔལ་འབྱོར་གྱི་གནས་ཚད་ཉུང་སུ་སྦེ་ཡོད་མི་ཚུ་ཐོན་དོ་ཡོདཔ་ཨིན་མས། སྤྱི་ལོ་2022ལོའི་མི་སྟོབས་ཀྱི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཨ་ལུ་མ་སྐྱེས་དང་ཨ་ལུ་གཞོནམ་ཚུ་ཤི་རྐྱེན་འབྱུང་མི་གི་གནད་དོན་འདི་མར་ཕབ་འགྱོ་སྟེ་ཡོད་རུང་ཤེས་ཡོན་དང་གསོ་བའི་ཞབས་ཏོག་ཚུ་ལེགས་ཤོམ་ཐོབ་མི་ཚུ་དང་ཕྱདཔ་ད་ད་རེས་འབྲུག་ལུ་སྐྱེ་མི་ཨ་ལུ་འདི་བརྒྱ་ཆ་48རྐྱངམ་ཅིག་ཐོན་ཁུངས་ཆེ་བའི་མི་ལུ་འབྱུང་ཟེར་ཨིན་མས། ལས་རིམ་འདི་གིས་ཨའི་དང་ཨ་ལུ་གི་གསོ་བའི་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་བྱིན་ནི་དང་མི་སྟོབས་གོང་འཕེལ་ནང་མ་རྩ་གཞི་བཙུགས་འབད་ནི་དེ་ལས་ཨམ་སྲུ་ཚུ་ལུ་དངུལ་འབྲེལ་གྱི་དབང་ཆ་བྱིན་ནི་ནང་ཕན་ཐོགས་ནི་ཨིན་མས། ད་རུང་ལས་རིམ་འདི་གིས་དངུལ་སྤྲོད་ལེན་གྱི་ལས་རིམ་ཡང་ཚུད་དེ་ཡོདཔ་ལས་ཨ་ལུ་ཆགས་མི་དང་ཨོམ་བྱིན་པའི་བསྒང་ཡོད་མི་ཁྱད་ཚད་དང་ལྡན་པའི་ཨམ་སྲུ་ཚུ་གིས་ཏི་རུ་ཚུ་ཡོངས་འབྲེལ་བརྒྱུད་དེ་ཐོབ་ནི་ཨིན་མས། ཏེ་ཁྱད་ཚད་དང་ལྡན་པའི་ཨམ་སྲུ་ཚུ་ཡང་གནད་དོན་ག་ཅི་གི་ཐད་ལས་འབད་རུང་དམའ་སུ་སྦེ་ཡོད་མི་ཚུ་ཚུདཔ་ཨིན་མས། ཨ་ལུ་ཆགས་མི་དང་ཨོམ་བྱིན་མི་ཨམ་སྲུ་ཚུ་གིས་ཏི་རུ་ཐོབ་པའི་ཤུལ་མ་གསོ་བའི་བརྟག་དཔྱད་ཚུ་དུས་ཚོད་ཁར་འབད་དགོཔ་མ་ཚད་ཨ་ལུ་འདི་ཡང་སྨན་ཁང་ནང་བསྐྱལ་དགོ་ནི་དང་ཨ་ལུ་ཕོཝ་རྒྱག་ཐངས་ཚུ་ལྟ་རྟོག་འབད་ནི་དེ་ལས་ཨ་ལུ་འདི་སྨན་ཁབ་རྐྱབ་པར་དུས་ཚོད་ཁར་འབག་དགོ་ནི་ཨིན་མས། ཏེ་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་གི་སྲིད་བྱུས་འདི་ཡང་སྤྱི་ལོ་2021ལུ་ལྷན་རྒྱས་གཞུང་ཚོགས་ཀྱིས་ངོ་སྤྲོད་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ལམ་བེ་རི་གླིང་གའི་ས་གོ་ནང་ལུ་སྣུམ་འཁོར་ཐུག་རྐྱེན་བྱུང་མི་ནང་ལས་ད་རེས་ནང་མི་བཟའ་ཚང་གསུམ་གྱི་ཕུངམ་ཐོབ་ཡོདཔ་ད་ཏེ་ཁོང་ཚེ་འདས་ཚུ་ཡང་ཨ་པ་དང་ཨའི་དེ་ལས་བུ་གཅིག་ཨིན་མས། ཏེ་ཁོང་ཆ་ཁྱབ་ཡང་གཟའ་པ་སངས་ལས་གར་སོང་མེད་པའི་སྐོར་ལས་སྙན་ཞུ་འབད་དེ་ཡོད་རུང་ད་རེས་འབད་བའི་སྒང་ལས་ཁོང་གིས་བཏང་མི་སྣུམ་འཁོར་དེ་ལམ་འོག་ལས་མར་མི་ཊར་130དེ་ཅིག་གི་ས་ཁར་འབབ་རིལ་ཡོདཔ་ཨིན་མས། དོ་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་རྐྱེན་ངན་དེ་ཡང་དེ་ཚེ་ཁོང་བཟའ་ཚང་ཚུ་སྤུ་ན་ཁ་ལས་ཕུན་ཚོགས་གླིང་ཁ་ཐུག་འགྱོ་བའི་སྐབས་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་ཁོང་ཚེ་འདས་གསུམ་གྱི་ཕུངམ་ཚུ་ཡང་ཁོང་རའི་ཉེ་ཚན་ཚུ་ལུ་རྩིས་སྤྲོད་ནུག། དེ་དང་གཅིག་ཁར་ད་ལྟོ་སྣུམ་འཁོར་དེ་ག་ཅི་ལུ་བརྟེན་ཏེ་ཐུག་རྐྱེན་བྱུང་ཡོདཔ་ཨིན་ན་མ་ཤེསཔ་ཡོད་རུང་ཏེ་ཁྲིམས་སྲུང་གི་ཧོངས་ལས་ཞིབ་དཔྱད་ཚུ་འབད་བའི་སྒང་ར་འདུག། འབྲུག་ཕུན་སུམ་ཚོགས་པ་གིས་ད་རེས་ཕུན་ཚོགས་གླིང་ལུ་འབད་དེ་ཤུལ་མའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་གཉིས་ཆ་ར་གིས་ཆུ་ཁ་རྫོང་ཁག་ནང་ལས་དོ་འགྲན་འབད་ནི་ཨིནམ་ད་དེ་ཡང་སྦོང་སྒོ་སྐྱབས་ཆ་འདེམས་ཁོངས་དང་ཕུན་ཚོགས་གླིང་འདེམས་ཁོངས་ནང་ལས་གྲལ་ཁར་གཏོགས་ནི་ཨིན་མས། སྐྱེས་ལོ་37ལང་མི་བསོད་ནམས་དཔལ་སྒྲོན་འདི་སྦོང་སྒོ་སྐྱབས་ཆ་གི་འདེམས་ངོ་སྦེ་གསལ་བསྒྲགས་འབད་ཡོདཔ་ཨིན། མོ་གིས་རྒྱ་གར་སྦེང་ལོར་གཙུག་ལག་སློབ་སྡེ་ནང་ལས་ད་ཅི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ཡོདཔ་ད་མོ་གིས་ད་རེས་སྲིད་ཚོགས་ནང་ལུ་གྲལ་ཁར་མ་གཏོགས་པའི་ཧེ་མ་བིཛ་ནེས་བྷུ་ཊཱན་ཟེར་མི་སྒེར་གྱི་གསར་ཤོག་ལས་སྡེ་ནང་ལུ་གནས་ཚུལ་བསྡུ་ལེན་འབད་མི་སྦེ་ལཱ་འབད་དེ་ནུག། དེ་ལས་ཕུན་ཚོགས་གླིང་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་32ལང་མི་ནཱ་ཏྲ་ག་ལི་ཨིན་མས། ཁོ་གིས་རྒྱ་གར་སུ་བྷར་ཏི་གཙུག་ལག་སློབ་སྡེ་ནང་ལས་བཟོ་རིག་ནང་ལུ་མཐོ་རིམ་ཤེས་ཚད་སྦྱངས་ཡོདཔ་ད་ཁོ་གིས་ད་རེས་ཀྱི་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སྒེར་གྱི་ལས་སྡེ་ཚུ་ནང་ལས་ཕར་བཟོ་རིག་འགོ་དཔོན་སྦེ་ལཱ་འབད་ཡོདཔ་ཨིན་མས། ཏེ་འབྲུག་ཕུན་སུམ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ད་ལྟོ་ཚུན་ཚོད་འདེམས་ངོ་33གསལ་བསྒྲགས་འབད་ཚར་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། མི་སེར་དམངས་གཙོའི་ཚོགས་པ་གིས་ད་རེས་ཐིམ་ཕུག་ལུ་སྦེ་ཚོགས་པའི་ཞལ་འཛོམས་ཅིག་ཚོགས་པའི་སྐབས་ཧེ་མའི་བློན་ཆེན་ཚེ་རིང་སྟོབས་རྒྱས་འདི་ཚོགས་པའི་གཙོ་འཛིན་སྦེ་གདམ་ཁ་རྐྱབ་ནུག། དེ་བཟུམ་སྦེ་གཙོ་འཛིན་འོགམ་འདི་ཧེ་མའི་ཞབས་ཏོག་བློན་པོ་རྡོ་རྗེ་ཆོས་སྒྲོན་གདམ་ཁ་རྐྱབ་ཡོདཔ་མ་ཚད་ཚོགས་པའི་ཡོངས་ཁྱབ་དྲུང་ཆེན་འདི་ཀུན་དགའ་བཀྲ་ཤིས་དང་རྩིས་འཛིན་པ་འདི་ཚེ་རིང་སྐྱིད་ཡོདཔ་ཨིན་མས། ཏེ་ཚོགས་པའི་འགོ་ཁྲིདཔ་གིས་བཙག་འཐུ་ནང་ལུ་ཐོ་བཀོད་འབད་ཡོད་པའི་འཐུས་མི་440ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཏེ་ཞལ་འཛོམས་འདི་ནང་ལུ་ཚོགས་པའི་རྒྱབ་སྐྱོར་པ་སྟོང་ཕྲག་ལྔ་དེ་ཅིག་འཛོམས་ནུག། འབྲུག་འབྲིང་རིམ་སློབ་གྲྭ་གོང་མའི་རྐང་རྩེད་འགྲན་བསྡུར་ནང་ལས་དབྱངས་ཅན་ཕུ་འབྲིང་རིམ་སློབ་གྲྭ་གོང་མ་གིས་རྒྱལ་ཁ་ཐོབ་ཡོདཔ་ད་ཏེ་ཁ་ཙ་མཐའ་དཔྱད་འགྲན་བསྡུར་ནང་ལུ་སྡེ་ཚན་འདི་གིས་ཆུ་ཁ་སློབ་གྲྭ་ལྟེ་བ་དེ་གོལ་12དང་གསུམ་སྦེ་ཕམ་བཏང་ནུག། ཏེ་དུས་ཅི་སྤྱི་ཟླ་བཞི་པའི་ནང་ལས་འགོ་བཙུགས་མི་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོངམ་ཁག་ཚུ་ནང་ལས་སྡེ་ཚན་80གིས་གྲལ་ཁར་གཏོགས་ནུག། འགྲན་བསྡུར་འདི་ཡང་ཏེ་རྫོང་ཁག་དང་ལུང་ཕྱོགས་དེ་ལས་རྒྱལ་ཡོངས་ཀྱི་གནས་ཚད་ཁར་སྦེ་འགོ་འདྲེན་འཐབ་ཡོདཔ་ཨིན་མས། མཐའ་དཔྱད་འགྲན་བསྡུར་འོག་མའི་ནང་དབྱངས་ཅན་ཕུ་འབྲིང་རིམ་སློབ་གྲྭ་གོང་མ་གིས་སྤུ་ན་ཁ་ཨོ་རྒྱན་རིག་པའི་འབྱུང་གནས་ཀྱི་སྡེ་ཚན་འདི་ཕམ་བཏང་ནུག། དེ་བཟུམ་སྦེ་ཆུ་ཁ་སློབ་གྲྭ་ལྟེ་བ་གིས་བསམ་རྩེ་ནོར་བུ་སྒང་སློབ་གྲྭ་ལྟེ་བའི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་མཐའ་དཔྱད་འགྲན་བསྡུར་ནང་བར་མཚམས་མ་ལེན་པའི་ཧེ་མ་དབྱངས་ཅན་ཕུ་འབྲིང་རིམ་སློབ་གྲྭ་གོང་མ་གིས་གོལ་བཞི་བཙུགས་ཡོད་རུང་ཆུ་ཁ་སློབ་གྲྭ་ལྟེ་བ་གིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། དེ་བཟུམ་སྦེ་བར་མཚམས་ཀྱི་ཤུལ་ལས་དབྱངས་ཅན་ཕུ་གི་སྡེ་ཚན་གྱིས་དོ་རུང་གོལ་བརྒྱད་བཙུགས་མི་དང་བསྟུན་འགྲན་བསྡུར་འདི་གོལ་12དང་གསུམ་སྦེ་དབྱངས་ཅན་ཕུ་འབྲིང་རིམ་སློབ་གྲྭ་གོང་མ་གིས་རྒྱལ་ཁ་ཐོབ་ནུག། ཏེ་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་འགྲན་བསྡུར་དེ་ནང་ཁོང་རའི་ལྕོགས་གྲུབ་དང་རིག་རྩལ་ཚུ་སྟོན་ནི་གི་གོ་སྐབས་ཐོབ་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། ཏེ་གོ་སྐབས་ཅིག་མ་ཐོབ་པར་ཏེ་ཨ་ནི་སྦེ་སྡོདཔ་མས། ཏེ Bhutan Higher Secondary School Championship ནང་ལུ་ཏེ་ད་ཨ་ནི་སློབ་ཕྲུག་འདི་ཚུ་གི་དོན་ལུ་ཏེ་གནམ་མེད་ས་མེད་གོ་སྐབས་བཟང་པོ་ཅིག་ཨིན་མས། ཁོང་ར་གི་ད་ཉམས་མྱོང་ཟེར་རུང་འདྲ་ཡི། ཁོང་ར་གི་ལྕོགས་གྲུབ་ཟེར་རུང་འདྲ་ཡི། ཨ་ནི་སྟོན་ས་གི་ད་ས་གོ་ཅིག་འདི་Bhutan Higher Secondary School Championship ཨིན་མས་ཟེར་ཞུ་དོ་ལགས། ང་བཅས་ཕུཊ་བོལ་རྒྱལ་ཁ་ཐོབ་པས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། Bhutan Football Federation གིས་དེ་བཟུམ་སྦེ་དེ་བཟུམ་འགོ་འདྲེན་འཐབ་མི་འདི་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ཨིན་ལགས། ག་ཅི་ཟེར་བ་ཅིན་ང་བཅས་ར་ཕུཊ་བོལ་སྨོ་ལགས་རྐང་རྩེད་ལས་བརྟེན་ཏེ་ང་བཅས་མི་མ་འདྲཝ་ལེ་ཤ་ངོ་ཤེས་པས་ཟེར་ཞུ་ནི་ཨིན་ལགས། ཏེ་གཅིག་གིས་གཅིག་ཆ་རོགས་བཟོ་ཚུགསཔ་དེ་ལས་ཕན་ཐོགས་མས་ཟེར་ཞུ་ནི་ཨིན་ལགས། ཏེ་ཨ་ལུ་ཚུ་གིས་རྐང་རྩེད་ལུ་དང་ཧེ་མ་མ་ཧིང་གི་སྤྲོ་བ་སྐྱེས། ཏེ་འགྱུར་བཅོས་ལེ་ཤ་ཐོན་མས་ཟེར། ད་རྩེད་ཐང་ནང་འབད་རུང་ཨ་ལུ་གི་ཁྱད་པར་ཨ་ལུ་གི་རོགས་སྦྱང་བ་འབད་ཐངས་ཡང་གནམ་མེད་ས་མེད་ཐོན། འདི་ནང་ལས་རོགས་འབྲུག་རྐང་རྩེད་ཚོགས་པ་གིས་ང་བཅས་ལུ་མ་དངུལ་གྱི་རྒྱབ་སྐྱོར་གནང་སྟེ་ཡོད། ཏེ་དེ་ལས་རྐང་རྩེད་བོལ་འདི་གནང་སྟེ་ཡོད། ཨ་ནི་འབདཝ་ད་ལུ་ཧེང་སྐལ་ཁེ་ཏེ་ང་བཅས་ཀྱི་སྦྱང་བ་ལེགས་ཤོམ་བྱིན་ཚུགས་པས་ཟེར། ཏེ་དེ་མ་ཚད་སློབ་གྲྭ་ནང་འབད་རུང་ང་བཅས་ཀྱི་རྐང་རྩེད་ཀྱི་ཐོག་ལས་སྦེ་སྒྲིག་ཨ་ཙི་ཨ་ལུ་གི་སྒྲིག་ཅིག་བསྡམ་ཚུགས་པས། སྒྲིག་ཅིག་ལེགས་ཤོམ་སྦེ་འབད་ཚུགས་པས། དེ་ལས་ཨ་ལུ་གི་ལུས་སྦྱོང་དེ་ཡང་སྒྲིང་སྒྲི་འགྱོཝ་མ་ཚད་ཨ་ལུ་གི་འབད་བཞག་ཆ་ཚང་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི་ལགས། ཏེ་ལོག་ཤུལ་མ་འབད་རུང་དེ་བ་དྲག་པའི་གོ་སྐབས་གནང་འོང་མནོ་བའི་རེ་བ་ཡོད། ཏེ་རྒྱལ་ཁ་ཐོབ་མི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་གསུམ་དང་ཕྱེད་ཀ་རྒྱལ་རྟགས་དང་ལག་ཁྱེར་ཚུ་བྱིན། དེ་བཟུམ་སྦེ་ཨང་གཉིས་པ་ཐོན་ཡོད་མི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་གཉིས་དང་རྒྱལ་རྟགས་དང་ལག་ཁྱེར་ཚུ་བྱིན་ཡོདཔ་ཨིན་མས། འབྲུག་འབྲིང་རིམ་སློབ་གྲྭ་གོང་མའི་འགྲན་བསྡུར་འདི་ལེགས་ཤོམ་སྦེ་འགྱོ་མི་དང་བསྟུན་འབྲུག་རྐང་རྩེད་ཚོགས་པ་གིས་ལྷོ་ཨེ་ཤ་ལུང་ཕྱོགས་ཀྱི་དོན་ལས་སློབ་གྲྭའི་འགྲན་བསྡུར་འགོ་འདྲེན་འཐབ་ནི་གི་འཆར་གཞི་འདུག། མ་འོངས་པ་ལུ་ང་བཅས་ཀྱིས་ཏེ་སཱག་སི་ཀུལ་ཅེམ་པི་ཡོན་ཤིབ་ཅིག་ཏེ་འགོ་འདྲེན་འཐབ་ནི་སྦེ་ཨིན་ལགས། ཏེ་འགོ་འདྲེན་འཐབ་ནི་འབདཝ་ད་ལུ་ད་དང་པ་ར་ང་བཅས་ར་བཅའ་སྒྲིག་རྐྱབ་དགོཔ་འདི་ང་བཅས་ར་ནཱ་འབྲུག་ལུ་བཅའ་སྒྲིག་རྐྱབ་དགོ་པས་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ང་བཅས་བཅའ་སྒྲིག་རྐྱབ་པའི་སྒང་ཡོད་ཟེར་ཞུ་ནི་ཨིན་ལགས། ཏེ་མ་འོངས་པ་ལུ་ང་བཅས་ཀྱིས་སཱག་སི་ཀུལ་ཅེམ་པི་ཡོན་ཤིབ་འདི་ཏེ་འགོ་འདྲེན་འཐབ་འོང་ཟེར་ཞུ་ནི་ཨིན་ལགས། ཏེ་འགྲན་བསྡུར་འདི་ནང་སློབ་གྲྭ་80གི་གྲལ་ཁར་གཏོགས་ས་ལས་རྒྱལ་ཡོངས་ཀྱི་གནས་ཚད་ཁར་དོ་འགྲན་འབད་ནི་གི་དོན་ལས་སྡེ་ཚན་19གདམ་ཁ་རྐྱབ་ནུག། དེ་ནང་ལས་སྡེ་ཚན་བརྒྱད་རྐྱངམ་ཅིག་གིས་མཐའ་དཔྱད་ཀྱི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་མོང་སྒར་ཀ་ལ་སྤང་ལུ་ཡོད་མི་འབྲུག་ཚ་བཟོ་པད་ཁ་འདི་སྒོ་འབྱེད་མཛད་གནང་ཡི། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་རྒྱལ་ཁབ་ནང་ལུ་གསོ་བའི་དྲུང་འཚོ་གི་སློབ་སྦྱོང་ལས་རིམ་འདི་སྒོ་འབྱེད་འབད་ནུག། གསོ་བའི་ལྷན་ཁག་གིས་ཨའི་དང་ཨ་ལུའི་འཕྲོད་བསྟེན་ཚུ་ཡར་དྲག་གཏང་ནི་གི་དོན་ལས་ཨའི་དང་ཨ་ལུ་གི་འཕྲོད་བསྟེན་ལས་རིམ་ཆ་ཚང་ཅིག་སྒོ་འབྱེད་འབད་དེ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་ཤིང་བཟོ་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་ཡོངས་ཁྱབ་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་9ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་འཁོད་ཀྱི་ཤིང་འབྲས་འཕྲུལ་ཁང་དང་ཤིང་དང་འབྲེལ་བའི་གི་བཟོ་གྲྭ་ཁང་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཡུན་བརྟན་སྦེ་ཤིང་ཆས་བཏོན་ནི་དང་ཚོང་འབྲེལ་དེ་ལས་ཕྱིར་ཚོང་འཐབ་ནི་དང་སྒེར་སྡེ་ཚུ་ལུ་གཙོ་རིམ་བྱིན་ཏེ་གོ་སྐབས་བྱིན་བཞིན་དུ་འཐུས་མི་ཚུ་གིས་ཆད་ལུས་མེད་པར་ཡོངས་ཁྱབ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་བཙུན་ཁ་བསྡུ་བཞེས་པའི་དུས་ཆེན་ཐེངས་12པ་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་འབྲུག་མཁའ་འགྲུལ་གྱི་ཞབས་ཏོག་ལེགས་ཤོམ་སྦེ་ལེན་ཐབས་ལུ་གཞུང་འབྲེལ་དུ་ཝཊསི་ཨེཔ་གསར་བཏོན་འབད་དེ་ཡོད་ཟེར་ཨིན་མས། དེ་འབདཝ་ལས་QR་code་སི་ཀེན་འབད་ནི་དང་ཡང་ན་17131300་གྱི་ནང་ལུ་འབྲེལ་མཐུད་འབད་གནང་ཟེར་ཨིན་མས། འབྲུག་ནིའུསི་ནེཊ་ཝརཀ་གི་ལས་རིམ་ཁྱོད་ར་གི་འདེམས་ངོ་ནོ་ཡུར་ཀེན་ཌི་ཌེཊ་ཟེར་བའི་གི་ལས་རིམ་འདི་འགོ་བཙུགསཔ་དང་འབྲེལ་ཏེ་དང་པ་ར་འོ་དོ་ང་ར་གི་ཧོངས་ལས་ད་རེས་ཀྱི་ལས་རིམ་འདི་ནང་ལུ་ཏེ་སྐུ་གཟུགས་བཟང་པོ་དང་ཏེ་ག་ར་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ཏེ་ནི་འབདཝ་ལས་བརྟེན་ཏེ་ད་རེས་ནཱ་ལུ་བྱོན་མི་གི་མགྱོནམ་བཟུམ་ཅིག་འབད་བ་ཅིན་ཏེ་དང་པ་ར་United Bhutan Party ལས་ཏེ་ང་བཅས་ཀྱི་འདེམས་ངོ་བོ་རམ་ཏེ་ནཱ་ལུ་བྱོན་ཏེ་གི་སྦེ་ཡོད། ཨ་ནི་བཟུམ་སྦེ་ར་འབྲུག་བདེ་སྐྱིད་ཚོགས་པ་གི་འདེམས་ངོ་སྨན་ཆུང་ནཱ་བྱོན་ཏེ་ཡོད་ཟེར་ཞུ་ནི། ད་ཁོང་འདེམས་ངོ་གཉིས་ཆ་ར་འབད་བ་ཅིན་ཏེ་ལྷོ་བདུན་རྫོང་ཁག་དེ་ལས་འབའ་ར་ཐང་འདེམས་ཁོངས་ལས་དོ་འགྲན་འབད་དོ་ཟེར་ཞུ་ནི། ལགས། ད་སྤྱིར་བཏང་ང་བཅས་ར་རྒྱལ་ཁབ་ནང་ལུ་ཡོད་པའི་གི་རྫོང་ཁག་ས་གནས་ག་ཏེ་ལུ་བལྟ་སྟེ་གི་འབད་རུང་ཏེ་དེ་ནང་ལུ་ཁྱིམ་མ་ལང་པའི་དཀའ་ངལ་སྦོམ་སྦེ་ར་ཐོན་ཏེ་འདུག། གལ་སྲིད་འདེམས་ངོ་ཁྱོད་ར་བཙག་འཐུ་གྲུབ་འབད་བ་ཅིན་ཏེ་ཁྱིམ་མ་ལང་པའི་དཀའ་ངལ་སེལ་ནི་གི་ཐབས་ཤེས་འདི་ཚུ་ཏེ་ག་དེ་སྦེ་ཡོད་ག་ཏེ་ནཱ་སྨན་ཆུང་གིས་སྦེ་གསུང་གནང་ཟེར་ཞུ། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ཁྱིམ་མ་ལང་མི་གི་དཀའ་ངལ་འདི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ས་གོ་ག་ཏེ་ལུ་ཡང་མེན་པར་ཞིན་ན་རྫོང་ཁག་རེ་རེ་གཉིས་ནང་ལས་ཕར་ཁྲོམ་གྱི་ས་གོ་སྦོམ་སྦེ་ཡོད་སའི་གི་ས་གོ་ནང་ལས་ཕར་ཁྱིམ་མ་ལང་མི་གི་དཀའ་ངལ་འདི་ཐོན་ཏེ་ཡོདཔ་ཨིན་ལགས། དེ་རྒྱུ་མཚན་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ Rural Urban Migration ཟེར་གཡུས་ཁ་ལས་ནཱ་ཁྲོམ་ཁ་ལུ་གནས་སྤོ་འོང་མི་འདི་གྱངས་ཁ་ཡར་སེང་འགྱོ་ནི་ལས་བརྟེན་ཏེ་ཨིན་ལགས། ཏེ་འདི་ཚུ་ད་རུང་ང་གིས་དེ་སྦེ་ཞུཝ་ད་ལུ་ང་རའི་གི་པུས་མོ་ཁ་ལས་འཐུ་སྟེ་རྩ་དང་པོ་ལས་ཞུཝ་མེན་ལགས། ང་རའི་གི་མིག་གིས་མཐོང་ལག་གིས་ཟིན་ཏེ་ཏེ་ནཱ་ཞིབ་འཚོལ་མ་བཏུབ་བཏུབ་སྦེ་འབད་དེ་ཡོད་ལགས། ལགས། ནཱ་གིས་དྲི་བ་བཀོད་གནང་མི་འདི་བཀའ་དྲིན་ཆེ་ཟེར་ཞུ་དོ་ལགས། ཁ་གིས་མི་སེར་འདི་ཚུ་ལུ་ནི་འབད་ཚུགས་ནི་སྒྲུབ་ཚུགས་འདི་རྐྱབ་ཚུགས་ཟེར་སླབ་ད་དེ་ག་ཅི་འབད་ཚུགས་ག་དེ་རང་གིས་ཚར་གཅིག་འབད་བལྟ་བ་ཅིན་འདི་དྲག་ཟེར་ཞུ་དོ་ལགས། དེ་ཚེ་ད་རེས་ཨ་ནི་བཟུམ་ཅིག་ནང་ལུ་མི་ངོམ་ང་ར་བཟུམ་ཅིག་ལུ་ག་ཅི་དགོཔ་ཁག་ཆེ་ཟེར་བ་ཅིན་གོ་སྐབས་འདི་ལགས། གོ་སྐབས་འདི། གོ་སྐབས་འདི་གནང་ད་པ་ཅིན་ང་གིས་གཙོ་བོ་གསུམ་ལུ་ཕྱག་ཕྱིད་ཞུ་ནི་དང་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱིད་ཞུ་ནི་ཨིན་ལགས། བཀའ་དྲིན་ཆེ། ཝའེ། མོ་གིས་འདི་ག་དེ་སྦེ་སྨོ་ཏེ། མདོར་བསྡུས་སུ་ཅིག་སྦེ་ལན་ཡང་མེན་མས་པ་ཡ། རོགས་སོ་སོ་གིས་འབདན་ཏེ་ཞིབ་འཚོལ་ལུ་གཅིག་ཁར་འཁྲིལ་སྦེ་པི་ཙ་སྦེ་བཏང་མི་ཏེ། མེན་ཝའེ། རོགས་མི་གནམ་མེད་ས་མེད་ལེགས་ཤོམ་མས། ད་ལྟོ་པར་ཆས་ཀྱི་གདོང་ཁར་ཐོན་ནི་དེ་གིས་ཨ་ཙི་ཡང་གཟབ་གཟབ་མས། ང་བཅས་སྤུན་ཆ་ཚུ་མཉམ་འབྲེལ་བ་འཐབ་འཆམ་ཏོག་ཏོ་སྦེ་སྡོདཔ་ཨིན་ཏེ། ཆ་ར་བལྟ་མས་མོ་གིས་འབད་ཚུགས་ཟེར། ད་དུས་ཚོད་བསྐུལ་བརྡ་གི་ལས་རིམ་གྱི་སྐབས་ལུ་ཏེ་ཁྱིམ་བཤལ་སྦེ་འགྱོ་དོ་རུང་ཏེ་དེ་ནང་ལུ་ཞལ་འཛོམས་ཅིག་ཚོགས་ས་འོང་ནི་མས་ལགས། ཏེ་ཞལ་འཛོམས་འདི་ཚོགས་པའི་གི་སྐབས་ལུ་ཏེ་དེ་ནང་ལུ་མི་གཅིག་གིས་དྲི་བ་ག་དེ་སྦེ་བཀོད་དེ་ཟེར་བ་ཅིན་གལ་སྲིད་འདེམས་ངོ་བཙག་འཐུ་གྲུབ་པ་ཅིན་ཏེ་ང་བཅས་ར་རྒྱལ་ཁབ་ལུ་ཕྱག་ག་དེ་སྦེ་ཞུ་ནི་ཨིན་ན་ཟེར་བའི་གི་དྲི་བ་བཀོད་དེ་ཏེ་ནི་གི་གུ་ལུ་ཏེ་ནཱ་འདེམས་ངོ་གི་ཧོངས་ལས་ཞུ་ནི་ཅིག་ཡོད་པ་ཅིན། ཡ་ང་གིས་ཤེས་རུང་མ་ཤེས་ཏེ་ང་བཅས་འདེམས་ངོ་ཚུ་ལུ་རང་སོའི་བསམ་འཆར་དང་དྲི་བ་བཀོད་ཆོག་ཟེར། དྲི་བ་བཀོད་ཆོག་ཝའེ། འདེམས་ངོ་ཚུ་བསྐུལ་བརྡ་གི་སྐབས་ཁྱིམ་བཤལ་འགྱོ་བའི་སྐབས་སུ་འཛོམས་འདུ་རེ་རྐྱབ་ནི་ཡོད། དེ་སྒང་རང་གི་བསམ་འཆར་ག་བཟུམ་ཡོད་དེ་འབད་རུང་བསམ་འཆར་ཞུ་ནི་མི་སེར་རང་རང་སོ་སོའི་དབང་ཆ་ཨིན། དེ་གི་ནང་དེ་ཉིད་ལས་རང་གི་འདེམས་ངོ་འདི་ག་ཟེར་མི་འདི་ཨིན་ན་འདེམས་ངོ་གི་ལྟ་བ་ག་ཅི་བཟུམ་ཅིག་ཡོདཔ་ཨིན་ན་དབྱེ་ཞིབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་མས། ཝའེ། ང་གི་ལྟ་བ་དང་ཕྱད་དེ་འདེམས་ངོ་ག་ཨིན་རུང་གུ་ཨིན་རུང་སྣང་བ་གང་ཤར་སྦེ་ཚུགས་ཀྱི་བཅུག་དོ་དེ་མེན་ན། ལགས་བཀའ་དྲིན་ཆེ་ལགས། ད་རང་གི་འདེམས་ངོ་ལུ་བསམ་འཆར་བཀོད་ནི་དང་དྲི་བ་བཀོད་ནི་གི་དབང་ཆ་ང་བཅས་ག་ར་ལུ་ཡོདཔ་མ་ཚད་འདེམས་ངོ་ཚུ་གི་ཁས་བླངས་གསལ་བསྒྲགས་འདི་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཆ་འཇོག་གྲུབ་ཅི་ག་མ་གྲུབ་ག་ལེགས་ཤོམ་སྦེ་ཧ་གོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ནཱ་བུ་ཚུ་གི་འགན་ཁུར་འདི་ཚོགས་རྒྱན་སོ་སོའི་ས་གོ་འདི་ནང་མཇུག་བསྡུཝ་མེན་པར་ལྟེ་བ་ལྷག་སྟེ་ཡོད་ཟེར་ཞུ་ནི། ཁྱེད་རའི་འདེམས་ངོ་ལུ་བསམ་འཆར་དང་དྲི་བ་བཀོད་གནང་། རང་གི་གསང་བའི་ཚོགས་རྒྱན་གཅིག་འདི་འོས་འབབ་དང་ལྡན་མི་འདེམས་ངོ་ལུ་བཙུགས་ཏེ་བཀའ་དྲིན་བསྐྱང་གནང་། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གཏམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་གཏམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་དོ་ཁ་བྱོན་མི་སློབ་དཔོན་ཐུགས་རྗེ་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། སྐྱབས་རྗེ་རིན་པོ་ཆེ་གིས་སྤུ་ན་ཁ་རྟ་ལོག་བཤད་གྲྭའི་ དབུ་འཛིན་གསརཔ་བསྐོ་བཞག་གནང་ཡི། མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ཐིམ་ཕུག་ཧོངས་མཚོ་ལུ་ལྷ་རྫོང་བཀྲ་ཤིས་སྒང་དགོན་པ་རབ་གནས་མཛད་གནང་ས་ལུ་དབུ་བཞུགས་མཛད་གནང་ནུག། རྒྱལ་སྤྱིའི་དངུལ་འབྲེལ་གཙུག་སྡེ་གིས་སང་ཕོད་འབྲུག་པའི་དཔལ་འབྱོར་ཡར་འཕར་གྱི་ཚད་གཞི་འདི་བརྒྱ་ཆ་3་ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། སྐྱབས་རྗེ་རིན་པོ་ཆེ་གིས་སྤྱི་ཚེས་9་གི་ཚེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སྤུ་ན་ཁ་རྟ་ལོག་བཤད་གྲྭའི་དབུ་འཛིན་གསརཔ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ཡི། ཏེ་དབུ་འཛིན་གསརཔ་འདི་ཡང་ཀྲོང་གསར་སྟག་རྩེ་ལས་སྐྱེས་ལོ་33ལང་མི་དོན་གྲུབ་རྡོ་རྗེ་ཨིནམ་ད་ཁོ་གིས་ལོ་11་ལས་ཀྲོང་གསར་རབ་སྡེ་ནང་དགེ་སློང་སྦེ་འཛུལ་ཏེ་ནང་པའི་ཤེས་ཡོན་ཚུ་སྦྱངས་ནུག། དེ་བཟུམ་སྦེ་གཙང་ཁ་འབྲིང་རིམ་བཤད་གྲྭ་དང་བཀང་ལུང་མཐོ་རིམ་བཤད་གྲྭ་ནང་ཤེས་ཡོན་ཚུ་སྦྱངས་ཡོདཔ་མ་ཚད་མཐོ་རིམ་ཤེས་ཚད་འདི་རྟ་མགོ་ནང་པའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། ཏེ་ཁོ་གིས་ཤར་བདེ་ཆེན་ཆོས་གླིང་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ནུག། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ནང་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྤྱི་ཚེས་9་གི་ཚེ་ཐིམ་ཕུག་ཧོངས་མཚོ་ལུ་ལྷ་རྫོང་བཀྲ་ཤིས་སྒང་དགོན་པ་བཀྲ་ཤིས་རབ་གནས་མཛད་གནང་ས་ལུ་དབུ་བཞུགས་མཛད་གནང་ནུག། དགོན་པའི་རབ་གནས་དེ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་གནང་ཡོདཔ་ཨིན། ཏེ་དགོན་པ་ཉམས་གསོ་གི་དོན་ལས་མ་དངུལ་གྱི་རྒྱབ་སྐྱོར་ཚུ་མི་དབང་རྒྱལ་ཡུམ་སྐུ་བགྲེས་ཀྱིས་གནང་ནུག། བཀྲ་ཤིས་སྒང་དགོན་པ་འདི་འགོ་དང་པ་སྤྱི་ལོ་1768ལུ་རྗེ་མཁན་ཁྲི་རབས་12པ་རྗེ་ཀུན་དགའ་རྒྱ་མཚོ་གིས་ཐོག་གཅིག་སྦེ་བཞེངས་གནང་ནུག། དེ་གི་ཤུལ་རྗེ་མཁན་ཁྲི་རབས་19པ་རྗེ་ངག་དབང་ཆོས་རྒྱལ་གྱིས་དགོན་པ་འདི་ཐོག་གསུམ་སྦེ་བཞེངས་ཡོདཔ་ཨིན་མས། ཏེ་དགོན་པ་འདི་ཉམས་གསོ་སྦོམ་སྦེ་ཞུ་མ་ཚུགས་པར་ལོ་200ལྷགཔ་ཅིག་སོང་ནུག། ཨིན་རུང་མི་དབང་རྒྱལ་ཡུམ་སྐུ་བགྲེས་ཀྱིས་རྒྱབ་སྐྱོར་གནང་བའི་ཤུལ་སྤྱི་ལོ་2001སྤྱི་ཟླ་11པའི་ནང་ལས་ཉམས་གསོ་སྦོམ་སྦེ་ར་ཞུ་ནི་འགོ་བཙུགས་ཡོདཔ་ཨིན་མས། ད་ལྟོ་ལོ་ངོ་270དེ་ཅིག་སོང་ཡར་སོང་ནུག་པ་ལགས། ཏེ་ཨ་ནི་གི་ནང་འཁོད་ནང་ལུ་ད་ལྟོ་ནི་ཉམས་བཅོས་དང་ཚུ་ག་ནི་འབད་མ་ཚུགས་པར་ཨ་ནི་སྦེ་ལུས་ཏེ་ནུག་པ་ལགས། ཏེ་དེ་ལས་གནམ་ལོ་2012ལུ་ཨ་ནི་ས་ཡོམ་གྱིས་ཨ་ཙི་ཤུགས་སྦེ་ར་མེདཔ་བཏང་འབད་ཞིནམ་ལས་སྦེ་ཏེ་དེ་ལས་ང་བཅས་མར་གཞུང་ལུ་སྙན་ཞུ་ཕུལ། ཏེ་ཨ་ནི་གི་ལྷན་ཐབས་འདི་ག་ར་ད་ལྟོ་ཏེ་རྒྱལ་ཡུམ་ཏེ་སྐལ་བཟང་ཆོས་སྒྲོན་དབང་ཕྱུག་གིས་ཏེ་ག་ར་ཡུམ་གྱིས་རྒྱབ་སྐྱོར་མཛད་གནང་སྦེ་ཏེ་ནང་ན་ག་ར་ལེགས་ཤོམ་སྦེ་ཏེ་ཨ་ནི་གྲུབ་ཚུགས་མི་འདི་ཏེ་ག་ར་ཏེ་ད་ཡུམ་དེ་ལས་ང་བཅས་ར་སྲོལ་འཛིན་རྫོང་ཁག་རྒེད་འོག་ཏེ་ཨ་ནི་ག་ར་གི་རྒྱབ་སྐྱོར་ལས་བརྟེན་ཏེ་སྦེ་ཏེ་ཨ་ནི་གྲུབ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ལྷ་ཁང་འདི་འགོ་ལས་མཇུག་མཐའ་དག་ར་ང་བཅས་ཤིང་ཆ་འདི་ཚུ་ག་དེམ་ཅིག་ང་བཅས་ཀྱི་འབུབ་ཀྱིས་ཟ་སྟེ་ཡོད་མི་དེ་ལས་ཤིང་རུལ་ཏེ་འགྱོ་མི་འདི་ཚུ་ཏེ་ག་ར་གསོ་ཡི་ལགས། ཏེ་དེ་སྦེ་ཧེ་མ་ལས་ཡོད་མི་ལ་ལུ་ཟེག་འགྱོ་མི་འདི་ཚུ་འབད་རུང་ར་ཨ་ཙི་ཅིག་ཉམས་འགྱོ་མི་འདི་ཚུ་ཡང་ཏེ་ག་ར་ཉམས་གསོ་ཞུ། དགོན་པ་ཉམས་གསོའི་ལཱ་འདི་ཡང་མཁོ་སྒྲུབ་དང་རྒྱུ་དངོས་ལས་ཁུངས་དང་གཞུང་གྲྭ་ཚང་གི་རྟེན་གསུམ་ལས་ཁུངས་འོག་གི་ཐང་ཀ་ཉམས་སྲུང་ལྟེ་བའི་དགེ་སློང་ཚུ་དེ་ལས་སྲོལ་འཛིན་ལས་ཁུངས་དང་ཐིམ་ཕུག་རྫོང་ཁག་གིས་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་ད་རེས་དགོན་པ་འདི་ནང་དགེ་སློང་60ལྷགཔ་ཅིག་དང་སློབ་དཔོན་བདུན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་གིས་སྤྱི་ཚེས་9་གི་ཚེ་ཐིམ་ཕུག་བཀའ་དབང་རྒེད་འོག་ནང་ཡོད་པའི་སྤུ་མོ་ལ་དགོན་པ་འདི་རབ་གནས་མཛད་གནང་ཡི། ཏེ་མི་ལོ་500ལྷགཔ་ཅིག་ལང་ཡོད་པའི་དགོན་པ་འདི་སྤྱི་ལོ་2001གི་ལུ་ཟད་འགྲོ་དངུལ་ཀྲམ་འབུམ་27དེ་ཅིག་བཏང་སྟེ་ཉམས་གསོ་ཞུ་ནི་འགོ་བཙུགས་ཡོདཔ་ཨིན་མས། དགོན་པ་ཉམས་གསོའི་དོན་ལས་ཐིམ་ཕུག་རྫོང་ཁག་གིས་ཡང་དངུལ་ཀྲམ་ས་ཡ་གཅིག་དང་གཞན་མི་མ་དངུལ་ལྷག་ལུས་ཚུ་ཞལ་འདེབས་བསྡུ་ཡོདཔ་ཨིན་མས། དགོན་པ་འདི་ཡང་སྤྱི་ལོ་1514ལུ་བླམ་ངག་དབང་ཆོས་རྒྱལ་གྱིས་བཞེངས་ཡོདཔ་ད་དགོན་པའི་ས་གོ་འདི་ནང་གུ་རུ་རིན་པོ་ཆེ་དང་ཕ་ཇོ་འབྲུག་སྒོམ་ཞིག་པོ་གིས་བྱིན་གྱིས་བརླབས་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་2002ལས་2023ཅན་མ་དང་འཁྲིལཝ་ད་སྤྱི་ལོ་2002ལུ་གཞི་ནས་གསོལ་སྟོན་མ་འབད་མི་དང་ཕྱིས་ཏེ་འབད་མི་ཚུ་གུ་ཉེས་བྱ་དངུལ་ཀྲམ་ས་ཡ་གཉིས་ལྷགཔ་ཅིག་བཀལ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཡོངས་འབྲེལ་ནང་སྦེ་གཞི་ནས་གསོལ་སྟོན་འབད་ནིའི་ལམ་ལུགས་འགོ་བཙུགས་མི་དེ་གིས་གསོལ་སྟོན་འབད་མི་ཚུའི་རྒྱུ་དངོས་དང་འོང་འབབ་དེ་ལས་བུ་ལོན་ཚུ་གི་སྐོར་ལས་གནས་སྡུད་ལེ་ཤ་ར་བསྡུ་ཚུགས་པས་ཟེར་བཀོད་ནུག། སྙན་ཞུ་དང་འཁྲིལཝ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཉེས་བྱ་དངུལ་ཀྲམ་ས་ཡ་གཉིས་དང་འབུམ་བཞི་བཀལ་ཡོདཔ་ཨིན་མས། དེ་ནང་ལས་ལྷན་ཚོགས་ཀྱིས་དངུལ་ཀྲམ་ས་ཡ་གཉིས་དང་འབུམ་གཅིག་བསྡུ་ཚུགས་ཏེ་ཡོདཔ་ཨིན་མས། ཏེ་དངུལ་ཀྲམ་འབུམ་གསུམ་ལྷགཔ་ཅིག་གཞི་ནས་གསོལ་སྟོན་ཕྱིས་ཏེ་འབད་མི་ཚུ་ལས་བསྡུ་ཡོདཔ་ད་དངུལ་ཀྲམ་ས་ཡ་གཅིག་དང་འབུམ་བདུན་ལྷགཔ་ཅིག་གཞི་ནས་གསོལ་སྟོན་མ་འབད་མི་ཚུ་ལས་ཨིན་མས། ལྷན་ཚོགས་ཀྱིས་གཞི་གནས་གསལ་སྟོན་མ་འབད་མི་དང་ཕྱིས་ཏེ་འབད་མི་ཚུ་ལུ་ཉིནམ་རེ་ལུ་ཉེས་བྱ་དངུལ་ཀྲམ་125་རེ་བཀལ་དོ་ཡོདཔ་ཨིན་མས། མི་ངོམ་342་ལུ་གཞི་གནས་གསལ་སྟོན་ཚུ་ཕྱིས་ཏེ་འབད་མི་ལུ་ཉེས་བྱ་བཀལ་ཡོདཔ་ད་དེ་ནང་ལས་ཁོང་36་འདི་སྤྱི་ཚོགས་ཀྱི་འཐུས་མི་དང་རྒཔོ་ཚུ་དེ་ལས་ཆོས་སྡེ་ཁག་གི་ཁྲི་འཛིན་ཚུ་དང་ལས་ཚན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཚུ་བརྩིས་ཏེ་ལས་སྡེ་ཁག་གི་འགོ་ཁྲིདཔ་ཚུ་ཨིན་མས། དེ་ལས་གཞན་མི་ཚུ་ལས་སྡེ་ཁག་ཚུ་ནང་ལཱ་འབད་མི་ཚུ་ཨིན་མས། སྙན་ཞུ་དང་འཁྲིལཝ་ད་མི་ངོམ་22་ཀྱིས་ཉེས་བྱ་ཚུ་བཏབ་མ་བཏུབ་པར་ཡོདཔ་ཨིན་མས། དེ་གི་ཐོ་འདི་དང་ལེན་གྱི་དོན་ལས་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་ནུག། ཏེ་ལྷན་ཚོགས་ཀྱིས་མི་ངོམ་33་ལུ་གཞི་གནས་གསལ་སྟོན་ཕྱིས་ཏེ་འབད་བའི་ཉེས་བྱ་ཚུ་དགོངས་ཡངས་བཏང་སྟེ་ཡོདཔ་ད་དེ་ཡང་གསལ་སྟོན་འབད་མ་ཚུགས་པའི་གནད་དོན་དང་ར་ཁུངས་ཚུ་འོས་འབབ་ཡོདཔ་སྦེ་མཐོང་སྦེ་ཞུ་ཡོད་མས། ད་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་ངོམ་48་ལུ་གཞི་གནས་གསལ་སྟོན་འབད་མ་བཏུབ་པའི་ཉེས་བྱ་བཀལ་ཡོདཔ་ད་དེ་ནང་ལས་ཁོང་ལྔ་གིས་ཉེས་བྱ་ཚུ་བཏབ་མ་བཏུབ་ཨིན་མས། དེ་འབདཝ་ལས་ཉེས་བྱ་བཏབ་མ་བཏུབ་མི་ཚུའི་མིང་ཐོ་ཚུ་ཁྲིམས་མཐུན་ངོས་ལེན་འབད་ནིའི་དོན་ལས་ལྷན་ཚོགས་ཀྱིས་ཁྲིམས་དོན་སྡེ་ཚན་ལུ་སྤྲོད་དེ་ཡོདཔ་ཨིན་མས། སྤྱི་ལོ་2022་ཀྱི་དོན་ལས་མི་25700་ལྷགཔ་ཅིག་གིས་ཁོང་རའི་གཞི་གནས་ཚུ་གསལ་སྟོན་འབད་ནུག། དེ་ནང་ལས་མི་1300་ལྷགཔ་ཅིག་གིས་འགུལ་མེད་ཀྱི་རྒྱུ་དངོས་ཚུ་ཉོ་ཡོདཔ་ད་གཞན་མི་700་མ་ལངམ་ཅིག་གིས་འགུལ་ཅན་གྱི་རྒྱུ་དངོས་ཚུ་གྲུབ་ཡོདཔ་ཨིན་མས། ད་རུང་སྙན་ཞུ་ནང་ལུ་གོ་ས་གི་ལས་རིམ་དམའ་སུ་འབད་མི་འགོ་དཔོན་ཚུ་དང་ཕྱདཔ་ད་P1་ཡན་ཆད་འབད་མི་འགོ་དཔོན་ཚུ་གིས་རྒྱུ་དངོས་མང་སུ་ཅིག་གྲུབ་ནུག་ཟེར་ཨིན་མས། གཞི་གནས་གསལ་སྟོན་གྱི་ལམ་ལུགས་བཙུགས་མི་དེ་ཡང་ཁྲིམས་འགལ་ཐོག་ལས་ཕྱུགཔོ་འགྱོ་མི་ཚུ་བདག་འཛིན་ནི་དང་བཀག་ནི་དེ་ལས་འགན་འཁྲི་བཀལ་ཏེ་སྦེ་མི་མང་གི་བློ་གཏད་ཡར་དྲག་གཏང་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྩིས་ལོ་2022་དང་2023་ལོ་ནང་ངན་ལྷད་བཀག་སྡོམ་ལྷན་ཚོགས་ལུ་ངན་ལྷད་ཀྱི་གནད་དོན་ཁག་340་ལྷགཔ་ཅིག་སྙན་ཞུ་འབད་དེ་ཡོདཔ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་ངན་ལྷད་ཀྱི་གནད་དོན་མཐོ་ཤོས་ར་དབང་ཚད་ལོག་སྤྱོད་འབད་མི་དང་དེ་གི་འོག་ལས་ར་ནང་གསུག་སྤྲོད་ལེན་དང་མ་དངུལ་ལོག་སྤྱོད་འབད་མི་ཚུ་ཐོན་ཏེ་ཡོདཔ་ཨིན་མས། དེ་བཟུམ་སྦེ་ངན་ལྷད་ཀྱི་གནད་དོན་མཐོ་ཤོས་ར་ལྷན་ཁག་ཚུ་ནང་ཡོདཔ་ད་དེ་གི་འོག་ལས་ར་རྒེད་འོག་དང་རྫོང་ཁག་བདག་སྐྱོང་ཚུ་ནང་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ལྷན་ཚོགས་ལུ་དབང་ཚད་ལོག་སྤྱོད་ཀྱི་གནད་དོན་106་དང་ནང་གསུག་སྤྲོད་ལེན་གྱི་གནད་དོན་26་དེ་ལས་མ་དངུལ་ལོག་སྤྱོད་ཀྱི་གནད་དོན་18་སྙན་ཞུ་འབད་དེ་ཡོདཔ་ཨིན་མས། དེ་ཚུ་གི་གྲས་ལས་གནད་དོན་ཁག་203་འདི་ད་རུང་དང་ལེན་ཚུ་འབད་དགོཔ་ཡོདཔ་མ་ཚད་གནད་དོན་ཁག་53་འདི་ཞིབ་དཔྱད་འབད་ནི་གི་ཁྱད་ཚད་གྲུབ་དོ་ཡོདཔ་ཨིན་མས། དེ་ལས་གནད་དོན་139་འདི་ཆ་མེད་བཏང་སྟེ་འདུག། ཏེ་སྙན་ཞུ་དང་འཁྲིལཝ་ད་ཞིབ་དཔྱད་འབད་ནི་གི་ཁྱད་ཚད་གྲུབ་མི་གི་གནད་དོན་འདི་རྩིས་ལོ་2021་དང་2022་དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་སྙན་ཞུ་འདི་ནང་མི་ངོ་མ་སྟོན་པར་སྦེ་ངན་ལྷད་ཀྱི་ཉོག་བཤད་བཀོད་མི་གི་གནད་དོན་ཅིག་ར་ཞིབ་དཔྱད་འབད་ནི་གི་ཁྱད་ཚད་འདི་གྲུབ་མ་ཚུགས་པར་ཡོདཔ་སྦེ་བཀོད་ནུག། ཏེ་ལྷན་ཁག་ཚུ་ནང་ངན་ལྷད་ཀྱི་གནད་དོན་39་ཡོད་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་རྒེད་འོག་བདག་སྐྱོང་ནང་26་དང་རྫོང་ཁག་བདག་སྐྱོང་ནང་20་ཐོན་ཏེ་ཡོད་མི་འདི་ཨིན་མས། འབྲུག་གི་ཞི་གཡོག་ལེགས་བཅོས་ཀྱི་བཅའ་ཁྲིམས་འདི་ཕྱག་ཞུ་གནང་བའི་ཤུལ་མ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ནང་ངན་ལྷད་ཀྱི་གནད་དོན་མཐོ་ཤོས་ཅིག་སྙན་ཞུ་འབད་དེ་འདུག། དེ་དང་གཅིག་ཁར་སྙན་ཞུ་འདི་ནང་ལོ་བཞི་གི་ནང་འཁོད་རྒེད་འོག་བདག་སྐྱོང་ནང་ངན་ལྷད་ཀྱི་གནད་དོན་ཚུ་ཧ་ལམ་ཅིག་གིས་ར་མར་ཕབ་འགྱོ་མི་འདི་འགོ་དང་པ་ཨིནམ་སྦེ་བཀོད་ནུག། དེ་ཡང་གོ་བརྡ་སྤྲོད་ཚུ་སྤེལ་མི་དང་དྭངས་གསལ་དང་དྲང་བདེན་དེ་ལས་འགན་འཁྲི་ཚུ་ཡར་དྲག་གཏང་ནི་ནང་ས་གནས་གཞུང་གི་ལཱ་དང་འབྲེལ་བའི་སྐོར་ལས་ཞལ་འཛོམས་ཚུ་ཚོགས་ནི་དེ་གིས་ཨིནམ་འོང་ཟེར་བཤད་ཅི། ཏེ་རྫོང་ཁག་བདག་སྐྱོང་གི་གྲས་ལས་ངན་ལྷད་ཀྱི་གནད་དོན་མཐོ་ཤོས་ར་སྤ་རོ་ལུ་དང་དེ་གི་འོག་ལས་ར་དར་དཀར་ན་ལུ་སྙན་ཞུ་འབད་དེ་འདུག། ད་རུང་ལྷན་ཚོགས་འདི་ནང་རྒྱལ་གཞུང་རྩིས་ཞིབ་དབང་འཛིན་ནང་ལས་ཡང་ངན་ལྷད་དང་འབྲེལ་བའི་དོགས་པ་ཡོད་མི་གནད་དོན་ཁག་12་ལྷོད་ནུག། ཏེ་གནད་དོན་མང་ཤོས་ཅིག་ར་གློག་འཕྲིན་བརྒྱུད་དེ་སྙན་ཞུ་འབད་དེ་ཡོདཔ་ད་དེ་གི་འོག་ལས་ར་མི་ངོ་བོ་སྦེ་འོང་སྟེ་དང་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝི་ཅེཊ་བརྒྱུད་དེ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་ནང་སྤྱི་ཚེས་10་གི་ཚེ་འཐུས་མི་ཚུ་གིས་ད་རེས་ཀྱི་བཙག་འཐུ་ནང་བཙག་འཐུ་དང་རིགས་འབྲེལ་བའི་ངན་ལྷད་ཀྱི་དཀའ་ངལ་སེལ་ནིའི་དོན་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཙག་འཐུ་ལྷན་ཚོགས་དང་གཅིག་ཁར་མཉམ་འབྲེལ་འབད་དགོ་པའི་ཞུ་བ་ཕུལ་ཡོདཔ་ཨིན་མས། ད་རུང་འཐུས་མི་ཚུ་གིས་བཙག་འཐུ་ནང་དང་འདོད་ཅན་གྱི་འདེམས་ངོ་ཚུ་ངན་ལྷད་བཀག་སྡོམ་ལྷན་ཚོགས་ནང་ལས་དྲང་སྤྱོད་ཀྱི་ལག་ཁྱེར་ལེན་དགོ་མི་དེ་གིས་ངན་ལྷད་བཀག་ནི་ནང་ཕན་ཐོགས་ཚུགས་ག་ཟེར་ཞུ་བ་ཕུལ་ཡི། ཏེ་གནད་དོན་འདི་ཡང་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་2022དང་2023ཅན་མའི་བསྐྱར་ཞིབ་སྙན་ཞུ་གུ་གསལ་ཞུ་ཕུལ་བའི་ཤུལ་གསུང་གྲོས་གནང་ཡོདཔ་ཨིན། ཨ་ཐང་ཐེབས་ཚོགས་ཀྱི་འཐུས་མི་དགེ་ལེགས་དབང་ཕྱུག་གིས་ཞུ་མི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་ནང་ལུ་ཤུལ་མའི་བཙག་འཐུ་གི་སྐབས་ལྷན་ཚོགས་ཀྱི་ཧོངས་ལས་ངན་ལྷད་ག་དེ་སྦེ་བཀག་ནི་ཨིན་ན་དེ་གི་སྐོར་ལས་གསལ་རི་རི་ཅིག་བཀོད་དེ་མིན་འདུག་ཟེར་ཨིན་མས། དེ་ཡང་རྒྱལ་ཡོངས་ཚོགས་འདུ་གི་ཚོགས་ཐེངས་བརྒྱད་པའི་ནང་བཙག་འཐུ་དང་རིགས་འགྲེ་བའི་ངན་ལྷད་བཀག་ནི་ནང་ལྷན་ཚོགས་ཀྱི་ཧོངས་ལས་ཐབས་ལམ་བཏོན་དགོ་པའི་གྲོས་ཆོད་དེ་ཆ་འཇོག་གནང་ཡོདཔ་ཨིན་མས། ད་ལྟོ་འགོ་ལས་ར་བཙག་འཐུ་གི་རིགས་འགྲེ་བའི་གི་ངན་ལྷད་ཀྱི་གནས་སྟངས་ཅིག་དང་དེ་ལས་གཞུང་སྐྱོང་ནི་གི་གོ་སྐབས་ཐོབ་ཞིནམ་ལས་གཞུང་འདི་ག་གིས་ར་སྐྱོང་སྟེ་ར་འབད་རུང་དེ་དང་འབྲེལ་བའི་གི་ངན་ལྷད་ཀྱི་གནས་སྟངས་ཅིག་ཏེ་སྟབས་མ་བདེཝ་ཅིག་ཨ་ནི་ཅིག་ཏེ་འཕྲོ་རྒྱུན་སྦེ་ར་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། Joint Investigation Committee འདི་ངན་ལྷད་བཀག་སྡོམ་དང་རྒྱལ་གཞུང་རྩིས་ཞིབ་དབང་འཛིན་གྱི་བར་ན་ལུ་ཨ་ནེམ་ཅིག་བཟོ་ཡི་ཟེར་མི་ཅིག་བཀོད་དེ་གི་སྦེ་འདུག་ལགས། དེ་དང་ཅོག་ར་གཅིགཔ་ཅིག་རབ་ཏུ་བྱུང་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་དང་ཏེ་ད་ང་བཅས་ར་བཙག་འཐུ་ལྷན་ཚོགས་ཀྱི་བར་ན་ལུ་ཨ་ནི་བཟུམ་མའི་གི་Joint Investigation Committee ཅིག་ག་དེ་སྦེ་གཞི་བཙུགས་འབད་དེ་སྦེ་ཡོདཔ་ཨིན་ན། དེ་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་གྱིས་བཙག་འཐུ་དང་འབྲེལ་བའི་ངན་ལྷད་ཚུ་བཀག་ནི་གི་དོན་ལས་ངན་ལྷད་བཀག་སྡོམ་ལྷན་ཚོགས་དང་འབྲུག་གི་བཙག་འཐུ་ལྷན་ཚོགས་གཉིས་ཀྱི་བར་ན་གསུང་གྲོས་གནང་ནི་འགོ་བཙུགས་ཏེ་འདུག་ཟེར་ཨིན་མས། ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་ཚུ་གི་དོན་ལས་ཐེབས་ཅིག་ག་ཅི་བཟོ་སྟེ་འདུག་ཟེར་བ་ཅིན་དྲང་སྤྱོད་ཀྱི་ལག་ཁྱེར་འདི་ངན་ལྷད་བཀག་སྡོམ་ལྷན་ཚོགས་ལས་ལེན་དགོ་ནི་འདི་གིས་ཐབས་ཤེས་འོང་པ་ཅིག་ཨ་ནི་མེན་ན་ཟེར་མནོ་ཡི་ལགས། ཨ་ནི་ག་དེ་སྦེ་ཟེར་ན་ཆ་འཇོག་འབད་འབད་ན་སྙན་ཞུ་ནང་ཚུད་མི་འདི་ལག་ལེན་འཐབ་ནི་འདི་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགན་ཁུར་ཨིན་མས། ད་ཨ་ནི་འདི་གིས་སྦེ་ཏེ་མཉམ་འབྲེལ་གྱི་བཙག་འཐུ་དང་ངན་ལྷད་བཀག་སྡོམ་ལྷན་ཚོགས་གཉིས་ཏེ་མཉམ་འབྲེལ་གྱི་ཏེ་གྲུབ་འབྲས་འདི་ད་ཨ་ནི་ལུ་བརྟེན་ཏེ་གིས་སྦེ་མི་འགྱོ་ག་ཟེར་མནོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་གཞན་མི་འཐུས་མི་ཚུ་གིས་ཡང་བཙག་འཐུ་འདི་རང་མོས་རྣམ་དག་གི་སྒོ་ལས་འགོ་འདྲེན་འཐབ་ནི་གི་དོན་ལུ་བཙག་འཐུ་གི་དུས་ཚོད་ཁར་བཙག་འཐུ་དང་འབྲེལ་བའི་ངན་ལྷད་ཚུ་བཀག་དགོཔ་འདུག་ཟེར་ཨིན་མས། ཏེ་འདི་གིས་ཏེ་ཕན་སྦོམ་སྦེ་ར་ཐོགས་འོང་ཟེར་མནོཝ་མས་ཟེར་ཞུ་ནི་ལགས། ཨིན་རུང་ཡང་ཏེ་ད་དྲང་སྤྱོད་ཀྱི་ལག་ཁྱེར་འདི་ང་བཅས་བཙག་འཐུ་ནང་བཅའ་མར་གཏོགས་ནི་འབདཝ་ད་ལུ་ཏེ་ཡིག་ཆ་འདི་ཚུ་ག་ར་གཅིག་ཁར་སྦེ་ཕུལཝ་ད་ལུ་དེ་གོ་ད་གོ་ལས་ཡིག་ཆ་འདི་བཙུགས་དགོ་པས། ངན་ལྷད་འདི་བཙག་འཐུ་འགོ་བཙུགས་ཞིནམ་ལས་ཀུན་སློང་འདི་ཚུ་འགོ་བཙུགསཔ་ད་ལུ་ངན་ལྷད་ཐོན་འབདཝ་ད་ལུ་ཏེ་ལག་ཁྱེར་འདི་ཧེ་མ་ཞུ་ངན་ལྷད་འདི་ཤུལ་ལས་ཐོནམ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཕྱག་ལཱ་མཛད་ནི་ཅིག་དང་ལྟ་རྟོག་མཛད་ནི་ཅིག་ག་དེ་སྦེ་འོང་ག་ཟེར་བའི་གི་ཏེ་དོགས་པ་སྦོམ་སྦེ་ར་ཟཝ་མས་ཟེར་ཞུ་ནི་ལགས། ཏེ་ངན་ལྷད་བཀག་སྡོམ་གྱི་ཁ་ཐུག་ལས་ངོ་ཚབ་རེ་ཏེ་ས་ཁོངས་ནང་ལས་ཕར་ཏེ་བཙུགས་གནང་པ་ཅིན་ཏེ་འདི་གིས་དུམ་གྲ་ཅིག་ཏེ་འདི་ཏེ་བཟློག་ཐབས་ཀྱི་ཏེ་ཕན་རླབས་ཆེ་ནི་མས་ཟེར་ཞུ་ནི་ལགས། ཏེ་དྲང་སྤྱོད་ཀྱི་ལག་ཁྱེར་འདི་གིས་ཏེ་གནམ་མེད་ས་མེད་ཅིག་ང་རའི་ཁ་ཐུག་ལས་འབད་དེ་འབད་རུང་ཏེ་དང་པ་འདི་མི་ངོམ་ད་འདེམས་ངོ་རྐྱངམ་ཅིག་ལུ་ཨིན་མས་པ་ལགས། ཏེ་དེ་འབདཝ་ད་ངན་ལྷད་འབད་མི་འདི་འདེམས་ངོ་གིས་མི་འབད་ཟེར་ཞུ་ནི་ལགས། ཏེ་མང་ཤོས་ཅིག་རྒྱབ་སྐྱོར་པ་དང་ཏེ་ང་བཅས་ར་གི་འགོ་ཁྲིདཔ་འདི་ཚུ་ལུ་ཏེ་འདི་གིས་སྦེ་འབད་བའི་སྒང་ལས་ཏེ་ཁོང་ལུ་འདི་དྲང་སྤྱོད་ཀྱི་ལག་ཁྱེར་དགོ་པས་མིན་འདུག་ལགས། ཨིན་རུང་ཚོགས་མང་གི་ཧོངས་ལས་གནད་དོན་འདི་ད་རུང་ར་ངན་ལྷད་བཀག་སྡོམ་ལྷན་ཚོགས་ལུ་གྲོས་འདེབས་ཕུལ་ནི་སྦེ་གྲོས་ཐག་བཅད་ནུག། དེ་དང་གཅིག་ཁར་ངན་ལྷད་བཀག་སྡོམ་ལྷན་ཚོགས་དང་གཞུང་སྐྱོང་ལེགས་ལྡན་ཚོགས་ཆུང་གི་གྲོས་དོན་ཁག་དྲུག་ཕུལ་མི་ག་ར་རྒྱབ་སྐྱོར་གནང་སྟེ་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། མངོན་མཐོ་ཁྲིམས་ཀྱི་འདུན་ས་ལས་ཡོངས་གྲགས་ལུ་ཨ་ཉིམ་དམ་ཆོས་ཟེར་སླབ་མི་དམ་ཆོས་ཆོས་སྒྲོན་གྱིས་བསྟན་པ་རྡོར་གདན་མའི་ལས་འགུལ་གྱི་མ་དངུལ་ཚུལ་མིན་སྤྱོད་མི་དང་འོང་འབབ་དང་མ་འཁྲིལ་བའི་རྒྱུ་དངོས་ཚུ་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་དགུ་བཀལ་ནུག། དེ་ཡང་མངོན་མཐོ་ཁྲིམས་ཀྱི་འདུན་ས་གིས་མདང་ཞག་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་གུ་ར་ཆ་གནས་མཛད་ཡོདཔ་ཨིན་མས། ཆེ་མཐོ་ཁྲིམས་ཀྱི་འདུན་ས་ལས་ཨ་ཉིམ་དམ་ཆོས་ཀྱིས་ལས་འགུལ་མ་དངུལ་ཚུལ་མིན་སྤྱོད་མི་དང་འོང་འབབ་དང་མ་འཁྲིལ་བའི་རྒྱུ་དངོས་ཚུ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་དགུ་བཀལ་མི་དེ་ལུ་བསམ་པ་མ་རྫོགསཔ་ལས་དུས་ཅི་སྤྱི་ཟླ་དྲུག་པའི་ནང་ལོག་སྟེ་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་མངོན་མཐོ་ཁྲིམས་ཀྱི་འདུན་སའི་འཁྲུན་ཆོད་ནང་ལུ་ཡང་བསྟན་པ་རྡོར་གདན་པའི་ལས་འགུལ་དེ་བླམ་ཚེ་རིང་དབང་འདུས་ཀྱིས་འགོ་འདྲེན་འཐབ་ཡོད་རུང་སྒེར་གྱི་ལས་འགུལ་མེན་པར་གཞུང་གི་ལས་འགུལ་ཨིནམ་སྦེ་བཀོད་ནུག། དེ་ཡང་ལས་འགུལ་དེ་གི་དོན་ལུ་གཞུང་གིས་འཁོར་ལམ་དང་གློག་མེ་དེ་ལས་འཐུང་ཆུ་བཀྲམ་ཡོདཔ་མ་ཚད་ལས་འགུལ་དེ་གི་དོན་ལུ་ཕྱིའི་གྲོགས་རམ་འབད་མི་ཚུ་འབྲུག་ལུ་འོང་པའི་སྐབས་ལུ་ཡང་ཁྲལ་ཡངས་ཆག་འབད་ནུག་ཟེར་ཨིན་མས། དེ་གིས་སྦེ་མངོན་མཐོ་ཁྲིམས་ཀྱི་འདུན་ས་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཨ་ཉིམ་དམ་ཆོས་ལས་རྒྱུ་དངོས་གཞུང་བཞེས་འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་སྟེ་དེ་ནང་ལས་ཐོབ་པའི་འོང་འབབ་ཚུ་བསྟན་པ་རྡོར་གདན་མའི་ལས་འགུལ་གྱི་རྩིས་ཁྲ་ནང་བཙུགས་དགོ་པའི་བཀའ་གནང་ནུག། རྒྱུ་དངོས་གཞུང་བཞེས་འབད་མི་ཚུ་ཡང་ཐིམ་ཕུག་ཆུ་རྩལ་ཁང་གི་སྦོ་ལོགས་ཁར་ས་དང་སྣུམ་འཁོར་པྲ་ཌོ་ཅིག་དང་ཕོར་ཅུ་ནར་ཅིག་དེ་ལས་ཨལ་ཊོ་ཀར་ཅིག་ཡོདཔ་ཨིན་མས། དེ་གིས་སྦེ་མངོན་མཐོ་ཁྲིམས་ཀྱི་འདུན་ས་ལས་ཨ་ཉིམ་དམ་ཆོས་ལུ་ལས་འགུལ་གྱི་མ་དངུལ་ཚུལ་མིན་སྤྱོད་མི་དང་འོང་འབབ་དང་མ་འཁྲིལ་བའི་རྒྱུ་དངོས་ཚུ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་བརྒྱད་བཀལ་ནུག། ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ཆེ་མཐོ་ཁྲིམས་ཀྱི་འདུན་ས་གིས་མོ་གི་ལས་འགུལ་གྱི་མ་དངུལ་ནང་ལས་དངུལ་ཀྲམ་ས་ཡ་57ལྷགཔ་ཅིག་ཚུལ་མིན་སྤྱོད་དེ་ཡོདཔ་ཨིན་རུང་ད་རེས་མངོན་མཐོ་ཁྲིམས་ཀྱི་འདུན་ས་གིས་དངུལ་ཀྲམ་ས་ཡ་53ལྷགཔ་ཅིག་ལས་བརྒལ་མེདཔ་ཨིན་མས། དེ་ཡང་རྩོད་གཞི་ཕྱེ་བའི་སྐབས་ཨ་ནེམ་དམ་ཆོས་ཀྱིས་ལས་འགུལ་དང་འབྲེལ་བའི་མ་དངུལ་གྱི་སྒྲུབ་བྱེད་ཚུ་བཏོན་ཡོད་མི་ལུ་བརྟེན་མ་དངུལ་ཚུལ་མིན་སྤྱོད་མི་དེ་དངུལ་ཀྲམ་ས་ཡ་4དེ་ཅིག་མར་ཕབ་སོང་ནུག། ད་རུང་འཁྲུན་ཆོད་དང་འཁྲིལཝ་ད་མོ་གིས་འཁྲུན་ཆོད་བཏོན་པའི་ཉིནམ་ལས་ཟླཝ་དྲུག་གི་ནང་འཁོད་དངུལ་ཀྲམ་ས་ཡ་56ལྷགཔ་ཅིག་བསྟན་པའི་ལས་འགུལ་གྱི་མ་དངུལ་ནང་བཙུགས་དགོ་པའི་བཀའ་རྒྱ་གནང་ནུག། ཏེ་ཨ་ནེམ་དམ་ཆོས་ཀྱིས་ར་ཁུངས་སྐྱེལ་མ་ཚུགས་པའི་རྒྱུ་དངོས་ཚུ་ཡོད་མི་ལུ་བརྟེན་དེ་ལུ་བཙོན་ཁྲིམས་ལོ་1བཀལ་ཡོད་རུང་བཙོན་ཁྲིམས་དེ་གི་ཚབ་བཙོན་འཐུས་བཏབ་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རུང་མངོན་མཐོ་ཁྲིམས་ཀྱི་འདུན་ས་གིས་ཨ་ནེམ་དམ་ཆོས་ལུ་ཁྲལ་ལས་ཟུར་ཐབས་ཀྱི་རྩོད་གཞི་དེ་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་བསྒྱུར་བཅོས་དུམ་གྲ་ཅིག་འབད་དེ་འཁྲུན་ཆོད་གནང་ནུག། དེ་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་ཆེ་མཐོ་ཁྲིམས་ཀྱི་འདུན་ས་ལས་ཨ་ནེམ་དམ་ཆོས་ལུ་བཙོན་ཁྲིམས་ལོ་9བཀལ་མི་དེ་ད་རེས་མངོན་མཐོ་ཁྲིམས་ཀྱི་འདུན་ས་ལས་བཙོན་ཁྲིམས་ལོ་ཕྱེད་དང་བདུན་ལུ་མར་ཕབ་འབད་དེ་ཡོདཔ་ཨིན་མས། ཏེ་ཨ་ནེམ་དམ་ཆོས་ཀྱིས་ལྷའི་མེ་ཏོག་ཕྱིར་ཚོང་དང་ནང་འདྲེན་ཚོང་ལས་ཁང་གི་མིང་ཐོག་ཁར་དབྱར་རྩྭ་དགུན་འབུབ་ཀྱི་ཚོང་འབྲེལ་འཐབ་པའི་སྐབས་ཁྲལ་ལས་ཟུར་ཐབས་འབད་ཡོདཔ་ཨིན་མས། མངོན་མཐོ་ཁྲིམས་ཀྱི་འདུན་སའི་འཁྲུན་ཆོད་དང་འཁྲིལ་བ་ཅིན་ཨ་ནེམ་དམ་ཆོས་ཀྱིས་སྤྱི་ལོ་2010ལས་2017ཚུན་འབདཝ་ད་ལོ་8ཀྱི་རིང་ཁྲལ་ལས་ཟུར་ཐབས་འབད་ཡོདཔ་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་ཟླཝ་དྲུག་གི་ནང་འཁོད་ལུ་གཞུང་གི་རྩིས་ཁྲ་ནང་ལུ་དངུལ་ཀྲམ་ས་ཡ་63ལྷགཔ་ཅིག་བཙུགས་དགོ་པའི་བཀའ་རྒྱ་གནང་ནུག། ཏེ་འཁྲུན་ཆོད་དང་འཁྲིལཝ་ད་མངོན་མཐོ་ཁྲིམས་ཀྱི་འདུན་ས་གིས་ཆེ་མཐོ་ཁྲིམས་ཀྱི་འདུན་ས་ལས་ཨ་ནེམ་དམ་ཆོས་ལུ་ཉེས་ཁྲིམས་བཀལ་མི་དེ་དབྱེ་རིམ་གྱི་བཟོ་བ་ཞུ་སྟེ་འདུག་ཟེར་ཨིན་མས། འཁྲུན་ཆོད་དང་འཁྲིལཝ་ད་བཙོན་ཁྲིམས་མར་ཕབ་འབད་མི་དེ་ཡང་ཐོག་མའི་ཁྲིམས་འདུན་གྱིས་འབྲུག་གི་ཉེས་འགེལ་ཁྲིམས་དེབ་འཕྲི་སྣོན་2021ཅན་མ་དེ་ལག་ལེན་འཐབ་སྟེ་ཡོད་རུང་བྱ་ངན་དེ་འབད་བའི་སྐབས་འབྲུག་གི་ཉེས་འགེལ་ཁྲིམས་དེབ་འཕྲི་སྣོན་2011ཅན་མ་དེ་ལག་ལེན་འཐབ་པའི་སྒང་འབད་ནི་དེ་གིས་ཨིན་ཟེར་བཀོད་ནུག། དེ་དང་གཅིག་ཁར་ལྷའི་མེ་ཏོག་ཕྱིར་ཚོང་དང་ནང་འདྲེན་ཚོང་ལས་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་ཡོན་ཏན་རྒྱ་མཚོ་གིས་ཁྲལ་ལས་ཟུར་ཐབས་འབད་ནི་ནང་གདོང་བདའ་དང་བརྒྱུད་སྐུལ་འབད་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་3བཀལ་ནུག། ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ཆེ་མཐོ་ཁྲིམས་ཀྱི་འདུན་ས་གིས་ཡང་ཁོ་ལུ་གདོང་བདའ་དང་བརྒྱུད་སྐུལ་འབད་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་3བཀལ་ཡོདཔ་ཨིན་མས། ད་རུང་འཁྲུན་ཆོད་ནང་ལུ་འོང་འབབ་ངོ་མ་དེ་མ་བཏོན་པར་ཁྲལ་ལས་ཟུར་ཐབས་འབད་ནིའི་དོན་ལུ་ཚོང་ལས་ཁང་གི་རྩིས་ཁྲ་གི་ཀི་དེབ་གཉིས་བཟོ་སྟེ་ཡོདཔ་ཨིན་མས། ཏེ་ཁྲལ་ལས་ཟུར་ཐབས་ཀྱི་རྩོད་གཞི་དེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་སྤྱི་ལོ་2021ལུ་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་དངུལ་འབྲེལ་གཙུག་སྡེ་གིས་སང་ཕོད་འབྲུག་པའི་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་3ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། ཏེ་འཛམ་གླིང་དཔལ་འབྱོར་གྱི་གནས་སྟངས་སྙན་ཞུ་དེ་ཡང་སྤྱི་ཚེས་9གི་ཚེ་གསར་བཏོན་འབད་ནུག། དུས་ཅི་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་5ལྷགཔ་ཅིག་ཕོ་ཚོད་དཔག་སྟེ་ཡོད་ས་ལས་བརྒྱ་ཆ་2ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། ཏེ་གོང་འཕེལ་འགྱོ་བའི་སྒང་ཡོད་པའི་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་དཔལ་འབྱོར་ཡར་འཕར་གྱི་ཚད་གཞི་ཚུ་ཕོ་ཚོད་དཔག་མི་ཚུ་གི་གྲས་ལས་ཉུང་ཤོས་ར་འབྲུག་པའི་དཔལ་འབྱོར་དེ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་རྒྱལ་ཁབ་ཀྱི་ན་ཧིང་གི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་5.1 སྦེ་ཐོ་བཀོད་འབད་དེ་འདུག། ཨིན་རུང་ད་རེས་ཐོན་ཏེ་ཡོད་པའི་གི་World Economic Outlook གི་སྙན་ཞུ་དང་འཁྲིལ་བ་ཅིན་ན་ཧིང་གི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་བརྒྱ་ཆ་4.8 ལས་མིན་འདུག་ཟེར་ཐོ་བཀོད་འབད་དེ་འདུག། རྒྱལ་སྤྱིའི་དངུལ་འབྲེལ་གཙུག་སྡེ་གིས་དུས་ཅི་འབྲུག་པའི་དཔལ་འབྱོར་ཡར་འཕར་འདི་བརྒྱ་ཆ་5ལྷགཔ་ཅིག་ཕོ་ཚོད་དཔག་སྟེ་ཡོདཔ་ད་དེ་ཡང་གཞུང་གིས་ཕོ་ཚོད་དཔག་མི་ལས་བརྒྱ་ཆ་ཕྱེད་ཀ་དེ་ཅིག་གིས་མཐོ་དོ་ཡོདཔ་ཨིན་མས། ཏེ་གཙུག་སྡེ་འདི་དང་འཁྲིལཝ་ད་དུས་ཅི་དཔལ་འབྱོར་གོང་འཕེལ་འདི་ལེགས་ཤོམ་ཡོད་རུང་སང་ཕོད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་3ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་སྤྱི་ལོ་2028ལུ་འབྲུག་པའི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་ཕྱེད་དང་བཞི་ལྷགཔ་ཅིག་འོང་ནི་ཨིནམ་སྦེ་ཐོ་བཀོད་འབད་ནུག། ཨིན་རུང་གཞུང་གི་ཁ་ཐུག་ལས་ད་ལས་ཕར་ལོ་ལྔ་གི་རིང་ལུ་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་སྤྱིར་སྙོམས་ལུ་བརྒྱ་ཆ་5.2 སྦེ་བཞག་ཚུགས་ནི་གུ་ཕོ་ཚོད་བཏོན་ཏེ་འདུག། ཏེ་དེ་ཡང་དངུལ་རྩིས་ལྷན་ཁག་གི་སྙན་ཞུ་ཅིག་དང་འཁྲིལ་བ་ཅིན་སང་ཕོད་ལས་ནི་ཀ་ཆུ་གློག་མེའི་ལས་འགུལ་དང་སྤུ་ན་གཙང་ཆུ་གཉིས་པ་གི་གློག་མེའི་ལས་འགུལ་ཚུ་འགོ་བཙུགས་ནི་སྦེ་ཡོད་ནི་དེ་གིས་ཨིན་མས། ཏེ་ཅ་ནམ་གོང་ཚད་ཀྱི་ཐད་ཁར་ཅ་ཆས་དང་ཞབས་ཏོག་གི་གོང་ཚད་ཡར་འཕར་གྱི་ཚད་གཞི་འདི་ཤུལ་མའི་ལོ་ཚུ་ནང་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་དཔལ་འབྱོར་ལུ་ལྷན་ཐབས་འབད་ནི་ཨིན་མས། དུས་ཅི་ཅ་ནམ་གྱི་གོང་ཚད་འདི་བརྒྱ་ཆ་5ལྷགཔ་ཅིག་ཡོདཔ་ད་སང་ཕོད་བརྒྱ་ཆ་ཕྱེད་དང་ལྔ་མ་ལངམ་ཅིག་ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གོང་འཕེལ་འགྱོ་བའི་སྒང་ཨིན་མི་གི་ཨེ་ཤི་ཡ་གི་རྒྱལ་ཁབ་ཚུ་ནང་བཟུམ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་གྱི་གནས་ཚད་འདི་ན་ཧིང་བརྒྱ་ཆ་4.5ཡོད་ས་ལས་དུས་ཅི་བརྒྱ་ཆ་5.2གུ་ཡར་སེང་འགྱོ་ནི་ཨིན་པས། ཏེ་སང་ཕོད་བཟུམ་ཅིག་འབད་བ་ཅིན་བརྒྱ་ཆ་4.8གུ་མར་ཕབ་འགྱོ་ནི་གི་ཚོད་རྩིས་བཏོན་ཏེ་འདུག། འབྲུག་རྒྱལ་ཁབ་ཀྱི་ཚོང་འབྲེལ་གྱི་མཉམ་རོགས་སྦོམ་ཤོས་ཅིག་ཨིན་པའི་རྒྱ་གར་རྒྱལ་ཁབ་ནང་བཟུམ་དུས་ཅི་དང་སང་ཕོད་གཉིས་ཆ་ར་གི་བར་ན་ལུ་གོང་འཕེལ་གྱི་གནས་ཚད་འདི་བརྒྱ་ཆ་6.3སྦེ་ཚོད་རྩིས་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་གོང་འཕེལ་དངུལ་ཁང་གིས་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་འཛིན་སྐྱོང་འཐབ་ནི་གི་དོན་ལས་ཚད་གཞི་དམ་དམ་ཅིག་བཟོ་མི་དང་བསྟུན་ད་ལས་ཕར་མི་ཚུ་གིས་སྐྱིན་འགྲུལ་ལེན་ལུགས་སྐྱིན་འགྲུལ་ལེན་དགོ་པ་ཅིན་ཉུང་ཤོས་ར་ས་ཆ་ཨེ་ཀར་5དགོ་ནི་ཨིན་མས། དེ་ལུ་དངུལ་རྩིས་བློན་པོ་གིས་གསུངས་མི་ནང་ཚད་གཞི་དེ་ལས་བརྟེན་དངུལ་ཁང་དེ་གིས་འགན་དབང་དང་གཅིག་ཁར་རྒྱབ་འགལ་འགྱོ་ནི་མས་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ན་ཧིང་སྤྱི་ཟླ་ལྔ་པའི་ནང་འབྲུག་གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་ཚུ་བྱིན་ནི་དེ་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོདཔ་ཨིན། ཨིན་རུང་ལོ་གཅིག་དེ་ཅིག་གི་རྒྱབ་ལས་དུས་ཅི་སྤྱི་ཟླ་གསུམ་པའི་ནང་ལས་དངུལ་ཁང་དེ་གིས་སོ་ནམ་དང་སྒོ་ནོར་དེ་ལས་ནགས་ཚལ་དང་རང་བཅད་ནི་དེ་བཟུམ་སྦེ་ཕིགསི་ཌི་པོ་ཟིཊ་འབད་མི་ཚུ་ལུ་སྐྱིན་འགྲུལ་ཚུ་བྱིན་ནི་འགོ་བཙུགས་ནུག། ཏེ་དངུལ་ཁང་ལྟེ་བ་གིས་སྐྱིན་འགྲུལ་ཚུ་བྱིན་ཆོགཔ་སྦེ་ཆ་འཇོག་འབད་བའི་ཤུལ་མ་དངུལ་ཁང་དེ་གིས་སྐྱིན་འགྲུལ་ལེན་པའི་སྐབས་ཁྱད་ཚད་ཚང་དགོ་པའི་གནད་དོན་ལེ་ཤ་ཅིག་ར་བཏོན་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་མི་ངོམ་དེ་གི་མིང་ཐོག་ཁར་ས་ཆ་ཨེ་ཀར་5དགོཔ་སྦེ་ཡོད་མི་དེ་ཨིན་མས། དེ་ལུ་དངུལ་རྩིས་ལྷན་ཁག་གིས་གཟའ་མིག་དམར་གྱི་ཚེ་དངུལ་ཁང་དེ་ལུ་ཁྱད་ཚད་དེ་ལས་བརྟེན་དངུལ་འབྲེལ་གྱི་རྒྱབ་སྐྱོར་ཐོབ་མི་དེ་ཧེང་སྐལ་ར་ལཱ་ཁག་ཅིག་ལུ་འགྱུར་ཏེ་ཡོད་ཟེར་བཀོད་དེ་ཡི་གུ་ཅིག་བཏང་ནུག། དེ་གིས་སྦེ་དངུལ་ཁང་དེ་ལུ་ཁྱད་ཚད་དེ་དེ་འཕྲོ་ལས་ར་ཆ་མེད་གཏང་དགོ་པའི་བཀོད་རྒྱ་བྱིན་ཡོདཔ་ཨིན་མས། ད་གྲོང་གསེབ་མང་ཆེ་ཤོས་ཅིག་ཆ་སྙོམས་ལུ་ས་ཨེ་ཀར་3ཡོད། ས་ཨེ་ཀར་4། ས་ཨེ་ཀར་5ཡོད་མི་འདི་ཏེ་གནམ་མེད་ས་མེད་ཅིག་མེད་པ་ད་ལགས་གྲོང་གསེབ་ནང་ལུ། ད་ང་བཅས་ར་གི་གཞུང་གི་སྲིད་བྱུས་དང་འབྲེལ་བའི་གི་གོང་འཕེལ་དངུལ་ཁང་གི་དམིགས་པ་འདི་ར་མི་ཉམ་ཆུང་མི་སེར་ཉམ་ཆུང་གྲོང་གསེབ་ཀྱི་སྐྱིན་འགྲུལ་འདི་དུམ་གྲ་ཅིག་གཙོ་བོ་བཏོན་ཏེ་སྦེ་མི་སེར་ཉམ་ཆུང་ལུ་རྒྱབ་སྐྱོར་འབད་ནི་ཨིན་ས། ད་ཁོང་གི་སྒྲིག་གཞི་འདི་ད་ནཱ་ལས་ཕར་ཁོང་ཟེར་སླབ་སྟེ་འབད་རུང་ཏེ་མ་པ་རྒྱལ་གཞུང་གི་དངུལ་ཁང་ར་ཨིན་ལགས། གོང་འཕེལ་དངུལ་ཁང་ཨིན་པས། ད་རུང་སྐུ་ཚོགས་དང་འཛིན་སྐྱོང་གི་ཁ་ཐུག་ལས་ཏེ་ཐུགས་ཐག་འདི་ག་དེ་སྦེ་བཅད་ཡར་སོང་ཟེར་བ་ཅིན་ས་ཨེ་ཀར་5མེད་པ་ཅིན་སྐྱིན་འགྲུལ་མི་ཐོབ་ཟེརཝ་ད་ལུ་མི་སེར་ཉམ་ཆུང་འདི་ཚུ་རྩ་དང་སྤུ་ལས་མ་ཐོབ་པའི་བཟོ་ནི་ཉེན་ཁ་འདུག་ཟེར། ད་ཨ་ནི་འདི་ཚུ་རྩ་དང་སྤུ་ལས་མི་ཐོབ། འདི་འཕྲོ་ལས་ར་བསྡུ་བཏང་ཟེར། ད་རུང་བློན་པོ་གིས་གསུངས་མི་ནང་དངུལ་ཁང་འདི་ལུ་ལཱ་ཚུ་དངུལ་ཁང་ལྟེ་བ་དང་གཅིག་ཁར་མཉམ་འབྲེལ་སྦེ་འབད་དེ་སྐྱིན་འགྲུལ་ལེན་མི་གསརཔ་ཚུ་ལུ་རྒྱབ་སྐྱོར་འབད་དགོ་པའི་སླབ་སྟེ་ཡོདཔ་ཨིན་མས། ཏེ་གྲོང་གསེབ་ཀྱི་ས་གོ་ནང་སྡོད་མི་ཚུ་གིས་སླབ་མི་ནང་ཁྱད་ཚད་འདི་ལས་བརྟེན་ཁོང་ལུ་སྐྱིན་འགྲུལ་ཚུ་ལེན་ནི་འདི་ལཱ་ཁག་ཅིག་ལུ་འགྱུར་ནི་མས་ཟེར་བཤད་ཅི། དང་ཕུ་འབད་བ་ཅིན་མི་ཚུ་ལུ་ས་ཆ་ཨེ་ཀར་10ལས་ལྷག་སྟེ་སྡོད་ནུག། ཨིན་རུང་ད་རེས་ནངས་པ་མི་རེམ་གཉིསམ་ལུ་རྐྱངམ་ཅིག་ཨེ་ཀར་5དེ་རེ་ཡོདཔ་འོང་། ང་གིས་འབད་བ་ཅིན་མི་མང་ཤོས་ཅིག་ལུ་ར་ཨེ་ཀར་1དང་2དེ་རེ་ལས་བརྒལ་མེདཔ་འོང་ཟེར་མནོཝ་མས། ཏེ་གནས་སྟངས་འདི་དེ་སྦེ་ར་འབད་བ་ཅིན་སྐྱིན་འགྲུལ་ལེན་ནི་འདི་ལཱ་ཁག་བཏང་ནི་མས། གཡུས་ཁ་གི་མི་སེར་སོ་ནམ་པ་འདི་ཚུ་ག་ར་གདམ་སོངམ་ད་ལུ་ཏེ་ག་ར་ལུ་ས་ཨེ་ཀར་5སྦེ་ཏེ་ཡོད་ར་མེད་ཟེར་ཞུ་ནི་ལགས། མང་ཤོས་ར་ཏེ་ཨེ་ཀར་རེ་རེ་གཉིས། ཏེ་ད་མང་ཆེཝ་ཅིག་ར་ཏེ་པ་ལོཊ་རེ་རེ་གཉིས་གཉིས་ཨ་ནི་སྦེ་མི་ཙང་ཙང་ར་ཨིན། ཏེ་གཡུས་ཁ་ལུ་གདམ་སོངམ་ད་ལུ་ས་འདི་ཚུ་ཡང་ཏེ་འབོར་ཆེ་ཏོག་ཏོ་མེད། ཏེ་འོང་འབབ་འདི་ཚུ་འབོར་ཆེ་ཏོག་ཏོ་མེད་འབད་བའི་སྒང་ལས་ར་ཁྱིམ་རྐྱབ་དགོ་དེ་འབད་དེ་འབད་ས་ཅི་རུང་ཏེ་ད་དངུལ་ཁང་ནང་ལས་སྐྱིན་འགྲུལ་ལེན་དགོཔ་ཨ་ནེ་སྦེ་ཐོནམ་མས་ཟེར་ཞུ་ནི་ལགས། དེ་ལས་ཏེ་རང་ལུ་འཕྲུལ་གླང་ཅིག་ཉོ་ནི་འབད་དེ་འབད་ས་ཅི་རུང་ཏེ་རང་ལུ་ལྕོགས་གྲུབ་མེད་པ་ལས་བརྟེན་ཏེ་གིས་འབད་སྦེ་ཏེ་སྐྱིན་འགྲུལ་ཞུ་འབད་ཞིན་ན་ཏེ་མི་སེར་གྱིས་ཨ་ནེ་སྦེ་ག་ཅི་ལོ་འཕྲུལ་གླང་འདི་ཚུ་ཏེ་ཉོ་མི་འདི་ཚུ་ག་ར་ང་བཅས་ར་ཏེ་ནཱ་ལུ་སོ་ནམ་གྱི་ལཱ་འདི་ཚུ་གཙོ་བོ་བཏོན་ནི་གི་དོན་དག་ལུ་ཨིན་མས་ལགས། ཨ་ནི་སྦེ་འབདཝ་ད་ལུ་ཨ་ཙི་ཏེ་འགྱུར་བཅོས་འབད་དགོཔ་གནམ་མེད་ས་མེད་ཁག་ཆེཝ་སྦེ་ར་མཇལ་ཡི་ཟེར་ཞུ་ནི། གཡུས་ཁ་གི་གནས་སྟངས་བལྟཝ་ད་ལུ་ཨ་ནི་འདི་ཨེཔ་ལི་ཀེ་བཱལ་མིན་འདུག་ཟེར་སླབ་ནི་སྦེ། ག་ཅི་སྦེ་ཟེར་བ་ཅིན་ང་བཅས་ཏི་རུ་གནམ་མེད་ས་མེད་ཡོད་མི་འདི་ཚུ་འདི་གནམ་མེད་ས་མེད་ཕྱུགཔོ་སྦེ་ར་འགྱོ་འོང་མས། ཏེ་ང་བཅས་པོར་ཡོད་མི་འདི་པོར་སྦེ་ར་ལུས་འོང་མས། ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ད་ལྟོ་ཧོལ་ཨེསི་ཨ་ཕེ་མི་ལི་སྦེ་འདི་ང་བཅས་ཀྱི་5ཨེ་ཀར་ཡང་མང་མས། 7ཨེ་ཀར་ 8ཨེ་ཀར 10ཨེ་ཀར་ཡང་འདུག། But we need to divide within our siblings. So ཨ་ནི་འབད་ནི་འདི་གིས་སིབ་ལིངས་ཅིག་ཁར་ཌི་བའིཌ་འབདཝ་ད་ལུ་ལ་ལུ་ཅིག་ལུ་3ཨེ་ཀར་ཐོན་འོང་། ལ་ལུ་ཅིག་ལུ་2ཨེ་ཀར་ཐོན་འོང་མས། འབྲུག་གོང་འཕེལ་དངུལ་ཁང་གིས་སླབ་མི་ནང་ས་ཉུང་མཐའ་ཨ་ནེམ་ཅིག་དགོ་ཟེར་བའི་ཚད་གཞི་ཅིག་མེད་ཟེར་ཨིན་མས། ཨིན་རུང་ཁོང་རའི་ཡིག་ཚང་ལུ་ཉེན་ཁ་ཡོད་མི་ལུ་བརྟེན་སའི་གནས་གོང་དང་བསྟུན་པའི་སྦོམ་ཆུང་འདི་བལྟ་དོ་ཟེར་བཤད་ཅི། ད་རུང་དངུལ་ཁང་དང་འཁྲིལ་བ་ཅིན་སྐྱིན་འགྲུལ་བྱིན་ནི་གི་ལམ་ལུགས་འདི་ཁྲིམས་ལུགས་དང་ལམ་ལུགས་འགྱུར་བཅོས་འགྱོ་མི་དང་བསྟུན་དེ་དང་འཁྲིལ་ཏེ་ར་བདེ་སྒྲིག་འབད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་4པ་ལས་འདམ་དར་དང་ཀར་པོ་རེ་ཊར་གྱི་ས་མཚམས་བཅད་ནི་དང་ས་གནས་ས་ཁོངས་འཆར་གཞི་བསྐྱར་ཞིབ་ཀྱི་ལཱ་ཚུ་འགོ་བཙུགས་ཅི་ཟེར་ཨིན་མས། དེའི་དོན་ལུ་ས་ཡིག་ཇོ་བདག་ཚུ་ལུ་འགྲུལ་འཕྲིན་དང་མི་སྡེ་བརྡ་བརྒྱུད་ཐོག་ལས་ས་མཚམས་བཅད་ནི་དང་བསྐྱར་ཞིབ་སྐབས་བཅའ་མར་གཏོགས་དགོ་པའི་གི་སྐོར་ལས་བརྡ་སྐུལ་ཚུ་འབད་ཡོད་རུང་མང་ཤོས་ཅིག་གིས་ར་འབྲེལ་གཏོགས་མ་འབད་བར་ཡོད་ཟེར་ཨིན་མས། དེ་བཟུམ་སྦེ་ཇོ་བདག་ལ་ལུ་ཅིག་དང་གཅིག་ཁར་འབྲེལ་མཐུན་འབད་མ་ཚུགས་པར་ལུས་ཏེ་ཡོད་མི་དེ་ཡང་རང་སོའི་ཁ་བྱང་ཚུ་སོར་ཡོད་མི་ལུ་བརྟེན་ཏེ་ཨིནམ་ལས་དེ་གིས་གོང་འཕེལ་གྱི་ལས་སྣ་འགོ་བཙུགས་ནི་ལུ་བར་ཆད་རྐྱབ་སྟེ་ཡོད་ཟེར་ཨིན་མས། ད་ལས་ཕར་སྙན་ཞུ་ཚུ་རྒྱལ་ཡོངས་ས་ཆ་ལྷན་ཚོགས་ནང་ལུ་བཏང་ནི་ཨིནམ་ལས་ཇོ་བདག་ཚུ་གིས་མི་ངོམ་སྦེ་ར་ཡང་ན་དབང་ཚད་བྱིན་ཏེ་ཡོད་པའི་ངོ་ཚབ་བཏང་སྟེ་སྤྱི་ཟླ་10པའི་གི་སྤྱི་ཚེས་31གི་ནང་འཁོད་ལུ་ངེས་པར་དུ་བཅའ་མར་གཏོགས་གནང་ཟེར་ཨིན་མས། ག་དེམ་ཅིག་སྦེ་གསལ་བསྒྲགས་དེ་ལུ་ངོས་ལེན་མེད་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེ་གིས་ངོས་ལེན་མི་འབད་ཟེར་ཨིན་མས། ཧེ་མ་འབྲེལ་གཏོགས་མ་འབད་བར་ལུས་མི་ས་ཡིག་ཇོ་བདག་ཚུ་གི་མིང་ཐོ་ཚུ་www.phunchom.bt ནང་ལུ་བྱིན་ཏེ་ཡོདཔ་ད་འདམ་དར་ས་གནས་ས་ཁོངས་འཆར་གཞི་གི་དོན་ལུ་ཨིན་པ་ཅིན་དྭངས་ཆུ་འབྲུག་པ་དང་གཅིག་ཁར་17662789དང་ཀར་པོ་རེ་ཊར་གྱི་དོན་ལུ་ཨིན་པ་ཅིན་ཚེ་རིང་བསམ་གྲུབ་དང་གཅིག་ཁར་17664523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་མ་ཚད་རྒྱུ་དངོས་ཀྱི་ཇོ་བདག་ཚུ་གིས་སྤྱི་ལོ་2022ལོའི་རྒྱུ་དངོས་ཁྲལ་ཚུ་མ་བཏབ་པར་ཡོད་པ་ཅིན་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་ལུ་བཏབ་གནང་ཟེར་ཞུ་བ་འབདཝ་ཨིན་མས། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པ། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས་ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གི་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. རང་ཟླ་9པའི་ཚེས་8ལས་11ཚུན་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆོས་དབྱིངས་དབྱིག་བཙུན་གྱི་མི་སྡེ་ལྷ་ཁང་གསར་སྒྲུབ་ཀྱི་རབ་གནས་འདི་ཤར་སྟོད་རིགས་གསུམ་མགོན་པོའི་བརྒྱུད་འཛིན་གྲྭ་ཚང་གི་བླམ་གིས་གཙོས་པའི་བླ་སློབ་ཞལ་གྲངས་50ལྷག་ཙམ་གྱིས་ཞབས་དྲུང་དག་སྣང་མའི་གསུང་ཆོག་དང་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་ནི་དང་སྐྱ་སེར་ཕོ་མོ་རྣམས་མ་ཎི་དང་བཛྲ་གུ་རུ་བགྱང་སྟེ་ཐུགས་སྨོན་གནང་བར་བྱོན་གནང་ཟེར་གོ་སྒྲིག་པ་ཡོངས་ཀྱིས་ཞུ་བ་འབདཝ་ཨིན་མས། བདེ་ཆེན་འདི་མཐོ་རིམ་སློབ་གྲྭ་མཇུག་བསྡུ་སྟེ་ཐིམ་ཕུག་ལུ་སྡོད་མི་ཅིག་ཨིན། མོ་གིས་ལཱ་གཡོག་གི་དོན་ལུ་ལས་སྡེ་དང་རྫོང་ཁག་ཚུ་ནང་ཞུ་ཡིག་ཚུ་བཙུགསཔ་ད་ལས་སྡེ་རེ་རེ་གི་དོན་ལུ་ཡི་གུའི་ལཱ་དང་བཀང་ཤོག་དེ་ལས་ཞུ་ཡིག་ཚུ་འབྲི་དགོ་པའི་ཁར་དེ་མ་ཚད་གནང་བ་དང་ཡིག་ཆ་ཚུ་ལེན་པར་ལས་ཁུངས་ཁག་ཚུ་ནང་ལུ་འགྱོ་དགོཔ་ཨིན་པས། ཨ་ནི་འདི་ཨོམ་ངལ་སི་སི་དང་དུས་ཡུན་རིངམོ་སྦེ་འགོར་ཟད་འགྲོ་ཡང་སྦོམ་འགྱོཝ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་བདེན་དཔྱད་འབད་བཏུབ་པའི་རང་གི་ངོ་སྤྲོད་ཡིག་ཆ་ཚུ་བསགས་བཞག་སའི་ཌི་ཇི་ཊལ་ཝ་ལེཊ་ཅིག་ཨིན། འདི་ནང་ལུ་ཡོད་པའི་ངོ་རྟགས་ཐབས་ཤེས་འདི་གིས་ཞབས་ཏོག་སྤྲོད་མི་ཚུ་དང་གློག་ཐོག་འབྲེལ་བ་འཐབ་པའི་སྐབས་ཡུདཔ་ཐེངས་ཅིག་ནང་བདེན་ཁུངས་དང་བདེན་དཔྱད་ཚུ་འབད་ཚུགས་པའི་ཞབས་ཏོག་ཐོབ་ཚུགས། འདི་ལུ་བརྟེན་བདེ་ཆེན་མོ་རའི་ཡིག་ཆ་སྐུགས་ཐོ་གནང་བ་ལག་ཁྱེར་ཚུ་ག་ར་མོ་རའི་ཝ་ལེཊ་ནང་ལུ་བདེན་དཔྱད་འབད་ཡོད་པའི་ངོ་སྤྲོད་ཡིག་ཆ་སྦེ་ལག་ལེན་འཐབ་ཚུགསཔ་མ་ཚད་མོ་རའི་ངོ་སྤྲོད་ངོ་མ་དང་ངོ་སྤྲོད་ཡིག་ཆ་ཚུ་བདེན་དཔྱད་འབད་བཏུབ་པའི་ཨང་ཅན་སྒྲིག་བཀོད་ནང་བསགས་བཞག་ཚུགས་པས། ད་དེ་ཅིན་མོ་ར་དངོས་སུ་སྦེ་ཡིག་ཚང་ཁ་ལས་ཕར་འགྱོ་མ་དགོ་པར་ལག་གཡོག་གི་ཞུ་ཡིག་དང་ཡིག་ཆ་ཚུ་གློག་ཐོག་ལས་སྤྲོད་ལེན་འབད་དེ་བཙུགས་ཚུགས་པས། ད་རེས་སྤ་རོ་ལུ་ལས་འཛིན་ཅིག་ནང་གཡོག་ཐོབ་སྟེ་ཡོད་མི་བདེ་ཆེན་གྱིས་མོ་རའི་གཡོག་གི་ངོ་སྤྲོད་ཡིག་ཆ་མོ་རའི་ཝ་ལེཊ་ནང་ལུ་སྦེ་ཐོབ་ཅི། ཨ་ནི་ངོ་སྤྲོད་ཡིག་ཆ་ཚུ་ལག་ལེན་འཐབ་སྟེ་ཚོང་འབྲེལ་དང་གཞུང་གི་ཞབས་ཏོག་ཚུ་གློག་ཐོག་ལུ་སྦེ་ག་ཏེ་ལས་འབད་རུང་ནམ་ར་འབད་རུང་ཐོབ་ཚུགས་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo and welcome. You're watching BBS News with me, Sherab Dorji. These are our headlines for the day. Her Majesty Queen Mother Dorji Wangmo Wangchuck inaugurates Bhutan Tsha Institute in Mongar. First batch of in-country MBBS course to begin next year. And Health Ministry launches comprehensive mother and child health program. Now let's take a look at the details. Her Majesty Queen Mother Dorji Wangmo Wangchuck inaugurated the Bhutan Tsha Institute in Mongar today. The Bhutan Tsha Institute is a center that provides training on bamboo craft. The center is located at Kalapang in Saling Gewog. The Bhutan Tsha Institute is located just a few kilometers away from Gyalpozhing. Following the inaugural, Her Majesty also visited the exhibition which had on display various bamboo products manufactured at the training center. Currently, the center has three trainers and 11 people undergoing basic furniture production training. ང་བཅས་གཡུས་ཁར་སྡོད་མི་མི་ངོམ་ཅིག་འབད་ནི་དེ་གིས་སོ་ནམ་པ་ཅིག་འབད་ནི་དེ་གིས་ཏེ་ག་ནི་ཡང་མ་ཤེས། Being a farmer, I did not know the different kinds of products that can be made using bamboo. But the training here has helped me understand all this and also learn the skills needed to do it, such as making tables, beds, chairs, and others. སྡོད་ཁྲི་རྐང་ཁྲི་ཉལ་ཁྲི་ག་ཅི་གི་ཐད་ལས་འབད་རུང་ཏེ་པགས་ཤིང་ལས་འགྱོ་བཏུབ་པས་ཟེར་ཞུ་ནི་ལགས། ང་བཅས་ཀྱི་གཡུས་ཁ་འདི་འབད་བ་ཅིན་པགས་ཤིང་གི་འདི་དཀའ་ངལ་མེད་ལགས། གཡུས་ཁ་ལྟེམ་ལྟེམ་པགས་ཤིང་ཡོད། འདི་འབདཝ་ད་ང་བཅས་ཀྱིས་ཊེ་ནིང་ཅིག་དང་ In my village, we have plenty of bamboo and there isn't any shortage of raw materials. But we have been lacking skills and training. But now that I have the skills, I want to help minimize imports. བཟོ་སྦེ་ང་བཅས་ཀྱི་ཆ་རོགས་མཉམ་དུ་སྡེ་ཚན་ཅིག་སྦེ་ང་བཅས་བཅུག་ཅི། ཨ་ནི་འདི་ཚུ་གིས་ཐོན་སྤེལ་འབད་ཚུགས་ནི་འབད་ཚུགས་ནི་རེ་བ་ཡོད། The institute plans to provide advanced bamboo skill training courses in the future. The construction of the center began in 2019 and was completed in mid of this year. It was funded by the SAARC Development Fund. Her Majesty also met with the local community members and gave sera and a tokha to the public. Later in the day, Her Majesty also met with the students of Gyalpozhing Higher Secondary School. For Sonam Thargye in Mongar, Yeshe Gyaltsuen, BBS News. Now, commemorating the 12th royal wedding anniversary yesterday, a guide for export from Bhutan to Australia was launched virtually. The Royal Bhutanese Embassy in Canberra, Australia, with the support from the International Centre for Integrated Mountain Development and the Western Sydney University, prepared the guide. The guide is based on the experience of Bhutan Blossoms, a local agri-product exporter which exports its products to Australia. Bhutan Blossoms specializes in niche food products manufactured using locally grown herbs, spices, tea, and edible flowers. Guests from Nepal and Vietnam also attended the virtual launch. Now, over in Samtse, the once harmless indoor polka dot plant has unleashed havoc on farmlands and gardens of Khempagang village in Tading Gewog. It has been jeopardizing agricultural productivity and causing concerns among villagers. Much to the relief of the villagers, the National Plant Protection Center under the Department of Agriculture and Livestock has been providing help to those affected. The department recently conducted a two-day awareness program to address the issue. The quiet village of Khempagang under Tading Gewog in Samtse has been grappling with an unexpected agricultural menace, the polka dot plant. The plant was originally introduced as a harmless indoor plant. But over time, it has spread and multiplied, posing a significant threat to the farmlands that sustain the community. Despite its vibrant and attractive leaves adorned with pink spots, this plant has grown into an aggressive species, spreading across vast areas. This plant affects the growth of betel nut. Likewise, it also affects the growth of vegetables. The root of the plant has to be completely uprooted. But sometimes that too does not work, as they grow back again within no time. We planted this plant around our houses, thinking that it was a flower. But now we have realized that it is not a flower. Today it is spreading at an alarming rate, and our crops are not growing well around this plant. However, much to the relief of the Khempagang community, the National Plant Protection Center recently stepped in to address the growing issue. Officials from the National Plant Protection Center organized a two-day awareness program focusing on invasive plants, with particular emphasis on the increasingly troublesome polka dot plant. ཁོ་ར་གི་ནེ་ཊིབ་འདི་ཨའི་ལེནཌ་ཨ་ཕི་རི་ཀ་ལས་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་རྒྱལ་ཁབ་ནང་ལུ་འདི་ We believe that the plant is native to Africa. We do not know when and how this plant reached here in our country. And now that we have it in our country, we have to control its spread. We do not have this plant in other districts, but we have plenty of it here in Samtse. However, this program is expected to help improve the situation and control the spread. ནཱ་ལས་ཕར་རྫོང་ཁག་གཞན་མི་ནང་ལུ་དར་ཁྱབ་མི་འགྱོ་ནི་གི་ཐབས་ལམ་འདི་ཚུ་སྔོན་འགོག་གི་ཐབས་ལམ་སྒྲིག་དགོ་ཡོདཔ་ལགས། As part of the program, villagers were shown how to stop the spread of the invasive plant by completely uprooting it and then chopping it into small pieces. The plant remains are then disposed of in a pit containing an effective microorganisms solution, ensuring the decay of the plant material. The pit is later covered with soil to prevent further growth. According to the officials from the National Plant Protection Center, reports of the polka dot plant have so far been limited to Samtse and Chokha districts. To comprehensively address this issue, a similar program was also held in Phuentsholing Gewog of Chokha district recently. Over 50 residents from Khempagang and nearby villages of Tading Gewog actively took part in the two-day awareness program in Samtse, demonstrating their commitment to addressing the invasive polka dot plant. This is Pasang Dorji for BBS News, Samtse. In the next 5 years, the country will have its first batch of medical doctors trained within the country. In the move towards improving medical education in Bhutan, 25 students will pursue the Bachelor of Medicine and Bachelor of Surgery, MBBS program in the country. Commemorating the 12th royal wedding anniversary, the Khesar Gyalpo University of Medical Sciences of Bhutan launched the MBBS program at the Simtokha Dzong in the capital yesterday. Addressing the gathering at the launch, the Prime Minister, Doctor Lotay Tshering, said that the new MBBS program is important in improving Bhutan's healthcare system. The Prime Minister added that this is just a start and the journey ahead for Bhutan will not be easy. According to the university's president, introducing the program in the country is expected to address the increasing need for medical professionals in Bhutan. Meanwhile, students who will pursue the medical course are hopeful the program will help Bhutan become self-reliant in producing general duty medical officers. ནད་ཡམས་ཀོ་བིཌ་19 འདི་ཐོན་པའི་གི་སྐབས་སུ་ལུ་ང་བཅས་ཀྱི་རྒྱལ་ཁབ་ནང་ལུ། During the pandemic, you have seen that Bhutan faced a lot of difficulty due to the lack of doctors and health officers. We never know what the world will throw at us again. That is why, by starting the MBBS program in the country, we will be able to stand strong and help out during such times. དེ་གིས་སྦེ་ང་བཅས་ར་གསོ་བའི་ཧིང་ཁ་ནང་ལུ་ག་ར་སྒྲིང་སྒྲི་སྦེ་སྡོད་ཚུགས་པས་ཞུ་ནི། Starting the MBBS program in our country is important because for years, we have watched as countless talented students of our country leave our country to pursue medical education abroad. So in order to stop the dependency or reduce the dependency on other countries, we need to start the MBBS program in our country. The classes of the MBBS program will officially commence from January of next year. In the future, the program aims to attract students from other countries to study medicine in the country. For Deki Lhazom, this is Tashi Dekar for BBS News. A huge leap in the medical sector for Bhutan. Now, the much awaited comprehensive mother and child health program, an important initiative to improve the health and well-being of mothers and children across the country, was launched in the capital today. The program by the Ministry of Health aligns with the national priority and will address both the medical and social causes which affect a mother and child's health. The Comprehensive Mother and Child Health Program is the 1000 Golden Days initiative, wherein a mother and a child's health and well-being are looked after from the day a child is conceived and until the baby attains 2 years of age. According to the Ministry of Health, the challenges facing mothers and children's health and well-being in the country are regional disparities, low utilization of healthcare services, especially in remote areas, among women with lower education levels and lower socioeconomic status. Further, the Human Capital Index 2022 states that despite deaths among young children and infants declining in the country, a child born in Bhutan today will only be 48% productive compared to children who have received complete education and full health care. The Comprehensive Mother and Child Health Program will improve access to and utilization of quality mother and child health services, invest in human capital, and empower women financially. The program also includes the conditional cash transfer component, where eligible women will receive cash to access and utilize key mother and child health interventions and services. Cash will be electronically transferred to eligible pregnant and lactating women. Women belonging to the bottom of the well-being distribution are considered eligible. Pregnant and lactating women who receive the cash should do regular health checkups, do institutional delivery, monitor child's growth, and ensure that children are taken for immunization on time. The policy to accelerate mother and child health outcomes was introduced by the cabinet in 2020. Sonam Yuden for BBS News. Three people, a couple and their son, have been killed in a motor vehicle accident near the Lamperi area in Punakha. The accident site was discovered today. They were reported missing since Thursday. According to a source, the vehicle was found about 130 meters below the road. BBS learned that the family was on their way to Phuentsholing from Punakha at the time of the accident. The bodies of the deceased have been handed over to their relatives. The cause of the accident has yet to be known, and the police are investigating the case. The Druk Phuensum Tshogpa has unveiled two more candidates for the upcoming National Assembly elections. The two candidates will represent the party from Bongo Chapcha and Phuentsholing constituencies in Chukha. The candidates were declared in the capital and in Phuentsholing today. 37-year-old Sonam Pelden will contest from the Bongo Chapcha constituency. She holds a bachelor's degree in journalism from the Bangalore University in India. Before joining politics, Sonam was a reporter with the Business Bhutan newspaper for 3 years. And Natra Gale will represent the party from the Phuentsholing constituency. The 32-year-old has a civil engineering degree from the Subharti University in Uttar Pradesh, India. Prior to joining the party, he worked on various projects as a civil engineer in the private sector. The Druk Phuensum Tshogpa has declared 33 candidates so far. Devika Pradhan for BBS News. And former Prime Minister Tshering Tobgay has been elected as the president of the People's Democratic Party. The party held the elections for its leaders during the party convention in the capital today. Likewise, former Minister Dorjee Choden is the vice president of the PDP. The party's general secretary and treasurer are Kunga Tashi and Tshering respectively. More than 440 registered members took part in the leadership elections and about 5,000 attended the convention. And now in sports, Yangchiphu Higher Secondary School is the champion of the Bhutan Higher Secondary School Football Championship. In the finals yesterday, the YHS team defeated Chukha Central School 12-3 at the Changlimithang Stadium in Thimphu. The tournament, which started in April of this year, saw 80 teams from different schools across the country participate. The tournament was organized at the district, regional and national levels. Yangchiphu Higher Secondary School defeated Punakha's Ugyen Academy to book their place in the final. Chukha Central School beat Samtse's Norbugang Central School in the semi-finals. In the final, Team YHSS made light of their opponents, scoring four goals in the first half. Yangchiphu ran riot in the first half, scoring another eight goals to completely dismantle the opponents from Chukha. Chukha Central School only managed to put three past the Yangchiphu defense. The match finished 12-3 in the favor of Yangchiphu. The high school championship was welcomed by the participants. According to the participants, the initiative provides them a platform to showcase their talents. Such tournaments benefit young students a lot. For example, talented students are able to participate in the tournament without having to organize such tournament ourselves. But our students from remote areas are left behind without getting an opportunity to showcase their talent besides their interest. We are very glad to be runners-up. It's a history for our school. ང་བཅས་ཕུཊ་བོལ་རྒྱལ་ཁ་ཐོབ་པས་གནམ་མེད་ས་མེད་སེམས་ We are very happy to have won the match. Firstly, I want to thank the school management and the coaches for their support. The tournament is helpful for us. We are able to know each other. We are able to make a lot of friends, and it is helpful to us. ཆ་རོགས་བཟོ་ཚུགས་དེ་ལས་ཕན་ཐོགས་མི་ཞུ་ནི་ལགས། With this, our students are now having a great exposure to the modern football. And not only that, not only the event, from the basic supply of football to the monetary help, funding and all are being all done by BFF. So I would like to, not only me, my team, YHS, would like to thank BFF and furthermore urge to give more opportunity in the coming future. The winners and runners-up were provided with trophies, certificates and cash prizes worth 300,000 and 200,000 ngultrum respectively. With the Bhutan Higher Secondary School Football Championship proving to be a success, the BFF plans to organize school championships for the South Asian region. མ་འོངས་པ་ལུ་ང་བཅས་ཀྱིས་ཏེ་སཱརཀ་སི་ཀུལ་ཅེམ་པི་ཡན་ཤིབ་ཅིག་ In the future, we are aiming to organize a SAF School Championship. To organize such tournaments, we need to prepare in our country. Therefore, we are currently preparing for it, and then we will organize it. ཏེ་མ་འོངས་པ་ལུ་ང་བཅས་ཀྱིས་སཱརཀ་སི་ཀུལ་ཅེམ་པི་ཡན་ཤིབ་འདི་ཏེ་འགོ་འདྲེན་འཐབ་འོང་ཟེར་ཞུ་ནི་ཨིན་ལགས། Out of 80 schools that took part in the tournament, 19 teams were selected to play at the national level. Only eight teams made it through to the championship finals. For Karma Wangdi, Devika Pradhan for BBS News. Congratulations to Yangchifu and commiserations to Chukha Central School. A recap of our headlines. Her Majesty Queen Mother Dorji Wangmo Wangchuck inaugurates Bhutan Tsar Institute in Mongar. First batch of in-country MBBS course to begin next year. And Health Ministry launches comprehensive mother and child health program. In weather updates from the NCHM, the next three days will be partly to mostly cloudy with light rain expected over the country. And that is it from the news desk for today. More details are on our website, bbs.bt. You can also find us on Facebook, X, Instagram and YouTube. Like, follow and subscribe. Thank you for watching. Bye-bye. The Association of Wood-Based Industry invites all the sawmillers and wood-based industries across all the dzongkhags to attend the annual general meeting on 17th of October 2023 at 9 a.m. at the NRDCL Conference Hall, Thimphu, to update performance status of the past years, with the opening of new opportunity in the sustainable timber extraction, marketing, export and value addition process to the private sector. All members are urged to attend the general meeting without fail. Coinciding with the 12th royal wedding anniversary, the Druk Air Corporation Limited is excited to introduce a new way to connect with them. They are officially on WhatsApp. Scan the QR code or add on 17131300 to elevate your travel experience. The Phuentsholing Thromde informs all the plot owners of Damdara and Kapretar that the demarcation and survey of reviewed local area plan has been commenced since April 2023. Individual plot owners were notified through phone calls as well as public announcement through social media to attend demarcation and survey of their respective plot. However, many plot owners have not attended despite being informed repeatedly. There are also many plot owners who could not be contacted due to change in contact information. Such incidences have caused great hindrances to other plot owners for initiating development. Therefore, all the plot owners who have not attended are requested to attend in person or by proxy with an authorization within 31st of October 2023 for onward submission of report to the National Land Commission. Thromde shall not accept any grievances thereafter and shall not be responsible for any issue arising from the absence of the respective land owners. The lists of the absent land owners are shared in their website, www.phuenthrom.bt. For details, please contact Mr. Danshu Dukpa at 17662789 for Damdara LAP and Mr. Tshering Samdup at 17664523 for Kapretar LAP. Furthermore, all the property owners who have not paid property tax for the year 2022 are requested to clear the due within 31st of December 2023. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. Dechen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Dechen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Dechen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Dechen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. Kuzuzangpo and a very warm welcome to Bhutan This Week, our weekly news magazine program. I'm Kinzang Lhaden. Our top stories this week. His Holiness the Je Khenpo appoints new principal of Talo Shedra. Her Majesty Royal Grandmother Aji Khesar Choden Wangchuck graces consecration of Lhazong Trashigang Goenpa in Thimphu. IMF World Economic Outlook projects Bhutan's growth rate at 3% for 2024. His Holiness the Je Khenpo has appointed 33-year-old Dendup Dorji as the new principal of Talo Shedra in Punakha. His Holiness conferred the Da at the Tashichhodzong on Monday. The new principal is from Taktse in Trongsa. He entered monkhood at the age of 11. He graduated from Tango Dorden Tashithang University in 2017 and completed his 3-year retreat from Shar Dechen Choling Drupde in Wangdue Phodrang. Prior to the current appointment, he served as a teacher at Tango Institute for Advanced Vajrayana Studies for 3 years. Her Majesty the Royal Grandmother Aji Kezang Choden Wangchuck graced the consecration of the Lhazong Trashigang Goenpa in Hongtso in the capital recently. The Dorji Lopen of the Central Monastic Body presided over the consecration ceremony of the monastery. Her Majesty the Royal Grandmother supported the renovation works of the structure. The one-story Lhazong Trashigang Goenpa was initially built by 12th Je Khenpo Kinga Gyamtso in 1768. Later, it was further expanded into a three-storied Goenpa by 19th Je Khenpo Ngawang Chogyal. It has not undergone any major renovation for more than 200 years, according to the teachers of the monastery. However, with support of Her Majesty the Royal Grandmother, Aji Kezang Choden Wangchuck, the renovation works started in November 2020. ད་ལྟོ་ལོ་ངོ་270དེ་ཅིག་ཡར་སོང་ནུག་པ་ལགས། ད་ཨ་ནི་གི་ནང་འཁོད་ནང་ལུ་ད་ལྟོ་ནི་ཉམས་བཅོས་དང་ཚུ་ག་ནི། In the year 2012, the Goenpa was damaged by an earthquake. We submitted a proposal for the renovation. With the support provided by the government and Her Majesty, the Royal Grandmother, Ashi Kezang Choden Wangchuck, the Goenpa was renovated. ཏེ་ཨ་ནི་ག་ར་གི་རྒྱབ་སྐྱོར་ལས་བརྟེན་ཏེ་སྦེ་ཏེ་ཨ་ནི་གྲུབ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་གྱང་ག་ཏེ་ཡོད་མི་འདི་ཚུ་དེ་ལས་ང་བཅས་ཀྱིས་ཤིང་སྦུག། We worked on the restoration of the wall paintings of the Lhakhang. Trashigang Goenpa is one of the oldest monasteries in the country, and it was badly damaged due to weather in the area. The timber was all damaged. Hence, we replaced all the damaged timber and pillars with strong and hard timber. The cracked walls were also renovated. We replaced the damaged wood and the walls. འདི་ཚུ་འབད་རུང་ར་ཨ་ཙི་ཅིག་ཉམས་འགྱོ་མི་འདི་ཚུ་ཡང་ཏེ་ག་ར་ཉམས་གསོ་ཞུ། The renovation team consists of workers from the Department of Procurement and Properties, the monks of Thangka Conservation Center under the Tensum Department of Zhung Dratshang, the Department of Culture and the Thimphu District Administration. Today, the Lhazong Tashi Goenpa has 60 monks and seven teachers. Sonam Yuden for BBS News. Gyalsey Trulku Jigme Tenzin Wangpo consecrated the renovated Pumola Goenpa at Kawang Gewog in Thimphu on Monday. Renovation work started in 2021. The renovation was done at a cost of around 2.7 million ngultrum. The Thimphu District Administration provided 1 million ngultrum and the remaining amount was collected through donations. The monastery, built in 1514, is said to be constructed by Lam Ngawang Chogyal. The place is also believed to have been blessed by Guru Rinpoche and Phajo Drugom Shigpo. The Anti-Corruption Commission imposed over 2 million ngultrum penalties for late and non-asset declarations for the declaration year 2022. This is according to the ACC's annual report 2022 to 2023. According to the report, the introduction of online asset declaration system has enabled the commission to gather a lot of data from the declarants regarding their assets, income and liabilities. According to the report, the commission imposed penalties of 2.4 million ngultrum. Of this, the commission has been able to collect 2.1 million ngultrum. 0.31 million ngultrum were from late declarants and 1.8 million ngultrum were from non-declarants. The Commission imposes a fine of 125 ngultrum per day for both late declarants and non-declarants. 342 individuals were imposed fines for late declaration. 36 of them were heads of the agencies, which included members of parliament, GUPs, religious organization chairmen, and corporation chief executive officers, and the rest were employees under the heads of agencies. According to the report, 22 individuals did not pay the penalties. The list was forwarded to the Royal Audit Authority for action. The Commission has waived penalties for 33 late declarants. The ACC report stated that penalties were waived where justifications for non-compliance were found justifiable. The ACC imposed fines on 48 for failing to declare, of which five did not pay the penalties. The case of those who did not pay the fines has been shared with the ACC's legal division for possible legal action. For the year 2022, more than 25,700 people declared their assets. Of it, over 1,300 declarants acquired new immovable properties and nearly 700 individuals acquired movable properties. The report also states that officials in P1 and above or equivalent positions acquired more compared to the lower-ranked officials. The objective of the asset declaration is to detect and prevent illicit enrichment and promote public trust through accountability, among others. Tashi Yangden, BBS News. The Anti-Corruption Commission received over 340 cases of corruption in the financial year 2022 to 2023. According to the ACC's annual report, the reported corruption cases are mostly regarding abuse of function, followed by bribery and embezzlement. Ministries had the highest number of corruption cases, followed by Gewog and district administrations. According to the report, the Commission received 106 reports of abuse of function, followed by 26 cases of bribery and 18 cases of embezzlement. From that, 203 reports required further actions, including 53 which qualified for investigation. 139 reports were dropped. According to the report, the number of cases qualifying for investigation is a substantial increase compared to 2021 to 2022. Moreover, the report stated that none of the corruption reports lodged by unknown sources qualified for investigation. Ministries constituted the highest number of corruption reports, which is 39, followed by Gewog Administration and District Administration with 26 and 20 cases respectively. After the enactment of the Civil Service Reform Act, the Education and Skills Development and Industry, Commerce and Employment Ministries had the highest number of corruption reports. In the meantime, the report stated that for the first time in 4 years, the corruption reports against the Gewog Administration witnessed a substantial dip. According to the report, this could be attributed to rigorous targeted advocacy and thematic sessions conducted for local government functionaries towards enhancing transparency, integrity, and accountability measures. With regard to the district administrations, the highest corruption reports were received against Paro, followed by Dagana. The Commission also received 12 referral cases from the Royal Audit Authority related to suspicion of corruption offences. The cases were reported mostly through webmail, followed by walk-in complaints, post and via Junlam ACC, which is a mode of reporting to ACC through WhatsApp and WeChat. Tashi Yangden, BBS News. During the National Assembly session on Tuesday, members reiterated the need for the Anti-Corruption Commission, ACC, to collaborate with the Election Commission to address election-related corruption during the upcoming National Assembly elections. Members also asked if the ACC's integrity assessment certificate for aspiring candidates would really serve its purpose in curbing election-related corruption. These were discussed after the House's Good Governance Committee presented the review report on ACC's annual report 2022 to 2023. Athang Thetso's Member of Parliament, Kinley Wangchuk, said that there was no clear response in the ACC's report on how the commission is going to curb corruption cases during the upcoming election. The House initially passed a resolution on the need for the ACC to initiate a collaborative effort to combat election-related corruption during the eighth session last year. ད་ལྟོ་འགོ་ལས་ར་བཙག་འཐུ་གི་རིགས་འབྲེལ་བའི་གི་ངན་ལྷད་ཀྱི་གནས་སྟངས་ཅིག་དང་། Election-related corruption needs to be addressed before a government is elected, because once a government is elected, it is possible that corrupt practices could continue emerging if people vote for the wrong party. For instance, in the ACC's annual report, ACC and Royal Audit Authority have formed a joint investigation committee. It would be beneficial if the same committee can be formed between the ACC and ECB as well. Investigation committee ཅིག་ག་དེ་སྦེ་ངེས་གཞི་བཙུགས་འབད་དེ་སྦེ་ཡོད་པས་ལགས། In response, the Good Governance Committee's chairperson said that the ACC and ECB have already started discussions on how to work together to curb election-related corruption. ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་ཚུ་གི་དོན་ལས། Furthermore, the need for the aspiring candidates to produce an integrity assessment certificate issued by the ACC is also one of the best measures to ascertain the integrity of an individual. The ACC has the onus whether or not to issue the certificate. So I think this is where the collaborative effort between the two commissions come in. ཨ་ནི་ལུ་བསྟུན་ཏེ་གིས་སྦེ་མི་འགྱོ་ག་ཟེར་མནོ་ཡི་ཟེར་ཞུ་ནི་སྦེ་ཨིན་ལགས། Similarly, other members emphasized on the need to curb corrupt practices during election stages, which will aid in a transparent and a just governing body. ཏེ་འདི་གིས་ཏེ་ཕན་སྦོམ་སྦེ་ར་མཐོང་ཟེར་མནོཝ་མས་ཟེར་ཞུ་ནི་ལགས། ཨིན་རུང་ཡང་ཏེ་ I think the integrity assessment certificate would be beneficial in combating corruption. However, since the certificate is provided during the submission of the candidature and corrupt practices mostly happen during the campaign phases, there is a loophole in the procedure. So I'm skeptical if the certificate would really serve its purpose. ཟེར་བའི་གི་ཏེ་དོགས་པ་སྦོམ་སྦེ་ར་ཟཝ་མས་ཟེར་ཞུ་ནི་ལགས། ཏེ་ངན་ལྷད་བཀག་སྡོམ་གྱི་ཁ་ཐུག་ལས་ངོ་ཚབ་རེ་ཏེ་ས་ཁོངས་ནང་ལས་ཕར་ཏེ་བཙུགས་གནང་པ་ཅིན། If the ACC deploys representatives in the districts during the election period, it would help keep a check on possible corruption emerging in communities. The integrity assessment certificate is only for the candidates, but the general trend is that corrupt practices are usually committed by party workers and supporters who do not need to produce the certificate. ཏེ་ཁོང་ལུ་འདི་དྲང་སྤྱོད་ཀྱི་ལག་ཁྱེར་དགོ་པས་མིན་འདུག་ལགས། The House decided to once again forward the recommendation to the ACC with a show of hands. Following extensive deliberations, the members voted in favor of to endorsing all six recommendations made by the ACC and the Good Governance Committee. Tashi Yangden, BBS News. The Supreme Court sentenced Anim Damcho to 15.5 years in prison for misappropriation of project fund, possession of unexplained wealth, and tax evasion. Regarding the misappropriation of the project fund and possession of unexplained wealth, which is related to the Buddha Dordenma's project, she was sentenced to 9 years in prison. The court upheld the High Court's judgment, which was passed recently. After the High Court convicted Damcho Choden, commonly known as Anim Damcho, to 9 years in prison for misappropriation of funds and possession of unexplained wealth, she appealed to the Supreme Court in June this year. According to the judgment, the Supreme Court also determined that the Buddha Dordenma project, though initiated by Lam Tshering Wangdi, is not a private venture but a government project. The judgment states that the state provided basic infrastructure like road, electricity, and water, and waived off tax for visits by the project's foreign sponsors to Bhutan. Moreover, the Supreme Court ordered property seized by the Anti-Corruption Commission from Anim Damcho to be auctioned and the proceeds to be deposited into the Buddha Dordenma project's account. The seized properties include a land near swimming pool in Thimphu, a Prado, a Fortuner, and an Alto car. The Supreme Court sentenced her to 8 years in prison for misappropriation of funds. According to the judgment, Anim Damcho misappropriated over 53 million ngultrum from the project fund. Earlier this year, the High Court's judgment stated that she misappropriated 57 million ngultrum, but there was a decrease of 4 million ngultrum when it comes to the Supreme Court's judgment, which the court stated that during the legal proceedings, Anim Damcho submitted evidence of using the funds for the project. According to the judgment, she has to restitute more than 56 million ngultrum within 6 months from the day of the judgment. This includes 3 million ngultrum borrowed by one of her relatives from the project fund and 150,000 ngultrum also used by an individual. In addition to the 8 years imprisonment, she was given an additional 1-year prison term for possessing unexplained wealth. However, she can pay 45,000 ngultrum in lieu of the prison term. Kinzang Lhaden for BBS News. And the Supreme Court partially reversed the High Court's judgment regarding Anim Damchoe's tax evasion case. The court sentenced her to 6.5 years in prison for evading tax. Earlier this year, the High Court handed her a 9-year imprisonment. She was found guilty of evading tax in relation to her cordyceps business, Lhai Meto Export and Import Enterprise. According to the judgment, Anim Damchoe was found to have evaded tax for 8 years from 2010 to 2017. She has also been asked to restitute over 63 million ngultrum to the government within 6 months. The Supreme Court had partially reversed the High Court's judgment, stating that the lower court had applied the Penal Code Amendment Act of Bhutan 2021 and sentenced her to 9 years. Whereas the judgment stated that during the time of commission of the crime, Penal Code Amendment Act of Bhutan 2011 was in effect, and so the Supreme Court convicted her of a third-degree felony. Similarly, the Chief Executive Officer of the Lhai Meto Export and Import Enterprise, Yonten Jamtsho, was sentenced to 3 years in prison for aiding and abetting Anim Damchoe in tax evasion. The High Court also sentenced him to 3 years earlier this year. According to the judgment, he produced double books of accounts and made double invoices to hide business revenue and evade taxes. The tax evasion case was registered with the Thimphu District Court in 2021. Kinzang Lhaden for BBS News. Bhutan's economic growth rate is expected to slow down to 3% in 2024. This is according to the International Monetary Fund's latest World Economic Outlook report released on Wednesday. The 2024 number is a 2.3 percentage points drop from the 5.3% growth projected for this year. Bhutan's growth estimate is one of the lowest among emerging and developing Asian nations. The country's GDP growth rate for 2022 was recorded at 5.21% by the National Statistics Bureau. However, contrary to the NSB numbers, the World Economic Outlook recorded Bhutan's GDP growth rate for last year at a modest 4.8%. As for this year, the International Monetary Fund projects Bhutan's economic growth rate to increase to 5.3%, over half a percentage point more than government projections. Despite strong growth projections for this year, the IMF sees the country's real GDP growth to slow down to 3% next year. The report also shows that Bhutan's GDP will be only 3.6% in 2028. Now, this dampens the government's target to sustain growth at an average of 5.2% in the next 5 years. According to the Finance Ministry's macroeconomic situation report, an upward growth trajectory was projected with two hydropower projects in Nikachu and Punatsangchhu hydropower projects expected to commission next year. The government also hopes its spending continues to boost aggregate demand and investments are implemented on time to meet the GDP growth projections. As for inflation, the rate at which the prices of goods and services increase is expected to slow down in the coming years and hover around rates which is healthy for the economy. Inflation rate for this year is expected to average out at about 5.2% and drop to 4.4% next year. Meanwhile, growth in emerging and developing Asian nations is expected to rise from 4.5% in 2022 to 5.2% this year before declining to 4.8% next year. In India, Bhutan's major trading partner, growth rate is projected to remain strong at 6.3% both in 2023 and 2024. With camera person Chimi Rinzin, this is Sherab Dorji, BBS News. In a move to manage the non-performing loans of the Bhutan Development Bank, the bank has set a stringent criteria whereby loan applicants have to have at least 5 acres of land to avail themselves of loan. To this, the Finance Minister said this criteria is discriminatory in nature and defeats the very mandate of the bank. The Royal Monetary Authority in May last year suspended loans from the Bhutan Development Bank. After almost a year, the first partial lifting of the loan was approved by the central bank in March this year. The bank was allowed to sanction loans in five sectors: agriculture, livestock, forestry, logging, consumer loan, and loan against fixed deposit to 11 branches out of 35 branches. Gradually, the bank lifted loans to all the branches. However, after the RMA approved the bank to resume their normal credit flow, the BDBL introduced several checklists, one of which is the eligibility to acquire loan from the bank. The criterion mentioned that a person availing for loans from BDBL should hold land above 5 acres or equivalent in the individual's name. To this, the Finance Ministry wrote an official letter to the bank on Monday this week, stating that the bank has made access to financing more difficult. The bank has been directed to immediately recall the criterion. BDBL back in 1980s was established as BDFC, Bhutan Development Finance Corporation. So this is a policy instrument. This is a policy development bank, and during the establishment of BDFC, you know, if you go into the genesis, the foundation, why BDBL was established, it is primarily to support rural development through access to financing for the rural communities la. Now, if you are asking for 5 acres of land or more to access a loan, then you are totally going against the core mandate as to what BDBL is supposed to do. So for that matter, I have reminded the BDBL management and the board to immediately lift that condition. The finance minister added that he has also asked the bank to work closely with the central bank and initiate facilitating the new loan applications, ensuring the priorities for new loan to be given to rural farmers, the CSI sector, and startups. People in rural areas said this new system of availing loans from the bank is as good as making the loan inaccessible to them. People in olden days had land up to 10 acres or more. However, now only one or two might be having 5 acres. But personally, I feel majority might have only an acre of land or less. If the situation to avail loan is like that, then we are in a great problem. To be very honest, now people, some people, they even don't have more than 1 acre la. I feel that it should be reconsidered. Otherwise, it's not going to benefit our farmers. Our people, they avail loan because they don't have the financial ability. I don't think this is applicable because people who have below 5 acre, they can't start any business, so they will remain poor only, and there will be richer people will go only rich, so poor will also remain poor. The Bhutan Development Bank said there's no specific conditions on the minimum requirement of land. However, as part of their internal risk management, the bank does review the size of the land as part of the appraisal. The bank added that it remains vital for banks to continuously adjust their lending methodologies to align with evolving legal and regulatory prerequisites. This adaptation, according to bank, is crucial for risk mitigation and upholding responsible lending practices. However, the bank also said they are in the process of working out on a way forward for introducing new business model. Samten Dolkar, BBS News. That's all for this week. Thank you for watching. The Association of Wood-Based Industry invites all the sawmillers and wood-based industries across all the Dzongkhags to attend the annual general meeting on 17th of October 2023 at 9 a.m. at the NRDCL Conference Hall, Thimphu, to update performance status of the past years, with the opening of new opportunity in the sustainable timber extraction, marketing, export and value addition process to the private sector. All members are urged to attend the general meeting without fail. Coinciding with the 12th royal wedding anniversary, the Druk Air Corporation Limited is excited to introduce a new way to connect with them. They are officially on WhatsApp. Scan the QR code or add on 17131300 to elevate your travel experience. The Phuentsholing Thromde informs all the plot owners of Damdara and Kapretar that the demarcation and survey of reviewed local area plan has been commenced since April 2023. Individual plot owners were notified through phone calls as well as public announcement through social media to attend demarcation and survey of their respective plot. However, many plot owners have not attended despite being informed repeatedly. There are also many plot owners who could not be contacted due to change in contact information. Such incidences have caused great hindrances to other plot owners for initiating development. Therefore, all the plot owners who have not attended are requested to attend in person or by proxy with an authorization within 31st of October 2023 for onward submission of report to the National Land Commission. Thromde shall not accept any grievances thereafter and shall not be responsible for any issue arising from the absence of the respective land owners. The lists of the absent land owners are shared in their website, www.phinthrom.bt. For details, please contact Mr. Danshu Drukpa at 17662789 for Damdara LAP and Mr. Tshering Samdup at 17664523 for Kapretar LAP. Furthermore, all the property owners who have not paid property tax for the year 2022 are requested to clear the due within 31st of December 2023. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. Tichen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Tichen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Tichen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Tichen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 AM, and it will be opened on the same day at 11 AM. For more details, please contact procurement section at 02322600 during office hours, or you may log on to www.bbs.bt. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo and welcome. You're watching BBS News with me, Sherab Dorji. These are our headlines for the day. Her Majesty Queen Mother Dorji Wangmo Wangchuck inaugurates Bhutan Tsha Institute in Mongar. First batch of in-country MBBS course to begin next year. And Health Ministry launches comprehensive mother and child health program. Now let's take a look at the details. Her Majesty Queen Mother Dorji Wangmo Wangchuck inaugurated the Bhutan Tsha Institute in Mongar today. The Bhutan Tsha Institute is a center that provides training on bamboo craft. The center is located at Kalapang in Saling Gewog. The Bhutan Tsha Institute is located just a few kilometers away from Gyalpozhing. Following the inaugural, Her Majesty also visited the exhibition which had on display various bamboo products manufactured at the training center. Currently, the center has three trainers and 11 people undergoing basic furniture production training. ང་བཅས་གཡུས་ཁར་སྡོད་མི་མི་ངོམ་ཅིག་འབད་ནི་དེ་གིས་སོ་ནམ་པ་ཅིག་འབད་ནི་དེ་གིས་ཏེ་ག་ནི་ཡང་མ་ཤེས། Being a farmer, I did not know the different kinds of products that can be made using bamboo. But the training here has helped me understand all this and also learn the skills needed to do it, such as making tables, beds, chairs, and others. སྡོད་ཁྲི་རྐང་ཁྲི་ཉལ་ཁྲི་ག་ཅི་གི་ཐད་ལས་འབད་རུང་ཏེ་པགས་ཤིང་ལས་འགྱོ་བཏུབ་པས་ཟེར་ཞུ་ནི་ལགས། ང་བཅས་ཀྱི་གཡུས་ཁར་འདི་འབད་བ་ཅིན་པགས་ཤིང་གི་འདི་དཀའ་ངལ་མེད་ལགས། གཡུས་ཁར་ཏན་ཏན་པགས་ཤིང་ཡོད། འདི་འབདཝ་ད་ང་བཅས་ཀྱིས་ཊེ་ནིང་ཅིག་དང་ In my village, we have plenty of bamboo and there isn't any shortage of raw materials. But we have been lacking skills and training. But now that I have the skills, I want to help minimize imports. བཟོ་སྦེ་ང་བཅས་ཀྱིས་ཆ་རོགས་མཉམ་དུ་སྡེ་ཚན་ཅིག་སྦེ་ང་བཅས་བཅུག་ཅི། ཨ་ནི་འདི་ཚུ་གིས་ཐོན་སྤེལ་འབད་ཚུགས་ནི་འབད་ཚུགས་ནི་སྦེ་རེ་བ་ཡོད། The institute plans to provide advanced bamboo skill training courses in the future. The construction of the center began in 2019 and was completed in mid of this year. It was funded by the SAARC Development Fund. Her Majesty also met with the local community members and gave sera and a tokha to the public. Later in the day, Her Majesty also met with the students of Gyalpozhing Higher Secondary School. For Sonam Thargye in Mongar, Yeshe Gyaltsuen, BBS News. Now, commemorating the 12th royal wedding anniversary yesterday, a guide for export from Bhutan to Australia was launched virtually. The Royal Bhutanese Embassy in Canberra, Australia, with the support from the International Centre for Integrated Mountain Development and the Western Sydney University, prepared the guide. The guide is based on the experience of Bhutan Blossoms, a local agri-product exporter which exports its products to Australia. Bhutan Blossoms specializes in niche food products manufactured using locally grown herbs, spices, tea, and edible flowers. Guests from Nepal and Vietnam also attended the virtual launch. Now, over in Samtse, the once harmless indoor polka dot plant has unleashed havoc on farmlands and gardens of Khempagang village in Tading Gewog. It has been jeopardizing agricultural productivity and causing concerns among villagers. Much to the relief of the villagers, the National Plant Protection Center under the Department of Agriculture and Livestock has been providing help to those affected. The department recently conducted a two-day awareness program to address the issue. The quiet village of Khempagang under Tading Gewog in Samtse has been grappling with an unexpected agricultural menace, the polka dot plant. The plant was originally introduced as a harmless indoor plant. But over time, it has spread and multiplied, posing a significant threat to the farmlands that sustain the community. Despite its vibrant and attractive leaves adorned with pink spots, this plant has grown into an aggressive species, spreading across vast areas. This plant affects the growth of betel nut. Likewise, it also affects the growth of vegetables. The root of the plant has to be completely uprooted. But sometimes that too does not work, as they grow back again within no time. We planted this plant around our houses, thinking that it was a flower. But now we have realized that it is not a flower. Today it is spreading at an alarming rate, and our crops are not growing well around this plant. However, much to the relief of the Khempagang community, the National Plant Protection Center recently stepped in to address the growing issue. Officials from the National Plant Protection Center organized a two-day awareness program focusing on invasive plants, with particular emphasis on the increasingly troublesome polka dot plant. ཁོ་ར་གི་ནེ་ཊིབ་འདི་ཨའི་ལེནཌ་ཨ་ཕི་རི་ཀ་ལས་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་རྒྱལ་ཁབ་ནང་ལུ་འདི་ We believe that the plant is native to Africa. We do not know when and how this plant reached here in our country. And now that we have it in our country, we have to control its spread. We do not have this plant in other districts, but we have plenty of it here in Samtse. However, this program is expected to help improve the situation and control the spread. ནཱ་ལས་ཕར་རྫོང་ཁག་གཞན་མི་ནང་ལུ་དར་ཁྱབ་མི་འགྱོ་ནི་གི་ཐབས་ལམ་འདི་ཚུ་སྔོན་འགོག་གི་ཐབས་ལམ་སྒྲིག་དགོ་ཡོདཔ་ལགས། As part of the program, villagers were shown how to stop the spread of the invasive plant by completely uprooting it and then chopping it into small pieces. The plant remains are then disposed of in a pit containing an effective microorganisms solution, ensuring the decay of the plant material. The pit is later covered with soil to prevent further growth. According to the officials from the National Plant Protection Center, reports of the polka dot plant have so far been limited to Samtse and Chukha districts. To comprehensively address this issue, a similar program was also held in Phuentsholing Gewog of Chukha district recently. Over 50 residents from Khempagang and nearby villages of Tading Gewog actively took part in the two-day awareness program in Samtse, demonstrating their commitment to addressing the invasive polka dot plant. This is Pasang Dorji for BBS News, Samtse. In the next 5 years, the country will have its first batch of medical doctors trained within the country. In the move towards improving medical education in Bhutan, 25 students will pursue the Bachelor of Medicine and Bachelor of Surgery, MBBS program in the country. Commemorating the 12th royal wedding anniversary, the Khesar Gyalpo University of Medical Sciences of Bhutan launched the MBBS program at the Simtokha Dzong in the capital yesterday. Addressing the gathering at the launch, the Prime Minister Doctor Lotay Tshering said that the new MBBS program is important in improving Bhutan's healthcare system. The Prime Minister added that this is just a start and the journey ahead for Bhutan will not be easy. According to the university's president, introducing the program in the country is expected to address the increasing need for medical professionals in Bhutan. Meanwhile, students who will pursue the medical course are hopeful the program will help Bhutan become self-reliant in producing general duty medical officers. ནད་ཡམས་ཀོ་བིཌ་19་འདི་ཐོན་པའི་སྐབས་སུ་ལུ་ང་བཅས་ཀྱི་རྒྱལ་ཁབ་ནང་ལུ། During the pandemic, you have seen that Bhutan faced a lot of difficulty due to the lack of doctors and health officers. We never know what the world will throw at us again. That is why, by starting the MBBS program in the country, we will be able to stand strong and help out during such times. དེ་གིས་སྦེ་ང་བཅས་ར་སོ་ཡི་ཧིང་ཁ་ནང་ལུ་ག་ར་སྒྲིང་སྒྲི་སྦེ་སྡོད་ཚུགས་པས་ཞུ་ནི། Starting the MBBS program in our country is important because for years, we have watched as countless talented students of our country leave our country to pursue medical education abroad. So in order to stop the dependency or reduce the dependency on other countries, we need to start the MBBS program in our country. The classes of the MBBS program will officially commence from January of next year. In the future, the program aims to attract students from other countries to study medicine in the country. For Deki Lhazom, this is Tashi Dekar for BBS News. A huge leap in the medical sector for Bhutan. Now, the much awaited comprehensive mother and child health program, an important initiative to improve the health and well-being of mothers and children across the country, was launched in the capital today. The program by the Ministry of Health aligns with the national priority and will address both the medical and social causes which affect a mother and child's health. The Comprehensive Mother and Child Health Program is the 1000 Golden Days initiative, wherein a mother and a child's health and well-being are looked after from the day a child is conceived and until the baby attains 2 years of age. According to the Ministry of Health, the challenges facing mothers and children's health and well-being in the country are regional disparities, low utilization of healthcare services, especially in remote areas, among women with lower education levels and lower socioeconomic status. Further, the Human Capital Index 2022 states that despite deaths among young children and infants declining in the country, a child born in Bhutan today will only be 48% productive compared to children who have received complete education and full health care. The Comprehensive Mother and Child Health Program will improve access to and utilization of quality mother and child health services, invest in human capital, and empower women financially. The program also includes the conditional cash transfer component, where eligible women will receive cash to access and utilize key mother and child health interventions and services. Cash will be electronically transferred to eligible pregnant and lactating women. Women belonging to the bottom of the well-being distribution are considered eligible. Pregnant and lactating women who receive the cash should do regular health checkups, do institutional delivery, monitor child's growth, and ensure that children are taken for immunization on time. The policy to accelerate mother and child health outcomes was introduced by the cabinet in 2020. Sonam Yuden for BBS News. Three people, a couple and their son, have been killed in a motor vehicle accident near the Lamperi area in Punakha. The accident site was discovered today. They were reported missing since Thursday. According to a source, the vehicle was found about 130 meters below the road. BBS learned that the family was on their way to Phuentsholing from Punakha at the time of the accident. The bodies of the deceased have been handed over to their relatives. The cause of the accident has yet to be known, and the police are investigating the case. The Druk Phuensum Tshogpa has unveiled two more candidates for the upcoming National Assembly elections. The two candidates will represent the party from Bongo Chapcha and Phuentsholing constituencies in Chukha. The candidates were declared in the capital and in Phuentsholing today. 37-year-old Sonam Pelden will contest from the Bongo Chapcha constituency. She holds a bachelor's degree in journalism from the Bangalore University in India. Before joining politics, Sonam was a reporter with the Business Bhutan newspaper for 3 years. And Natra Gale will represent the party from the Phuentsholing constituency. The 32-year-old has a civil engineering degree from the Subharti University in Uttar Pradesh, India. Prior to joining the party, he worked on various projects as a civil engineer in the private sector. The Druk Phuensum Tshogpa has declared 33 candidates so far. Devika Pradhan for BBS News. And former Prime Minister Tshering Tobgay has been elected as the president of the People's Democratic Party. The party held the elections for its leaders during the party convention in the capital today. Likewise, former Minister Dorjee Choden is the vice president of the PDP. The party's general secretary and treasurer are Kunga Tashi and Tshering respectively. More than 440 registered members took part in the leadership elections and about 5,000 attended the convention. And now in sports, Yangchiphu Higher Secondary School is the champion of the Bhutan Higher Secondary School Football Championship. In the finals yesterday, the YHS team defeated Chukha Central School 12-3 at the Changlimithang Stadium in Thimphu. The tournament, which started in April of this year, saw 80 teams from different schools across the country participate. The tournament was organized at the district, regional and national levels. Yangchiphu Higher Secondary School defeated Punakha's Ugyen Academy to book their place in the final. Chukha Central School beat Samtse's Norbugang Central School in the semi-finals. In the final, Team YHSS made light of their opponents, scoring four goals in the first half. Yangchiphu ran riot in the first half, scoring another eight goals to completely dismantle the opponents from Chukha. Chukha Central School only managed to put three past the Yangchiphu defense. The match finished 12-3 in the favor of Yangchiphu. The high school championship was welcomed by the participants. According to the participants, the initiative provides them a platform to showcase their talents. Such tournaments benefit young students a lot. For example, talented students are able to participate in the tournament without having to organize such tournament ourselves. But our students from remote areas are left behind without getting an opportunity to showcase their talent besides their interest. We are very glad to be runners-up. It's a history for our school. We are very happy to have won the match. Firstly, I want to thank the school management and the coaches for their support. The tournament is helpful for us. We are able to know each other. We are able to make a lot of friends, and it is helpful to us. With this, our students are now having a great exposure to the modern football. And not only that, not only the event, from the basic supply of football to the monetary help, funding and all are being all done by BFF. So I would like to, not only me, my team, YHS, would like to thank BFF and furthermore urge to give more opportunity in the coming future. The winners and runners-up were provided with trophies, certificates and cash prizes worth 300,000 and 200,000 ngultrum respectively. With the Bhutan Higher Secondary School Football Championship proving to be a success, the BFF plans to organize school championships for the South Asian region. མ་འོངས་པ་ལུ་ང་བཅས་ཀྱིས་ཏེ་སཱརཀ་སི་ཀུལ་ཅེམ་པི་ཡན་ཤིབ་ཅིག In the future, we are aiming to organize a SAFF School Championship. To organize such tournaments, we need to prepare in our country. Therefore, we are currently preparing for it, and then we will organize it. ཏེ་མ་འོངས་པ་ལུ་ང་བཅས་ཀྱིས་སཱརཀ་སི་ཀུལ་ཅེམ་པི་ཡན་ཤིབ་འདི་ཏེ་འགོ་འདྲེན་འཐབ་འོང་ཟེར་ཞུ་ནི་ཨིན་ལགས། Out of 80 schools that took part in the tournament, 19 teams were selected to play at the national level. Only eight teams made it through to the championship finals. For Karma Wangdi, Devika Pradhan for BBS News. Congratulations to Yangchifu and commiserations to Chukha Central School. A recap of our headlines. Her Majesty Queen Mother Dorji Wangmo Wangchuck inaugurates Bhutan Tsar Institute in Mongar. First batch of in-country MBBS course to begin next year. And Health Ministry launches comprehensive mother and child health program. In weather updates from the NCHM, the next 3 days will be partly to mostly cloudy with light rain expected over the country. And that is it from the news desk for today. More details are on our website, bbs.bt. You can also find us on Facebook, X, Instagram and YouTube. Like, follow and subscribe. Thank you for watching. Bye-bye. The Association of Wood-Based Industry invites all the sawmillers and wood-based industries across all the dzongkhags to attend the annual general meeting on 17th of October 2023 at 9 a.m. at the NRDCL Conference Hall, Thimphu, to update performance status of the past years, with the opening of new opportunity in the sustainable timber extraction, marketing, export and value addition process to the private sector. All members are urged to attend the general meeting without fail. Coinciding with the 12th royal wedding anniversary, the Druk Air Corporation Limited is excited to introduce a new way to connect with them. They are officially on WhatsApp. Scan the QR code or add on 17131300 to elevate your travel experience. The Phuentsholing Thromde informs all the plot owners of Damdara and Kapretar that the demarcation and survey of reviewed local area plan has been commenced since April 2023. Individual plot owners were notified through phone calls as well as public announcement through social media to attend demarcation and survey of their respective plot. However, many plot owners have not attended despite being informed repeatedly. There are also many plot owners who could not be contacted due to change in contact information. Such incidences have caused great hindrances to other plot owners for initiating development. Therefore, all the plot owners who have not attended are requested to attend in person or by proxy with an authorization within 31st of October 2023 for onward submission of report to the National Land Commission. Thromde shall not accept any grievances thereafter and shall not be responsible for any issue arising from the absence of the respective land owners. The lists of the absent land owners are shared in their website, www.phinthrom.bt. For details, please contact Mr. Danshu Dukpa at 17662789 for Damdara LAP and Mr. Tshering Samdup at 17664523 for Kapretar LAP. Furthermore, all the property owners who have not paid property tax for the year 2022 are requested to clear the due within 31st of December 2023. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. Dechen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Dechen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Dechen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Dechen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. Kuzuzangpo and a very warm welcome to Bhutan This Week, our weekly news magazine program. I'm Kinzang Lhaden. Our top stories this week. His Holiness the Je Khenpo appoints new principal of Talo Shedra. Her Majesty Royal Grandmother Aji Khesar Choden Wangchuck graces consecration of Lhazong Trashigang Goenpa in Thimphu. IMF World Economic Outlook projects Bhutan's growth rate at 3% for 2024. His Holiness the Je Khenpo has appointed 33-year-old Dendup Dorji as the new principal of Talo Shedra in Punakha. His Holiness conferred the Da at the Tashichho-dzong on Monday. The new principal is from Taktse in Trongsa. He entered monkhood at the age of 11. He graduated from Tango Dorden Tashithang University in 2017 and completed his 3-year retreat from Shar Dechen Choling Drupde in Wangdue Phodrang. Prior to the current appointment, he served as a teacher at Tango Institute for Advanced Vajrayana Studies for 3 years. Her Majesty the Royal Grandmother Aji Kezang Choden Wangchuck graced the consecration of the Lhazong Trashigang Goenpa in Hongtso in the capital recently. The Dorji Lopen of the Central Monastic Body presided over the consecration ceremony of the monastery. Her Majesty the Royal Grandmother supported the renovation works of the structure. The one-story Lhazong Trashigang Goenpa was initially built by 12th Je Khenpo Kinga Gyamtso in 1768. Later, it was further expanded into a three-storied Goenpa by 19th Je Khenpo Ngawang Chogyal. It has not undergone any major renovation for more than 200 years, according to the teachers of the monastery. However, with support of Her Majesty the Royal Grandmother, Aji Kezang Choden Wangchuck, the renovation works started in November 2020. ད་ལྟོ་ལོ་ངོ་270་དེ་ཅིག་སོང་ཡར་སོང་ནུག་པ་ལགས། ད་ཨ་ནི་གི་ནང་འཁོད་ནང་ལུ་ད་ལྟོ་ནི་ཉམས་བཅོས་དང་ཚུ་ག་ནི། In the year 2012, the Goenpa was damaged by an earthquake. We submitted a proposal for the renovation. With the support provided by the government and Her Majesty, the Royal Grandmother, Ashi Kezang Choden Wangchuck, the Goenpa was renovated. ཏེ་ཨ་ནི་ག་ར་གི་རྒྱབ་སྐྱོར་ལས་བརྟེན་ཏེ་སྦེ་ཏེ་ཨ་ནི་གྲུབ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་གྱང་ག་ཏེ་ཡོད་མི་འདི་ཚུ་དེ་ལས་ང་བཅས་ཀྱིས་ཤིང་སྦུག། We worked on the restoration of the wall paintings of the Lhakhang. Trashigang Goenpa is one of the oldest monasteries in the country, and it was badly damaged due to weather in the area. The timber was all damaged. Hence, we replaced all the damaged timber and pillars with strong and hard timber. The cracked walls were also renovated. We replaced the damaged wood and the walls. འདི་ཚུ་འབད་རུང་ར་ཨ་ཙི་ཅིག་ཉམས་འགྱོ་མི་འདི་ཚུ་ཡང་ཏེ་ག་ར་ཉམས་གསོ་ཞུ། The renovation team consists of workers from the Department of Procurement and Properties, the monks of Thangka Conservation Center under the Tensum Department of Zhung Dratshang, the Department of Culture and the Thimphu District Administration. Today, the Lhazong Tashi Goenpa has 60 monks and seven teachers. Sonam Yuden for BBS News. Gyalsey Trulku Jigme Tenzin Wangpo consecrated the renovated Pumola Goenpa at Kawang Gewog in Thimphu on Monday. Renovation work started in 2021. The renovation was done at a cost of around 2.7 million ngultrum. The Thimphu District Administration provided 1 million ngultrum and the remaining amount was collected through donations. The monastery, built in 1514, is said to be constructed by Lam Ngawang Chogyal. The place is also believed to have been blessed by Guru Rinpoche and Phajo Drugom Shigpo. The Anti-Corruption Commission imposed over 2 million ngultrum penalties for late and non-asset declarations for the declaration year 2022. This is according to the ACC's annual report 2022 to 2023. According to the report, the introduction of online asset declaration system has enabled the commission to gather a lot of data from the declarants regarding their assets, income and liabilities. According to the report, the commission imposed penalties of 2.4 million ngultrum. Of this, the commission has been able to collect 2.1 million ngultrum. 0.31 million ngultrum were from late declarants and 1.8 million ngultrum were from non-declarants. The Commission imposes a fine of 125 ngultrum per day for both late declarants and non-declarants. 342 individuals were imposed fines for late declaration. 36 of them were heads of the agencies, which included members of parliament, GUPs, religious organization chairmen, and corporation chief executive officers, and the rest were employees under the heads of agencies. According to the report, 22 individuals did not pay the penalties. The list was forwarded to the Royal Audit Authority for action. The Commission has waived penalties for 33 late declarants. The ACC report stated that penalties were waived where justifications for non-compliance were found justifiable. The ACC imposed fines on 48 for failing to declare, of which five did not pay the penalties. The case of those who did not pay the fines has been shared with the ACC's legal division for possible legal action. For the year 2022, more than 25,700 people declared their assets. Of it, over 1,300 declarants acquired new immovable properties and nearly 700 individuals acquired movable properties. The report also states that officials in P1 and above or equivalent positions acquired more compared to the lower-ranked officials. The objective of the asset declaration is to detect and prevent illicit enrichment and promote public trust through accountability, among others. Tashi Yangden, BBS News. The Anti-Corruption Commission received over 340 cases of corruption in the financial year 2022 to 2023. According to the ACC's annual report, the reported corruption cases are mostly regarding abuse of function, followed by bribery and embezzlement. Ministries had the highest number of corruption cases, followed by Gewog and district administrations. According to the report, the Commission received 106 reports of abuse of function, followed by 26 cases of bribery and 18 cases of embezzlement. From that, 203 reports required further actions, including 53 which qualified for investigation. 139 reports were dropped. According to the report, the number of cases qualifying for investigation is a substantial increase compared to 2021 to 2022. Moreover, the report stated that none of the corruption reports lodged by unknown sources qualified for investigation. Ministries constituted the highest number of corruption reports, which is 39, followed by Gewog Administration and District Administration with 26 and 20 cases respectively. After the enactment of the Civil Service Reform Act, the Education and Skills Development and Industry, Commerce and Employment Ministries had the highest number of corruption reports. In the meantime, the report stated that for the first time in 4 years, the corruption reports against the Gewog Administration witnessed a substantial dip. According to the report, this could be attributed to rigorous targeted advocacy and thematic sessions conducted for local government functionaries towards enhancing transparency, integrity, and accountability measures. With regard to the district administrations, the highest corruption reports were received against Paro, followed by Dagana. The Commission also received 12 referral cases from the Royal Audit Authority related to suspicion of corruption offences. The cases were reported mostly through webmail, followed by walk-in complaints, post and via Junlam ACC, which is a mode of reporting to ACC through WhatsApp and WeChat. Tashi Yangden, BBS News. During the National Assembly session on Tuesday, members reiterated the need for the Anti-Corruption Commission, ACC, to collaborate with the Election Commission to address election-related corruption during the upcoming National Assembly elections. Members also asked if the ACC's integrity assessment certificate for aspiring candidates would really serve its purpose in curbing election-related corruption. These were discussed after the House's Good Governance Committee presented the review report on ACC's annual report 2022 to 2023. Athang Thetso's Member of Parliament, Kinley Wangchuk, said that there was no clear response in the ACC's report on how the commission is going to curb corruption cases during the upcoming election. The House initially passed a resolution on the need for the ACC to initiate a collaborative effort to combat election-related corruption during the eighth session last year. ད་ལྟོ་འགོ་ལས་ར་བཙག་འཐུ་གི་རིགས་འབྲེལ་བའི་གི་ངན་ལྷད་ཀྱི་གནས་སྟངས་ཅིག་དང་། Election-related corruption needs to be addressed before a government is elected, because once a government is elected, it is possible that corrupt practices could continue emerging if people vote for the wrong party. For instance, in the ACC's annual report, ACC and Royal Audit Authority have formed a joint investigation committee. It would be beneficial if the same committee can be formed between the ACC and ECB as well. Investigation committee ཅིག་ག་དེ་སྦེ་ངེས་གཞི་བཙུགས་འབད་དེ་སྦེ་ཡོད་པས་ལགས། In response, the Good Governance Committee's chairperson said that the ACC and ECB have already started discussions on how to work together to curb election-related corruption. ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་ཚུ་གི་དོན་ལས། Furthermore, the need for the aspiring candidates to produce an integrity assessment certificate issued by the ACC is also one of the best measures to ascertain the integrity of an individual. The ACC has the onus whether or not to issue the certificate. So I think this is where the collaborative effort between the two commissions come in. ཨ་ནི་ལུ་བསྟུན་ཏེ་གིས་སྦེ་མི་འགྱོ་ག་ཟེར་མནོ་ཡི་ཟེར་ཞུ་ནི་སྦེ་ཨིན་ལགས། Similarly, other members emphasized on the need to curb corrupt practices during election stages, which will aid in a transparent and a just governing body. ཏེ་འདི་གིས་ཏེ་ཕན་སྦོམ་སྦེ་ར་མཐོང་ཟེར་མནོཝ་མས་ཟེར་ཞུ་ནི་ལགས། ཨིན་རུང་ཡང་ཏེ་ I think the integrity assessment certificate would be beneficial in combating corruption. However, since the certificate is provided during the submission of the candidature and corrupt practices mostly happen during the campaign phases, there is a loophole in the procedure. So I'm skeptical if the certificate would really serve its purpose. ཟེར་བའི་གི་ཏེ་དོགས་པ་སྦོམ་སྦེ་ར་ཟཝ་མས་ཟེར་ཞུ་ནི་ལགས། ཏེ་ངན་ལྷད་བཀག་སྡོམ་གྱི་ཁ་ཐུག་ལས་ངོ་ཚབ་རེ་ཏེ་ས་ཁོངས་ནང་ལས་ཕར་ཏེ་བཙུགས་གནང་པ་ཅིན། If the ACC deploys representatives in the districts during the election period, it would help keep a check on possible corruption emerging in communities. The integrity assessment certificate is only for the candidates, but the general trend is that corrupt practices are usually committed by party workers and supporters who do not need to produce the certificate. ཏེ་ཁོང་ལུ་འདི་དྲང་སྤྱོད་ཀྱི་ལག་ཁྱེར་དགོ་པས་མིན་འདུག་ལགས། The House decided to once again forward the recommendation to the ACC with a show of hands. Following extensive deliberations, the members voted in favor of to endorsing all six recommendations made by the ACC and the Good Governance Committee. Tashi Yangden, BBS News. The Supreme Court sentenced Anim Damcho to 15.5 years in prison for misappropriation of project fund, possession of unexplained wealth, and tax evasion. Regarding the misappropriation of the project fund and possession of unexplained wealth, which is related to the Buddha Dordenma's project, she was sentenced to 9 years in prison. The court upheld the High Court's judgment, which was passed recently. After the High Court convicted Damcho Choden, commonly known as Anim Damcho, to 9 years in prison for misappropriation of funds and possession of unexplained wealth, she appealed to the Supreme Court in June this year. According to the judgment, the Supreme Court also determined that the Buddha Dordenma project, though initiated by Lam Tshering Wangdi, is not a private venture but a government project. The judgment states that the state provided basic infrastructure like road, electricity, and water, and waived off tax for visits by the project's foreign sponsors to Bhutan. Moreover, the Supreme Court ordered property seized by the Anti-Corruption Commission from Anim Damcho to be auctioned and the proceeds to be deposited into the Buddha Dordenma project's account. The seized properties include a land near swimming pool in Thimphu, a Prado, a Fortuner, and an Alto car. The Supreme Court sentenced her to 8 years in prison for misappropriation of funds. According to the judgment, Anim Damcho misappropriated over 53 million ngultrum from the project fund. Earlier this year, the High Court's judgment stated that she misappropriated 57 million ngultrum, but there was a decrease of 4 million ngultrum when it comes to the Supreme Court's judgment, which the court stated that during the legal proceedings, Anim Damcho submitted evidence of using the funds for the project. According to the judgment, she has to restitute more than 56 million ngultrum within 6 months from the day of the judgment. This includes 3 million ngultrum borrowed by one of her relatives from the project fund and 150,000 ngultrum also used by an individual. In addition to the 8 years imprisonment, she was given an additional 1-year prison term for possessing unexplained wealth. However, she can pay 45,000 ngultrum in lieu of the prison term. Kinzang Lhaden for BBS News. And the Supreme Court partially reversed the High Court's judgment regarding Anim Damchoe's tax evasion case. The court sentenced her to 6.5 years in prison for evading tax. Earlier this year, the High Court handed her a 9-year imprisonment. She was found guilty of evading tax in relation to her cordyceps business, Lhai Meto Export and Import Enterprise. According to the judgment, Anim Damchoe was found to have evaded tax for 8 years from 2010 to 2017. She has also been asked to restitute over 63 million ngultrum to the government within 6 months. The Supreme Court had partially reversed the High Court's judgment, stating that the lower court had applied the Penal Code Amendment Act of Bhutan 2021 and sentenced her to 9 years. Whereas the judgment stated that during the time of commission of the crime, Penal Code Amendment Act of Bhutan 2011 was in effect, and so the Supreme Court convicted her of a third-degree felony. Similarly, the Chief Executive Officer of the Lhai Meto Export and Import Enterprise, Yonten Jamtsho, was sentenced to 3 years in prison for aiding and abetting Anim Damchoe in tax evasion. The High Court also sentenced him to 3 years earlier this year. According to the judgment, he produced double books of accounts and made double invoices to hide business revenue and evade taxes. The tax evasion case was registered with the Thimphu District Court in 2021. Kinzang Lhaden for BBS News. Bhutan's economic growth rate is expected to slow down to 3% in 2024. This is according to the International Monetary Fund's latest World Economic Outlook report released on Wednesday. The 2024 number is a 2.3 percentage points drop from the 5.3% growth projected for this year. Bhutan's growth estimate is one of the lowest among emerging and developing Asian nations. The country's GDP growth rate for 2022 was recorded at 5.21% by the National Statistics Bureau. However, contrary to the NSB numbers, the World Economic Outlook recorded Bhutan's GDP growth rate for last year at a modest 4.8%. As for this year, the International Monetary Fund projects Bhutan's economic growth rate to increase to 5.3%, over half a percentage point more than government projections. Despite strong growth projections for this year, the IMF sees the country's real GDP growth to slow down to 3% next year. The report also shows that Bhutan's GDP will be only 3.6% in 2028. Now, this dampens the government's target to sustain growth at an average of 5.2% in the next 5 years. According to the Finance Ministry's macroeconomic situation report, an upward growth trajectory was projected with two hydropower projects in Nikachu and Punatsangchhu hydropower projects expected to commission next year. The government also hopes its spending continues to boost aggregate demand and investments are implemented on time to meet the GDP growth projections. As for inflation, the rate at which the prices of goods and services increase is expected to slow down in the coming years and hover around rates which is healthy for the economy. Inflation rate for this year is expected to average out at about 5.2% and drop to 4.4% next year. Meanwhile, growth in emerging and developing Asian nations is expected to rise from 4.5% in 2022 to 5.2% this year before declining to 4.8% next year. In India, Bhutan's major trading partner, growth rate is projected to remain strong at 6.3% both in 2023 and 2024. With camera person Chimi Rinzin, this is Sherab Dorji, BBS News. In a move to manage the non-performing loans of the Bhutan Development Bank, the bank has set a stringent criteria whereby loan applicants have to have at least 5 acres of land to avail themselves of loan. To this, the Finance Minister said this criteria is discriminatory in nature and defeats the very mandate of the bank. The Royal Monetary Authority in May last year suspended loans from the Bhutan Development Bank. After almost a year, the first partial lifting of the loan was approved by the central bank in March this year. The bank was allowed to sanction loans in five sectors: agriculture, livestock, forestry, logging, consumer loan, and loan against fixed deposit to 11 branches out of 35 branches. Gradually, the bank lifted loans to all the branches. However, after the RMA approved the bank to resume their normal credit flow, the BDBL introduced several checklists, one of which is the eligibility to acquire loan from the bank. The criterion mentioned that a person availing for loans from BDBL should hold land above 5 acres or equivalent in the individual's name. To this, the Finance Ministry wrote an official letter to the bank on Monday this week, stating that the bank has made access to financing more difficult. The bank has been directed to immediately recall the criterion. BDBL back in 1980s was established as BDFC, Bhutan Development Finance Corporation. So this is a policy instrument. This is a policy development bank, and during the establishment of BDFC, you know, if you go into the genesis, the foundation, why BDBL was established, it is primarily to support rural development through access to financing for the rural communities la. Now, if you are asking for 5 acres of land or more to access a loan, then you are totally going against the core mandate as to what BDBL is supposed to do. So for that matter, I have reminded the BDBL management and the board to immediately lift that condition. The finance minister added that he has also asked the bank to work closely with the central bank and initiate facilitating the new loan applications, ensuring the priorities for new loan to be given to rural farmers, the CSI sector, and startups. People in rural areas said this new system of availing loans from the bank is as good as making the loan inaccessible to them. People in olden days had land up to 10 acres or more. However, now only one or two might be having 5 acres. But personally, I feel majority might have only an acre of land or less. If the situation to avail loan is like that, then we are in a great problem. To be very honest, now people, some people, they even don't have more than 1 acre la. I feel that it should be reconsidered. Otherwise, it's not going to benefit our farmers. Our people, they avail loan because they don't have the financial ability. I don't think this is applicable because people who have below 5 acre, they can't start any business, so they will remain poor only, and there will be richer people will go only rich, so poor will also remain poor. The Bhutan Development Bank said there's no specific conditions on the minimum requirement of land. However, as part of their internal risk management, the bank does review the size of the land as part of the appraisal. The bank added that it remains vital for banks to continuously adjust their lending methodologies to align with evolving legal and regulatory prerequisites. This adaptation, according to bank, is crucial for risk mitigation and upholding responsible lending practices. However, the bank also said they are in the process of working out on a way forward for introducing new business model. Samten Dolkar, BBS News. That's all for this week. Thank you for watching. The Association of Wood-Based Industry invites all the sawmillers and wood-based industries across all the dzongkhags to attend the annual general meeting on 17th of October 2023 at 9 a.m. at the NRDCL Conference Hall, Thimphu, to update performance status of the past years, with the opening of new opportunity in the sustainable timber extraction, marketing, export and value addition process to the private sector. All members are urged to attend the general meeting without fail. Coinciding with the 12th royal wedding anniversary, the Druk Air Corporation Limited is excited to introduce a new way to connect with them. They are officially on WhatsApp. Scan the QR code or add on 17131300 to elevate your travel experience. The Phuentsholing Thromde informs all the plot owners of Damdara and Kapretar that the demarcation and survey of reviewed local area plan has been commenced since April 2023. Individual plot owners were notified through phone calls as well as public announcement through social media to attend demarcation and survey of their respective plot. However, many plot owners have not attended despite being informed repeatedly. There are also many plot owners who could not be contacted due to change in contact information. Such incidences have caused great hindrances to other plot owners for initiating development. Therefore, all the plot owners who have not attended are requested to attend in person or by proxy with an authorization within 31st of October 2023 for onward submission of report to the National Land Commission. Thromde shall not accept any grievances thereafter and shall not be responsible for any issue arising from the absence of the respective land owners. The lists of the absent land owners are shared in their website, www.phinthrom.bt. For details, please contact Mr. Danshu Drukpa at 17662789 for Damdara LAP and Mr. Tshering Samdup at 17664523 for Kapretar LAP. Furthermore, all the property owners who have not paid property tax for the year 2022 are requested to clear the due within 31st of December 2023. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. Dechen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Dechen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Dechen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Dechen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 AM, and it will be opened on the same day at 11 AM. For more details, please contact procurement section at 02322600 during office hours, or you may log on to www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.